ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཆུ་ཁ་རྫོང་ཁག་གདུང་སྣ་རྒེད་འོག་འདི་སུས་འབྲེལ་དང་ལྡན་པའི་གི་ས་གནས་ཅིག་འབདཝ་ལས་ཐོག་ག་ཅི་ར་བཏབ་རུང་འཚོ་བཏུབ་དོ་ཡོདཔ་ད་ས་གནས་དེ་ཁ་གི་མི་སེར་ཚུ་གིས་ཐོག་ཚུ་གི་གྲས་ལས་བྱཱ་གི་ལཱ་ལུ་བརྩོན་ཤུགས་བསྐྱེདཔ་ཨིན་མས། ཏེ་མི་སེར་ཚུ་གིས་ལཱ་ག་དེ་སྦེ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་གི་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་མཐའ་ཟུར་ཅིག་འབདཝ་ལས་ད་ལྟོ་ཡང་གློག་མེའི་ར་བ་འགོ་མ་བཙུགས་པར་ཡོདཔ་ཨིན་མས། གདུང་སྣ་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་101གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་ནང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་ཡར་སེང་འགྱོ་དོ་ཡོད་མི་ལུ་བརྟེན་མི་ཚུ་ཚ་གྱང་ལངས་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ལཱ་རྩ་འགེངས་འབད་བའི་ཤུལ་དེ་ཚུ་སེམས་ཅན་གྱི་ཁ་ལུ་ཤོརཝ་ད་དབུགས་དཀའ་མས་ཟེར་བཤད་ཅི། ང་བཅས་ར་གི་ནཱ་གི་ད་མི་སེར་འདི་ཚུ་གིས་ད་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་མཐུན་རྐྱེན་འདི་ཨ་ནི་འཚོ་བ་ཨ་ནི་ལུ་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་སྦེ་ད་ཨ་ནི་འདི་ང་བཅས་ཀྱི་མི་སེར་འདི་ཚུ་གི་ཁ་ཐུག་ལས་ད་ལོ་གཅིག་གི་ལོ་ཐོག་འདི་ཚུ་ས་བ་ལུ་བཏབ་ལགས། ད་ཨ་ནི་གི་མཐུན་རྐྱེན་འདི་ཏེ་ཡར་བསྡུ་མ་རནམ་ཅིག་གི་ཏེ་གནས་སྟངས་ནང་ལུ་ཏེ་རི་དྭགས་སེམས་ཅན་གྱིས་ཏེ་ད་གནོད་པ་བཀལ་ཏེ་སྦེ་ད་བརྒྱ་ཆ་ལས་100སྦེ་ཏེ་ང་བཅས་ཀྱིས་གྲུབ་འབྲས་ཐོན་མ་ཚུགས་མི་གི་ཏེ་གནས་སྟངས་འདི་ཨ་ནི་ཨིན། ད་གློག་མེ་འདི་ར་འོང་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ན་ད་ནངས་པ་ར་ང་བཅས་ཀྱིས་ཕྱི་རུ་ནུབ་ཅིག་ར་སྒུག་སྟེ་སྡོད་རུང་ར་ད་རུང་ཕྱི་རུ་རང་གཉིད་ལོག་སྦེ་སྡོད་པའི་སྐབས་ལུ་ཏེ་སེམས་ཅན་ལུ་ཤོར་འགྱོཝ་མས་ཟེར་ཞུ་དོ་ལགས། ཏེ་གློག་མེ་གི་ར་བ་ཅིག་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར་ཞུ་དོ་ལགས། ཁ་ཙ་ཁ་ཉིནམ་ཨ་ནི་གཞུང་གསརཔ་གི་ཁས་བླངས་གསལ་བསྒྲགས་ནང་འདི་ཁོང་གིས་གློག་མེ་ར་བ་ཅིག་གནང་གེ་ཟེར་ཞུ་དོ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་གཞུང་གསརཔ་གིས་གནང་འོང་ཟེར་མནོ་སྦེ་ད་ལྟོ་རེ་བ་རེ་ཅིག་ཁོང་ལུ་ར་བསྐྱེད་དེ་ཟེར་ཞུ་དོ་ལགས། ནཱ་ལུ་རི་དྭགས་སེམས་ཅན་ལྟ་མ་འདི་ཚུ་ར་ཨ་ནི་མངམ་སྟེ་རི་ཕག་འདི་ར་ཐོན་མས་ལགས། ཕགཔ་འདི་ར་ལགས། ཨ་ནི་ཕགཔ་འདི་གིས་འབད་བྱཱ་འདི་ཚུ་ག་ཅི་བཏབ་རུང་ར་ཁོང་འདི་ཚུ་གིས་ཟ་བཏངམ་མས་པ། ཨ་ནི་འབད་ནི་འདི་ཏེ་རོགས་སོ་སོ་གིས་ཏེ་བཀག་མི་ཚུགས་པས་ལགས་ཕགཔ་འདི། ང་བཅས་རོགས་རོགས་ནི་ནཱ་གི་ལྕགས་ཀྱི་རོགས་ཀྱིས་ཁོ་བཀག་མི་ཚུགས་པས། ཏེ་ཤིང་གི་རོགས་ཀྱིས་ཁོ་བཀག་མི་ཚུགས་པས་ལགས། ཧེ་མ་འདི་ཧེ་མ་ལཱ་འབད་དཀའཝ་སྤྱད་འབད་ས་སྦེ་ཨ་ནི་ལོང་བ་འདི་ཚུ་གིས་ལཱ་འཁྲུ་ཧ་ལམ་ཅིག་དཀའཝ་སྤྱད་སྦེ་འབད་སོངམ་ད་ཤུལ་ལས་འབད་སྒང་ལས་ཁོང་གིས་ནཱ་ཏེ་བསྡུ་རནམ་ད་ཁོང་གིས་ཟ་སྦེ་ཡར་འགྱོཝ་མས་ལགས། ཨ་ནི་འབད་ནི་འདི་ཡར་སོ་ཅི་ལྟོ་ཕྱིད་ཉམས་འགྱོ་ལཱ་འབད་དགོ་མ་ན་འགྱོཝ་མས་ཟེར་ཞུ་དོ་ལགས། མགྲོན་ནག་དགུཔ་འདི་ག་ར་ཚོར་ལགས། ཨིན་རུང་འདི་དང་འཁྲིལ་འཁྲིལ་གྱི་ཏེ་ཐབས་ལམ་དང་འདི་ཚུ་ཅིག་ག་ཅི་མེད་པས། ཏེ་ཉིན་མ་མི་ཚེ་འདི་ཚུ་དཀའཝ་སྤྱད་འུ་སྡུག་ཐང་ཆད་མ་བཏུབ་བཏུབ་སྦེ་འབད་བཞག། ཏེ་ཕྱི་རུ་འགྱོཝ་ད་ར་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ། ཏེ་ཉིན་མ་འབདཝ་ད་རང་གིས་འབག་མི་ཕྱི་རུ་འགྱོཝ་ད་ར་སེམས་ཅན་གྱིས་ཏེ་སྟབས་མ་བདེཝ་ཐོན། ཏེ་ད་དོ་ཞག་ད་རིས་གཞུང་གིས་ཏེ་ལྕགས་ཀྱི་ར་བ་ཅིག་གནང་གེ་ཟེར་ཁས་བླངས་གསལ་བསྒྲགས་གནང་ཡི། ཏེ་དོ་ཞག་སྐད་གྲགས་འབད་སྐབས་ལུ་ཏེ་མ་བཏུབ་བཏུབ་སྦེ་ར་གསུངས་ཏེ་ཏེ་ཨ་ནི་ཅིག་གནང་ཡི་མནོ་བའི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་དོ། ཏེ་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་མི་ཚུ་གིས་གློག་མེ་ར་བ་དགོ་དགོཔ་སྦེ་སླབ་དོ་ཡོད་རུང་རྒེད་འོག་གི་ཁ་ཐུག་ལས་མ་དངུལ་གྱི་དཀའ་ངལ་ལུ་བརྟེན་འབད་མ་ཚུགས་ཟེར་ཨིན་མས། གཞི་བཞག་ས་འདི་ང་བཅས་ཀྱི་ཕྱགས་དངུལ་ཨིན་པས་ཟེར་ལགས། ད་ང་བཅས་རྒེད་འོག་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་མི་སེར་ལུ་ཐད་ཀར་དུ་ཕན་ཐོགས་ཡོད་དེ་ར་འབད་དེ་འབད་ས་ཅིག་རུང་གཞི་བཞག་ས་འདི་ང་བཅས་ར་མ་དངུལ་འབད་བ་ལས་བརྟེན་ཏེ་སྦེ་ང་བཅས་ར་གི་རྒེད་འོག་གི་གནས་ཚད་ནང་ལུ་ཏེ་ཨ་ནི་འདི་ཚུ་གི་ས་གོ་ཅིག་ནང་ལུ་ཏེ་ད་ཧ་ལམ་ཅིག་ཨ་ནི་གི་ཏེ་ད་རོགས་ཨེསི་ཊི་མེ་ཤཱན་འདི་ཚུ་བཏོན་ཏེ་འབད་དེ་འབད་ས་ཅིག་རུང་ང་བཅས་རྒེད་འོག་ཅིག་གི་ལོ་གཅིག་ནང་གི་ཐོབ་པའི་གི་མ་དངུལ་འདི་གིས་ཏེ་ཧ་ལམ་ས་གོ་གཅིག་ནང་ལུ་ཡང་ལང་ཚུགས་པར་ལཱ་ཁག་འདུག་ཟེར། རྒེད་འོག་འདི་ནང་ཁྱིམ་གུང་པ་150་དེ་ཅིག་འཚོ་བ་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་ད་རེས་མི་ཚུ་གཞུང་གི་གློག་མེ་ར་བ་དགོ་ནི་སྦེ་ཁས་བླངས་འབད་དེ་ཡོདཔ་ལས་ཞབས་ཏོག་འདི་ལུ་སྒུག་དོ་ཟེར་ཨིནམ་ད་ཞབས་ཏོག་འདི་ཐོབ་པ་ཅིན་ཁོང་ཆ་ཁྱབ་ནུབ་རན་ཆད་ར་ལོ་ཐོག་སྲུང་དགོཔ་མི་ཐོན་ནི་ཨིན་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རེས་ཤར་ཕྱོགས་རྫོང་ཁག་ཚུ་ནང་ལུ་མིག་ཏོ་དང་འབྲེལ་བའི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་དེ་གིས་མི་300་ལྷགཔ་ཅིག་གུ་ལུ་གཤག་བཅོས་ཁག་མ་འདྲཝ་ཚུ་འབད་ནུག། ཏེ་ད་རེས་སྡེ་ཚན་དེ་གི་ཞབས་ཏོག་དེ་བཀྲ་ཤིས་སྒང་ལུ་བྱིན་དོ་ཡོདཔ་ཨིན་མས། སྡེ་ཚན་དེ་གིས་བཀྲ་ཤིས་སྒང་ལུ་མི་80་གུ་གཤག་བཅོས་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ད་ཁོང་ནི་མང་ཤོས་ཅིག་ར་མི་རྒན་ཤོས་ཚུ་ཨིན་མས། ཏེ་བཀྲ་ཤིས་སྒང་ལུ་བདུན་ཕྲག་གཅིག་གི་གཤག་བཅོས་ལས་རིམ་འདི་གཟའ་ཉི་མའི་ཚེ་མཇུག་བསྡུ་ནི་ཨིན་མས། Yangthan zungnen septhur phiola Mongar ga. Unya bu hingsang ke ra drakpa. གཞེས་ནིང་ང་ར་མོང་སྒར་སྨན་ཁང་ནང་སྦེ་གཤག་བཅོས་འབད་ཡི། དེ་ཡང་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགས་ཅི། དུས་ཅི་ཡང་ལོག་འོང་ཡི། གཞུང་གིས་ང་བཅས་ཆ་ཁྱབ་ལཱ་ཁག་སྦེ་འགྲོ་སོང་བཏང་སྟེ་ཐིམ་ཕུག་ལུ་འགྱོ་མ་དགོ་པར་ཞབས་ཏོག་གནང་མི་ལུ་བཀའ་དྲིན་ཆེ། ང་ར་ཡང་སེམས་དགའ་ཡི། Tsapini dilima kyo Thimphu tha repta. མིག་མ་མཐོང་ནི་ལ་ནི། མིག་ཏོ་མ་མཐོང་པའི་སྒང་ལས་གནག་དུང་ནང་སྡོད་དོ་བཟུམ་སྦེ་ཨིན་མས། ན་ཧིང་མིག་ཏོ་ཡར་ཅིག་གཤག་བཅོས་འབད་ཡི། དུས་ཅི་གཞེས་མི་འདི་གཤག་བཅོས་འབད་འོང་ཡི། ད་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགསཔ་ལས་སེམས་དགའ་ཡི། གཞུང་གིས་ཞབས་ཏོག་འདི་ལོ་ལྟར་བཞིན་དུ་གནང་ཚུགས་པ་ཅིན་དགའ་ཚོར་ཆེ་བས། སྙིང་དྲང་ནང་འོང་ད་བཀའ་དྲིན་ཨང་ད་བཀའ་དྲིན་ཆེ་ལི་ལགས། སྡེ་ཚན་འདི་གིས་གཤག་བཅོས་འབད་བའི་ཞོར་ཁར་མིག་ཏོ་དང་འབྲེལ་བའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་མ་ཚད་གཤག་བཅོས་འབད་བའི་ཤུལ་མིག་ཏོ་བདག་འཛིན་འབད་ཐངས་ཚུ་ཡང་བཤད་བྱིནམ་ཨིན་མས། གཤག་བཅོས་ལས་རིམ་འདི་ཡང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་སྤྱིའི་ལྟེ་བ་གིས་རྒྱབ་སྐྱོར་འབད་དེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་འགོ་འདྲེན་འཐབ་ཨིན་མས། ཏེ་སྡེ་ཚན་འདི་གིས་ཤུལ་མའི་བདུན་ཕྲག་ནང་ལས་རིམ་འདི་པདྨ་དགའ་ཚལ་ལུ་འགོ་འདྲེན་འཐབ་ནི་སྦེ་འདུག། ད་ལྟོ་ཚུན་ཚོད་དེ་བཟུམ་མའི་ལས་རིམ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་འགོ་འདྲེན་འཐབ་ཚར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་གི་འགྲམ་ཕུ་སློབ་གྲྭ་ལྟེ་བའི་གི་སློབ་ཕྲུག་དྲུག་གིས་ཡོངས་འབྲེལ་ནང་སྦེ་ཚོང་གི་སྐོར་ལས་གསལ་བསྒྲགས་འབད་ས་skyrail.com ཟེར་མི་ཅིག་བཟོ་སྟེ་ཡོདཔ་ཨིན་མས། ཏེ་ཡོངས་འབྲེལ་འཆར་སྒོ་དེ་ནང་ལུ་མི་ཚུ་གིས་ཅ་ལ་ཉོ་ཚོང་འཐབ་ནི་དང་བརྗེ་སོར་འབད་ནི་དེ་ལས་གླ་ཁར་བཏང་ནི་ཚུ་འབད་བཏུབ་ནི་ཨིན་མས། ཡོངས་འབྲེལ་འཆར་སྒོ་དེ་ཡང་ཨ་ནི་སློབ་རིམ་11པ་ཚན་རིག་གི་སློབ་ཕྲུག་ཚུ་གིས་བཟོ་ཡོདཔ་ད་དེ་བཟོ་ཚར་ཚར་ལོ་མ་ལངམ་ཅིག་འགོར་སོ་ནུག། སློབ་ཕྲུག་ཚུ་གིས་མི་དབང་མངའ་བདག་རིན་པོ་ཆེ་གིས་ད་རེས་ནངས་པའི་འཕྲུལ་ཆས་ཚུ་ག་དེ་དྲག་དྲག་ལག་ལེན་འཐབ་སྟེ་གོ་སྐབས་ཚུ་འཚོལ་དགོཔ་སྦེ་ཐུགས་བཞེད་གནང་མི་དེ་སེམས་ཁར་བཞག་སྟེ་ཁོང་རའི་ཕམ་ཚུ་ལས་མ་དངུལ་རྒྱབ་སྐྱོར་ལེན་ཏེ་འཆར་སྒོ་དེ་བཟོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་འཆར་སྒོ་དེ་ཁ་ཙ་ཁ་ཉིནམ་རྒྱལ་ཡོངས་སློབ་དཔོན་གྱི་ཉིནམ་དང་འབྲེལ་སྒོ་འབྱེད་འབད་ཡོདཔ་ད་དེ་ལས་ཚུར་ཞབས་ཏོག་དེ་མི་12་དེ་ཅིག་གིས་ལག་ལེན་འཐབ་ནུག། We have taken our inspiration མི་དབང་མངའ་བདག་རིན་པོ་ཆེ་ང་བཅས་ན་གཞོན་ཚུ་གི་དོན་ལུ་ཕྱག་ལཱ་གནང་དོ་ཡོདཔ་ལས་ང་བཅས་ཡང་མི་དབང་མཆོག་གི་བཀའ་སློབ་ཚུ་སེམས་ཁར་དྲན་ཏེ་ཡོད། སྐའི་རེལ་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་གྲ་སྒྲིག་འབད་དོ་བཟུམ་ཅིག་ཨིན། ང་བཅས་ཀྱིས་སློབ་དཔོན་ཚུ་ལས་ཡང་ཐབས་ཤེས་དང་གནས་སྐབས་ཀྱི་ཐད་ལུ་ལམ་སྟོན་ཞུ་སྟེ་ཡོད། ད་རུང་འཆར་སྒོ་འདི་གིས་ཚོང་ལཱ་ཆམ་ཆིམ་རེ་འབད་དོ་ཡོད་རུང་ཁོང་རའི་ཐོན་སྐྱེད་ཚུ་གི་སྐོར་ལས་གསལ་བསྒྲགས་འབད་ས་མ་ཐོབ་མི་ཚུ་གི་དོན་ལུ་ཨིན། Platform to advertise their products ལགས། འཆར་སྒོའི་མིང་སྐའི་རེལ་ཟེར་མི་དེ་ཡང་གནམ་མཁའ་དང་ཚོང་འབྲེལ་གཉིས་ལས་བསྡུ་སྟེ་བཏགས་ཡོདཔ་ཨིན་མས། ཏེ་ཡོངས་འབྲེལ་ནང་སྦེ་ཚོང་ལཱ་འབད་སའི་འཆར་སྒོ་གཞན་མི་ཚུ་བཟུམ་སྦེ་མེན་པར་སྐའི་རེལ་འཆར་སྒོ་ནང་ཚོང་བཙོང་མི་དང་ཉོ་མི་གི་བར་ན་འབྲེལ་བ་ཡང་འཐབ་ཚུགསཔ་ཨིན་མས། དེ་སྦེ་འབད་ཚུགས་ནིའི་དོན་ལུ་ཞབས་ཏོག་ལེན་མི་ཚུ་གིས་འཆར་སྒོ་དེ་ནང་རང་གི་ཨེ་ཀའུནཊ་ཅིག་བཟོ་དགོཔ་ཨིན་མས། The process of selecting the product that to be featured in our website is that it is not done by the ཅ་ལ་བཙོང་ནི་སྦེ་ཡོངས་འབྲེལ་ནང་བཙུགས་ནི་དེ་ཞབས་ཏོག་ལེན་མི་ཁོང་ར་གིས་གདམ་ཁ་རྐྱབ་དགོཔ་ཨིན། ཁོང་གིས་ང་བཅས་ལུ་ཅ་ལ་དང་བསྟུན་པའི་ཏི་རུ་སྤྲོད་ཚརཝ་ཅིག་ཅ་ལ་དེ་ཡོངས་འབྲེལ་ནང་བཙུགས། Provided. So once the payment is done, their product will be featured in our website ལགས། ཁོང་ཆ་ཁྱབ་ཀྱིས་རིམ་ལུགས་ཨེཔ་ཅིག་ཡང་བཟོ་སྟེ་ཡོད་རུང་དེ་ད་ལྟོ་སྒོ་འབྱེད་མ་འབདཝ་ཨིན་མས། ཤུལ་ལས་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ཁོང་ཆ་ཁྱབ་ཀྱིས་འཆར་སྒོ་དེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་རྒྱ་སྐྱེད་བཏང་ནིའི་མནོ་བསམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་ ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་མཁར་ལས་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་བཟང་མས། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་སྤོཝ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མོས་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_7888དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི། ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བརྩིས་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་བདེན་གྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལས་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཁྱུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30་དང་40་གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་2་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་7་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོང་མི། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཁ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཁ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བརྗོད་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཁ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཁ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཁ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཁ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཁ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཁ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ ད་རེས་ཟ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་ཟ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ ཉམས་དགའ་ཏོག་ཏོ་སྦེ་འཆམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྐྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྐྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྐྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྐྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྐྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྐྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྐྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྐྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྐྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྐྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆ་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཞིནམ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྐྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྐྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྐྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྐྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྐྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ཁ་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ཁ་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྐྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ ཁོ་གིས་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱིས་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱིས་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟའ་ཆས་དང་ཚོད་བསྲེ་དེ་ལས་ཤ་ཡི་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17563784གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་རལ་ལུ་སླབ་གེ་ཡེས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་བཞི་པའི་ས་ག་ཟླ་བ་སྤྱི་ཟླ་ལྔ་པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྦྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་17ལུ་ཐིམ་ཕུག་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མོས་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་བཞི་པའི་ཚེས་10དང་11་སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་0788དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའེ། ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གི་དོན་ལུ་གསུང་གྲོས་ཚུ་གནང་དོ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་ཕུན་ཚོགས་གླིང་ཧི་རོསི་FC གིས་གོལ་གཉིས་བཙུགས་ཏེ་སྦེ་ BFF Academy FC ཕམ་བཏང་ནུག། ད་གནས་ཚུལ་ཁ་གསལ། ག་དེམ་ཅིག་སྦེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་འདི་ཆ་འཇོག་གྲུབ་པ་ཅིན་འབྲུག་རྒྱལ་ཁབ་ཀྱིས་ཐའི་ལེནཌ་ལུ་ཐོན་སྐྱེད་འདི་ཚུ་ཚོང་ཁྲལ་ཚུ་ག་ནི་ཡང་མ་ཕོགཔ་སྦེ་ཕྱིར་ཚོང་འཐབ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཁབ་གཉིས་ཆ་རའི་ཧོངས་ལས་བཀག་ཆ་མེད་པའི་ཚོང་འབྲེལ་གན་རྒྱ་གི་དོན་ལས་གསུང་གྲོས་ཚུ་འཕྲོ་མཐུད་དེ་ར་གནང་དོ་ཡོདཔ་ད་གན་ཡིག་འདི་ཡང་སང་ཕོད་སྤྱི་ཟླ་11པའི་ནང་མཐའ་དཔྱད་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་གནད་དོན་འདི་ཚུ་ད་རེས་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་ཚོགས་ཆུང་གི་ཞལ་འཛོམས་ཐེངས་ལྔ་པ་ཚོགས་པའི་སྐབས་ལུ་གྲོས་ཐག་བཅད་ནུག། འབྲུག་དང་ཐའི་ལེནཌ་ཀྱི་བར་ན་ཚོང་འབྲེལ་གྱི་གན་ཡིག་དང་འཁྲིལ་ཏེ་འགྱོ་བཏུབ་པ་ཅིན་རྒྱལ་ཁབ་གཉིས་ཀྱི་བར་ན་ལོ་རེ་ནང་ཡུ་ཨེསི་ཌོ་ལར་ས་ཡ་120གནས་པའི་ཚོང་འབྲེལ་འཐབ་ཚུགས་པའི་རྩིས་རྐྱབ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་དམིགས་ཡུལ་འདི་འགྲུབ་ནི་གི་དོན་ལས་དང་པ་ར་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གན་ཡིག་འདི་ཐག་བཅད་བཟོ་ནི་འདི་ཨིན་ཟེར་གསུངས་ཡི། ང་བཅས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་རེས་ང་བཅས་རའི་འབྲུག་རྒྱལ་ཁབ་ནང་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ང་བཅས་རའི་གི་ལག་བཟོ་ང་བཅས་རའི་གི་དེ་ལས་ནཱ་ལས་ཐོན་མི་གི་ཐོན་སྐྱེད་འདི་ཚུ་དེ་ལས་མང་རབས་ཅིག་ཡོད་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཐའི་ལེནཌ་ལུ་ཏེ་ད་བཏང་མ་ཚུགསཔ་ལགས། ག་ཅི་སྨོ་ཟེར་བ་ཅིན་ཁྲལ་ལས་བརྟེན་ཏེ་གིས་སྦེ། ཏེ་ད་ང་བཅས་ཀྱིས་ནཱ་ལས་ཕར་ཏེ་ད་བཀག་ཆ་མེད་པའི་གི་ཚོང་འབྲེལ་འདི་གི་ཐོག་ལས་སྦེ་འབད་ནི་ལས་ང་བཅས་ར་གིས་ཐའི་ལེནཌ་ལས་ནཱ་ལུ་འོང་མི་དང་ནཱ་ལས་ཕར་བཏང་མི་ཚུ་ལུ་ང་བཅས་གཞུང་གིས་ཏེ་ད་གནམ་མེད་ས་མེད་ཁྲལ་འདི་ཚུ་གུ་ཡངས་ཀྱི་ཏེ་འོས་འབབ་གོ་སྐབས་ཡོད་པ་ལགས། དེ་དང་གཅིག་ཁར་ཐའི་ལེནཌ་ཀྱི་ཚོང་འབྲེལ་བློན་པོ་འོགམ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་ཤིང་འབྲས་སྐམ་དང་གོ་ལའི་རིགས་དེ་ལས་གློག་ཆས་ཀྱི་ཅ་ཆས་ཚུ་ཕྱིར་ཚོང་འཐབ་ནི་ནང་ཕན་ཐོགས་འོང་ཟེར་ཨིན་མས། ตอนใต้ของภูฏานเป็นเมืองที่สามารถกระจาย ཚོང་འབྲེལ་གན་ཡིག་འདི་གིས་འབྲུག་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཀྱིས་མ་དོ་བར་མ་རྩ་གཞི་བཙུགས་ཀྱི་གོ་སྐབས་ཡང་ཐོབ་ཚུགས། དེ་གིས་སྦེ་རྒྱལ་ཁབ་གཉིས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་བཏང་ཚུགས་པའི་རེ་བ་ཡོད། และสนใจที่จะมาลงทุนในเมืองใหม่ที่ประเทศ ད་རུང་བློན་པོ་གིས་གསུངས་མི་ནང་ད་རེས་འབྲུག་གི་ཚོང་འབྲེལ་འདི་ཕྱིར་ཚོང་ལུ་གཙོ་བོ་བཏོན་དོ་ཡོདཔ་ལས་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་འདི་གིས་རྒྱལ་ཁབ་གཉིས་ཀྱི་ཚོང་འབྲེལ་གྱི་ཁྱད་པར་འདི་མེདཔ་སྦེ་བཟོ་ཚུགས་ཟེར་ཨིན་མས། དེ་བཟུམ་སྦེ་འབྲུག་པའི་ཚོང་ཚུ་ཐའི་ལེནཌ་གི་ཁྲོམ་ཁར་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་རྒྱལ་ཡོངས་ཀྱི་རྩིས་དཔྱད་དང་འཁྲིལ་བ་ཅིན་ན་ཧིང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་དངུལ་ཀྲམ་ཐེར་འབུམ་2མ་ལངམ་ཅིག་གི་གནས་པའི་ཚོང་འབྲེལ་འཐབ་ཡོདཔ་ཨིན་མས། དེ་ནང་ལས་ཚོང་འབྲེལ་བརྒྱ་ཆ་95འདི་ཐའི་ལེནཌ་ལས་འབྲུག་ལུ་ནང་འདྲེན་དང་འབྲུག་ལས་ཐའི་ལེནཌ་ལུ་ཕྱིར་ཚོང་བརྒྱ་ཆ་5ལས་བརྒལ་འཐབ་མ་ཚུགས་པས། ཨ་ནི་བཀག་ཆ་མེད་པའི་གི་ཚོང་འབྲེལ་འདི་གི་ཐོག་ལས་སྦེ་ང་བཅས་ར་གི་འབྲུག་པའི་གི་ཐོན་སྐྱེད་འདི་ཚུ་ཐའི་ལེནཌ་ལུ་བཏངམ་ད་ལུ་ཁྲལ་གུ་ཡངས་ཐོབ་ནི་གི་འོས་འབབ་ཡོད་ནི་འདི་གིས་ཨ་ནི་ང་བཅས་ཀྱིས་ཏེ་ད་སྤྱོད་ཚུགས་པ་ཅིན་ང་བཅས་རའི་འབྲུག་རྒྱལ་ཁབ་ནང་ལས་ད་ཅི་ཞུ་དོ་བཟུམ་སྦེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ལག་བཟོ་ང་བཅས་ར་གི་ནང་ལུ་བཟོ་གྲྭ་གཞན་ཐོན་སྐྱེད་ལེ་ཤ་ཡོད་ལགས། ང་བཅས་ར་གི་ས་གཏེར་ལས་ཐོན་མི་གི་ཐོན་སྐྱེད་འདི་ཚུ་ལེ་ཤ་ཡོད། ཨ་ནི་ཚུ་ང་བཅས་ཀྱིས་བཀག་ཆ་མེད་པར་ཏེ་ཐའི་ལེནཌ་རྒྱལ་ཁབ་ཟེརཝ་ད་ལུ་དཔལ་འབྱོར་ཡར་རྒྱས་འགྱོ་མི་གི་སྦོམ་ཅིག་ཨིན་ལགས། ཨ་ནི་ཚུ་ནང་ལུ་ང་བཅས་ར་གི་ཐོན་སྐྱེད་ཚུ་བཏང་ཚུགས་ཏེ་གིས་སྦེ་ཏེ་ད་ང་བཅས་ཀྱི་ཨ་ནི་ད་ལྟོ་ཡོད་པའི་གི་ང་བཅས་ར་གི་ཕྱིར་ཚོང་དང་ནང་ཚོང་གི་བར་ན་ལུ་ཏེ་ད་ཁྱད་པར་ཆགས་ཏེ་ཡོད་མི་འདི་ང་བཅས་ར་འབྲུག་ལུ་ང་བཅས་ར་ལུ་ཏེ་ད་ཕན་པ་ཡོདཔ་སྦེ་ཏེ་ད་ང་བཅས་ཀྱིས་ལེགས་བཅོས་འབད་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འབྲུག་ལུ་ཚོང་འབྲེལ་གྱི་མཉམ་རོགས་སྦོམ་ཤོས་བཞི་པ་འདི་ཐའི་ལེནཌ་ཨིནམ་ད་ཧེ་མའི་ལོ་གཉིས་ནང་འབྲུག་ལས་ཐའི་ལེནཌ་ལུ་མང་ཤོས་ཅིག་སོ་ནམ་གྱི་ཐོན་སྐྱེད་ཚུ་ཕྱིར་ཚོང་འཐབ་ནུག། དེ་བཟུམ་སྦེ་ཐའི་ལེནཌ་ལས་འབྲུག་ལུ་འཕྲུལ་རིག་དང་གློག་ཆས་དེ་ལས་འགྲུལ་འཕྲིན་དང་གཞན་མི་ཐོན་སྐྱེད་ཚུ་ནང་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་གློ་བུར་གྱི་གནས་སྟངས་ནད་ཡམས་ཀོ་བིཌ་19བཟུམ་ཐོན་པའི་གི་ནམ་དུས་ལུ་མི་མང་ལུ་འཛོལ་བ་མེད་པའི་གི་བརྡ་དོན་ཚུ་དུས་དང་དུས་སུ་བྱིན་ནི་དེ་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་ན་ཧིང་གཞེས་ཧིང་ནད་ཡམས་ཐོན་པའི་སྐབས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་གི་གསོ་བའི་ལས་སྡེ་ཚུ་ལུ་སྟབས་མ་བདེཝ་སྦོམ་ཤོས་ར་བརྡ་དོན་འཛོལ་འཛོལཝ་དང་མ་བདེན་པའི་གཏམ་ཁྱབ་སྤེལ་འགྱོ་མི་དེ་ཨིནམ་སྦེ་ཐོན་ནུག། ཏེ་དེ་གི་ཉམས་མྱོང་ཚུ་གུ་གཞི་བཞག་སྟེ་སྦེ་ད་ལས་ཕར་གསོ་བའི་གི་གློ་བུར་གནས་སྟངས་ཀྱི་དོན་ལུ་གྲ་སྒྲིག་འབདཝ་དང་འབྲེལ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་གི་གསོ་བའི་ལྷན་ཁག་ཚུ་དང་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ཚུ་ལས་འགོ་དཔོན་ཚུ་གིས་སྤ་རོ་ལུ་སྦེ་བརྡ་དོན་དེ་ཚུ་འཛིན་སྐྱོང་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། མཁས་མཆོག་ཚུ་གིས་འབད་བ་ཅིན་བརྡ་དོན་འཛོལ་འཛོལཝ་དང་མ་བདེན་པའི་གཏམ་ཚུ་གིས་མི་ཚུ་མགུ་འཐོམ་བཅུག་ནི་ཨིནམ་མ་ཚད་འཛོལ་བ་མེད་པའི་བརྡ་དོན་དེ་ཚུ་ཡང་བདེན་འཛིན་རེ་ཚུགས་པར་ལཱ་ཁག་བཏང་བཅུག་འོང་ཟེར་ཨིན་མས། སྦྱོང་བརྡར་དེ་ཡང་གནས་སྡུད་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་འཛོལ་བ་མེད་པའི་བརྡ་དོན་ཚུ་ཆ་བཞག་ཚུགས་པའི་བརྒྱུད་ལམ་བརྒྱུད་དེ་བརྡ་སྤྲོད་འབད་དགོ་པའི་སྐོར་ལས་ཨིན་མས། So this infodemics is all about community engagement, listening to community concerns and understanding. སྦྱོང་བརྡར་འདི་གཙོ་བོ་ར་མི་སྡེ་འབྲེལ་འཛུགས་ཀྱི་སྐོར་ལས་ཨིན། དེ་ནང་མི་ཚུ་གི་ཚ་གྱང་ཚུ་ཉན། ཁོང་གིས་མནོ་བསམ་བཏང་མི་ཚུ་སླབ་བཅུག། ལམ་ལུགས་སྲོལ་ག་དེ་སྦེ་ཡོདཔ་ཨིན་ན་ཧ་གོ། དེ་ལས་ཁོང་ལུ་དགོ་པའི་བརྡ་དོན་ཚུ་ཁོང་རའི་ཁ་སྐད་ནང་སྦེ་ཝཊསི་ཨེཔ་དང་གསར་ཤོག་དེ་ལས་ འབྲུག་རྒྱང་བསྒྲགས་དང་ཡོངས་འབྲེལ་ཚུ་བརྒྱུད་དེ་འཛོལ་བ་མེདཔ་སྦེ་བྱིན་དགོཔ་ཨིན། So providing them correct information, timely information in the way they want it. ཞལ་འཛོམས་དེ་ནང་ལུང་ཕྱོགས་ནང་གི་བརྡ་དོན་འཛིན་སྐྱོང་གི་རྒྱུན་ལམ་ཅིག་འགོ་བཙུགས་ནིའི་སྐོར་ལས་ཡང་བསྟུན་གྲོས་འབད་ནུག། ཏེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་མི་སྡེ་གྲལ་ཚུ་གི་དང་ལེན་འཆར་གཞི་བརྩམ་ནིའི་དོན་ལས་གྲལ་བསྟུན་ཞལ་འཛོམས་ཚུ་འགོ་འདྲེན་འཐབ་ནི་ཨིན་མས། So this meeting will also be followed by a consultation meeting on the strategic action plan for community engagement. ཞལ་འཛོམས་འདི་གི་ཤུལ་ལས་དང་ལེན་འཆར་གཞི་བརྩམ་ནིའི་དོན་ལུ་གྲལ་བསྟུན་ཞལ་འཛོམས་ཚུ་ཚོགས་འོང་། གྲལ་བསྟུན་ཞལ་འཛོམས་ནང་འཐུས་མི་རྒྱལ་ཁབ་ཚུ་དང་འཛམ་གླིང་གསོ་བའི་ཚོགས་པའི་རྒྱལ་ཁབ་ཡིག་ཚང་ཚུ་ལས་ངོ་ཚབ་ག་ར་གིས་གྲལ་ཁར་གཏོགས་འོང་། They will be part of consultation and discussions and debate on how do we can strengthen community participation for any disease outbreak. འབྲུག་ལུ་ཡོད་པའི་འཛམ་གླིང་གསོ་བའི་ཚོགས་པའི་ཡིག་ཚང་དང་ཤར་ལྷོ་ཨེ་ཤི་ཡ་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཡིག་ཚང་དེ་ལས་གསོ་བའི་ལྷན་ཁག་ཚུ་གིས་འགོ་འདྲེན་འཐབ་མི་ཉིནམ་གསུམ་གྱི་སྦྱོང་བརྡར་དེ་ནང་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མི་ངོམ་60གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་རེས་ཤར་ཕྱོགས་རྫོང་ཁག་ཚུ་ནང་ལུ་མིག་ཏོ་དང་འབྲེལ་བའི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་དེ་གིས་མི་300ལྷགཔ་ཅིག་གུ་ལུ་གཤག་བཅོས་ཁག་མ་འདྲཝ་ཚུ་འབད་ནུག། ཏེ་ད་རེས་སྡེ་ཚན་དེ་གི་ཞབས་ཏོག་དེ་བཀྲ་ཤིས་སྒང་ལུ་བྱིན་དོ་ཡོདཔ་ཨིན་མས། སྡེ་ཚན་དེ་གིས་བཀྲ་ཤིས་སྒང་ལུ་མི་80གུ་གཤག་བཅོས་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ད་ཁོང་ནི་མང་ཤོས་ཅིག་ར་མི་རྒན་ཤོས་ཚུ་ཨིན་མས། ཏེ་བཀྲ་ཤིས་སྒང་ལུ་བདུན་ཕྲག་གཅིག་གི་གཤག་བཅོས་ལས་རིམ་འདི་གཟའ་ཉི་མའི་ཚེ་མཇུག་བསྡུ་ནི་ཨིན་མས། ཡང་ཐེངས་ཟུང་ནས་སེབ་ཐུར་ཕི་ཡོ་ལ་མོང་སྒར་ག་འུ་ཉ་བུ་ཧིང་སང་ཀེ་ར་དྲག་པ། གཞེས་ཧིང་ང་ར་མོང་སྒར་སྨན་ཁང་ནང་སྦེ་གཤག་བཅོས་འབད་ཡི། དེ་ཡང་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགས་ཅི། དུས་ཅི་ཡང་ལོ་གོང་ཨིན། གཞུང་གིས་ང་བཅས་ཆ་ཁྱབ་ལཱ་ཁག་སྦེ་འགྲོ་སོང་བཏང་སྟེ་ཐིམ་ཕུག་ལུ་འགྱོ་མ་དགོ་པར་ཞབས་ཏོག་གནང་མི་ལུ་བཀའ་དྲིན་ཆེ། ང་ར་ཡང་སེམས་དགའ་ཡི། ཙབ་ཅི་ནི་དི་ལི་མ་ཁྱོ་ཐིམ་ཕུག་ཐ་རེབ་ད། མིག་མ་མཐོང་ནི་ལགས་ནི། མིག་ཏོ་མ་མཐོང་པའི་སྒང་ལས་གནག་དུང་ནང་སྡོད་དོ་བཟུམ་ཨིན་མས། ན་ཧིང་མིག་ཏོ་ཡ་གཅིག་གཤག་བཅོས་འབད་ཡི། དུས་ཅི་གཞན་མི་འདི་གཤག་བཅོས་འབད་འོང་ཡི། ད་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགསཔ་ལས་སེམས་དགའ་ཡི། གཞུང་གི་ཞབས་ཏོག་འདི་ལོ་ལྟར་བཞིན་དུ་གནང་ཚུགས་པ་ཅིན་དགའ་ཚོར་ཆེ་བས། སྙིང་དྲང་ནང་འོང་ད་བཀའ་དྲིན་གནང་སྟེ་བཀའ་དྲིན་ཆེ་ལི་ལགས། སྡེ་ཚན་འདི་གིས་གཤག་བཅོས་འབད་བའི་ཞོར་ཁར་མིག་ཏོ་དང་འབྲེལ་བའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་མ་ཚད་གཤག་བཅོས་འབད་བའི་ཤུལ་མིག་ཏོ་བདག་འཛིན་འབད་ཐངས་ཚུ་ཡང་ཤེས་བྱིནམ་ཨིན་མས། གཤག་བཅོས་ལས་རིམ་འདི་ཡང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་སྤྱིའི་ལྟེ་བ་གིས་རྒྱབ་སྐྱོར་འབད་དེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་འགོ་འདྲེན་འཐབ་ཨིན་མས། ཏེ་སྡེ་ཚན་འདི་གིས་ཤུལ་མའི་བདུན་ཕྲག་ནང་ལས་རིམ་འདི་པདྨ་དགའ་ཚལ་ལུ་འགོ་འདྲེན་འཐབ་ནི་སྦེ་འདུག། ད་ལྟོ་ཚུན་ཚོད་དེ་བཟུམ་མའི་ལས་རིམ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་འགོ་འདྲེན་འཐབ་ཚར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་གདུང་ནག་རྒེད་འོག་འདི་སོས་དལ་དང་ལྡན་པའི་ས་གནས་ཅིག་འབདཝ་ལས་ཐོག་ག་ཅི་ར་བཏབ་རུང་འཚོ་བཏུབ་དོ་ཡོདཔ་ད་ས་གནས་དེ་ཁ་གི་མི་སེར་གྱིས་ཐོག་ཚུ་གི་གྲས་ལས་བྱཱ་གི་ལཱ་ལུ་བརྩོན་ཤུགས་བསྐྱེདཔ་ཨིན་མས། ཏེ་མི་སེར་ཚུ་གིས་ལཱ་ག་དེ་སྦེ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་མཐའ་ཟུར་ཅིག་འབདཝ་ལས་ད་ལྟོ་ཡང་གློག་མེའི་ར་བ་འགོ་མ་ཚུགས་པར་ཡོདཔ་ཨིན་མས། གདུང་ནག་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་100དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་ནང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་ཡར་སེང་འགྱོ་དོ་ཡོད་མི་ལུ་བརྟེན་མི་ཚུ་ཚ་གྱང་ལང་སྟེ་འདུག། ཏེ་མི་ཚུ་གིས་སླབ་མི་ནང་ལཱ་རྩ་འགེངས་འབད་བའི་ཤུལ་དེ་ཚུ་སེམས་ཅན་གྱི་ཁ་ལུ་ཤོརཝ་ད་དབུགས་དཀའ་མས་ཟེར་བཤད་ཅི། ང་བཅས་ར་གི་ནཱ་གི་ད་མི་སེར་འདི་ཚུ་གིས་ད་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་མཐུན་རྐྱེན་འདི་ཨ་ནི་འཚོ་བ་ཨ་ནི་ལུ་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་སྦེ་ད་ཨ་ནི་འདི་ང་བཅས་ཀྱི་མི་སེར་འདི་ཚུ་གི་ཁ་ཐུག་ལས་ད་ལོ་གཅིག་གི་ལོ་ཐོག་འདི་ཚུ་ས་བ་ལུ་བཏབ་ལགས། ད་ཨ་ནི་གི་མཐུན་རྐྱེན་འདི་ཏེ་ཡར་བསྡུ་མ་རནམ་ཅིག་གི་ཏེ་གནས་སྟངས་ནང་ལུ་ཏེ་རི་དྭགས་སེམས་ཅན་གྱིས་ཏེ་ད་གནོད་པ་བཀལ་ཏེ་སྦེ་ད་བརྒྱ་ཆ་ལས་100སྦེ་ཏེ་ང་བཅས་ཀྱིས་གྲུབ་འབྲས་ཐོན་མ་ཚུགས་མི་གི་ཏེ་གནས་སྟངས་འདི་ཨ་ནི། ད་གློག་མེ་ར་འོང་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ན་ད་ནངས་པ་ང་བཅས་ཀྱིས་ཕྱི་རུ་ནུབ་ཅིག་ར་སྒུག་སྟེ་སྡོད་རུང་ར་ད་རུང་ཕྱི་རུ་རང་གཉིད་ལོག་སྦེ་སྡོད་པའི་སྐབས་ལུ་ཏེ་སེམས་ཅན་ལུ་ཤོར་འགྱོཝ་མས་ཟེར་ཞུ་དོ་ལགས། ཏེ་གློག་མེ་གི་ར་བ་ཅིག་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་སྦོམ་འོང་ནི་ཟེར་ཞུ་དོ་ལགས། ཁ་ཙ་ཁ་ཉིནམ་ཨ་ནི་གཞུང་གསརཔ་གིས་ཁས་བླངས་གསལ་བསྒྲགས་ནང་འདི་ཁོང་གིས་གློག་མེ་ར་བ་ཅིག་གནང་གེ་ཟེར་ཞུ་དོ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་གཞུང་གསརཔ་གིས་གནང་འོང་ཟེར་མནོ་སྦེ་ད་ལྟོ་རེ་བ་རེ་ཅིག་ཁོང་ལུ་ར་བསྐྱེད་དེ་ཟེར་ཞུ་དོ་ལགས། ནཱ་ལུ་རི་དྭགས་སེམས་ཅན་ལྟ་མ་འདི་ཚུ་ར་ཨ་ནི་མངམ་སྟེ་རེ་ཕ་སྟེ་ར་ཐོན་མི་ལགས། ཕབ་སྟེ་ར་ལགས། ཨ་ནི་ཕབ་སྟེ་གི་སྦེ་ཨ་ནི་བྱཱ་འདི་ཚུ་ག་ཅི་བཏབ་རུང་ར་ཁོང་འདི་ཚུ་གིས་ཟ་བཏངམ་མས་པ། ཨ་ནི་འབད་ནི་འདི་ཏེ་རོགས་སོ་སོ་གིས་ཏེ་བཀག་མི་ཚུགས་པས་ལགས་ཕབ་སྟེ། ང་བཅས་རོགས་ར་ནི་ནཱ་གི་ལྕགས་ཀྱི་རོགས་ཀྱིས་ཁོ་བཀག་མི་ཚུགས་པས། ཏེ་ཤིང་གི་རོགས་ཀྱིས་ཁོ་བཀག་མི་ཚུགས་པས་ལགས། ཧེ་མ་འདི་ཧེ་མ་ལཱ་འབད་དཀའཝ་སྤྱད་འབད་ས་སྦེ་ཨ་ནི་ལོང་བ་འདི་ཚུ་གིས་ལཱ་འཕྲུལ་ཧ་ལམ་ཅིག་དཀའཝ་སྤྱད་སྦེ་འབད་སོངམ་ད་ཤུལ་ལས་འབད་སྒང་ལས་ཁོང་གིས་ནཱ་ཏེ་བསྡུ་རནམ་ད་ཁོང་གིས་ཟ་སྦེ་ཡར་འགྱོཝ་མས་ལགས། ཨ་ནི་འབད་ནི་འདི་ཨ་ཙི་ཅིག་སྟོབས་ཤུགས་ཉམས་འགྱོ་ལཱ་འབད་དགོ་མ་ནུམ་འགྱོཝ་མས་ཟེར་ཞུ་དོ་ལགས། མགྲོན་སྣ་དགོཔ་འདི་ག་ར་ཚོར་ལགས། ཨིན་རུང་འདི་དང་འཁྲིལ་འཁྲིལ་གྱི་ཏེ་ཐབས་ལམ་དང་འདི་ཚུ་ཅིག་ག་ཅི་མེད་པས། ཏེ་ཉིན་མ་མི་སེར་འདི་ཚུ་དཀའཝ་སྤྱད་འུ་སྡུག་ཐང་ཆད་མ་བཏུབ་བཏུབ་སྦེ་འབད་བཞག། ཏེ་ཕྱི་རུ་འགྱོཝ་ད་ར་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ། ཏེ་ཉིན་མ་འབདཝ་ད་རང་གིས་འབག་མི་ཕྱི་རུ་འགྱོཝ་ད་ར་སེམས་ཅན་གྱིས་ཏེ་སྟབས་མ་བདེཝ་ཐོན། ཏེ་ད་དོ་ཞག་ད་རིས་གཞུང་གིས་ཏེ་ལྕགས་ཀྱི་ར་བ་ཅིག་གནང་གེ་ཟེར་ཁས་བླངས་ཟེར་དྲ་ནི། ཏེ་དོ་ཞག་སྐད་གྲགས་འབད་སྐབས་ལུ་ཏེ་མ་བཏུབ་བཏུབ་སྦེ་ར་སོང་སྟེ་ཏེ་ཨ་ནི་ཅིག་གནང་ཡི་མནོ་བའི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་དོ། ཏེ་རྒེད་འོག་གི་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་གློག་མེའི་ར་བ་དགོ་དགོཔ་སྦེ་སླབ་དོ་ཡོད་རུང་རྒེད་འོག་གི་ཁ་ཐུག་ལས་མ་དངུལ་གྱི་དཀའ་ངལ་ལུ་བརྟེན་འབད་མ་ཚུགས་ཟེར་ཨིན་མས། གཞི་བཞག་ས་འདི་ང་བཅས་ཀྱི་ཕྱགས་དངུལ་ཨིན་པས་ཟེར་ལགས། ད་ང་བཅས་རྒེད་འོག་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་མི་སེར་ལུ་ཐད་ཀར་དུ་ཕན་ཐོགས་ཡོད་དེ་ར་འབད་དེ་འབད་ས་ཅིག་རུང་གཞི་བཞག་ས་འདི་ང་བཅས་ར་མ་དངུལ་འབད་བ་ལས་བརྟེན་ཏེ་སྦེ་ང་བཅས་ར་གི་རྒེད་འོག་གི་གནས་ཚད་ནང་ལུ་ཏེ་ཨ་ནི་འདི་ཚུ་གི་ས་གོ་ཅིག་ནང་ལུ་ཏེ་ད་ཧ་ལམ་ཅིག་ཨ་ནི་གི་ཏེ་ད་རོགས་ཨེསི་ཊི་མེ་ཤཱན་འདི་ཚུ་བཏོན་ཏེ་འབད་དེ་འབད་ས་ཅིག་རུང་ང་བཅས་རྒེད་འོག་གཅིག་གི་ལོ་གཅིག་ནང་གི་ཐོབ་པའི་གི་མ་དངུལ་འདི་གིས་ཏེ་ཧ་ལམ་ས་གོ་གཅིག་ནང་ལུ་ཡང་ལང་ཚུགས་པར་ལཱ་ཁག་འདུག་ཟེར། རྒེད་འོག་འདི་ནང་ཁྱིམ་གུང་པ་150་དེ་ཅིག་འཚོ་བ་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་ད་རེས་མི་ཚུ་གཞུང་གིས་གློག་མེའི་ར་བ་དགོ་ནི་སྦེ་ཁས་བླངས་འབད་དེ་ཡོདཔ་ལས་ཞབས་ཏོག་འདི་ལུ་སྒུག་དོ་ཟེར་ཨིནམ་ད་ཞབས་ཏོག་འདི་ཐོབ་པ་ཅིན་ཁོང་ཆ་ཁྱབ་ནུབ་རན་ཆད་ར་ལོ་ཐོག་སྲུང་དགོཔ་མི་ཐོན་ནི་ཨིན་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྩི་རང་གི་གྲམ་ཕུ་སློབ་གྲྭ་ལྟེ་བའི་སློབ་ཕྲུག་དྲུག་གིས་ཡོངས་འབྲེལ་ནང་སྦེ་ཚོང་གི་སྐོར་ལས་གསལ་བསྒྲགས་འབད་ས་སྐའི་ཌྲེལ.com་ཟེར་མི་ཅིག་བཟོ་སྟེ་ཡོདཔ་ཨིན་མས། ཏེ་ཡོངས་འབྲེལ་འཆར་སྒོ་དེ་ནང་ལུ་མི་ཚུ་གིས་ཅ་ལ་ཉོ་ཚོང་འཐབ་ནི་དང་བརྗེ་སོར་འབད་ནི་དེ་ལས་གླ་ཁར་བཏང་ནི་ཚུ་ཡང་འབད་ཚུགས་ནི་ཨིན་མས། ཡོངས་འབྲེལ་འཆར་སྒོ་དེ་ཡང་ཨ་ནི་སློབ་རིམ་11་པ་ཚན་རིག་གི་སློབ་ཕྲུག་ཚུ་གིས་བཟོ་ཡོདཔ་ད་དེ་བཟོ་ཚར་ཚར་ལོ་མ་ལངམ་ཅིག་འགོར་སོ་ནུག། སློབ་ཕྲུག་ཚུ་གིས་མི་དབང་མངའ་བདག་རིན་པོ་ཆེ་གིས་ད་རེས་ནངས་པའི་འཕྲུལ་ཆས་ཚུ་ག་དེ་དྲག་དྲག་ལག་ལེན་འཐབ་སྟེ་གོ་སྐབས་ཚུ་འཚོལ་དགོཔ་སྦེ་ཐུགས་བཞེད་གནང་མི་དེ་སེམས་ཁར་བཞག་སྟེ་ཁོང་རའི་ཕམ་ཚུ་ལས་མ་དངུལ་རྒྱབ་སྐྱོར་ལེན་ཏེ་འཆར་སྒོ་དེ་བཟོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་འཆར་སྒོ་དེ་ཁ་ཙ་ཁ་ཉིནམ་རྒྱལ་ཡོངས་སློབ་དཔོན་གྱི་ཉིནམ་དང་འབྲེལ་སྒོ་འབྱེད་འབད་ཡོདཔ་ད་དེ་ལས་ཚུར་ཞབས་ཏོག་དེ་མི་12་དེ་ཅིག་གིས་ལག་ལེན་འཐབ་ནུག། We have taken our inspiration མི་དབང་མངའ་བདག་རིན་པོ་ཆེ་ང་བཅས་ན་གཞོན་ཚུ་གི་དོན་ལུ་ཕྱག་ལཱ་གནང་དོ་ཡོདཔ་ལས་ང་བཅས་ཡང་མི་དབང་མཆོག་གི་བཀའ་སློབ་ཚུ་སེམས་ཁར་དྲན་ཏེ་ཡོད། སྐའི་ཌྲེལ་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་གྲ་སྒྲིག་འབད་དོ་བཟུམ་ཅིག་ཨིན། ང་བཅས་ཀྱིས་སློབ་དཔོན་ཚུ་ལས་ཡང་ཐབས་ཤེས་དང་གནས་སྐབས་ཀྱི་ཐད་ལུ་ལམ་སྟོན་ཞུ་སྟེ་ཡོད། ད་རུང་འཆར་སྒོ་འདི་གིས་ཚོང་ལཱ་ཆམ་ཆིམ་རེ་འབད་དོ་ཡོད་རུང་ཁོང་རའི་ཐོན་སྐྱེད་ཚུ་གི་སྐོར་ལས་གསལ་བསྒྲགས་འབད་ས་མ་ཐོབ་མི་ཚུ་གི་དོན་ལུ་ཨིན། Platform to advertise their products ལགས། འཆར་སྒོའི་མིང་སྐའི་ཌྲེལ་ཟེར་མི་དེ་ཡང་གནམ་མཁའ་དང་ཚོང་འབྲེལ་གཉིས་ལས་བསྡུ་སྟེ་བཏགས་ཡོདཔ་ཨིན་མས། ཏེ་ཡོངས་འབྲེལ་ནང་སྦེ་ཚོང་ལཱ་འབད་སའི་འཆར་སྒོ་གཞན་མི་ཚུ་བཟུམ་སྦེ་མེན་པར་སྐའི་ཌྲེལ་འཆར་སྒོ་ནང་ཚོང་བཙོང་མི་དང་ཉོ་མི་གི་བར་ན་འབྲེལ་བ་ཡང་འཐབ་ཚུགསཔ་ཨིན་མས། དེ་སྦེ་འབད་ཚུགས་ནིའི་དོན་ལུ་ཞབས་ཏོག་ལེན་མི་ཚུ་གིས་འཆར་སྒོ་དེ་ནང་རང་གི་ཨེ་ཀའུནཊ་ཅིག་བཟོ་དགོཔ་ཨིན་མས། The process of selecting the product that to be featured in our website is that it is not done by the ཅ་ལ་བཙོང་ནི་སྦེ་ཡོངས་འབྲེལ་ནང་བཙུགས་ནི་དེ་ཞབས་ཏོག་ལེན་མི་ཁོང་ར་གིས་གདམ་ཁ་རྐྱབ་དགོཔ་ཨིན། ཁོང་གིས་ང་བཅས་ལུ་ཅ་ལ་དང་བསྟུན་པའི་ཏི་རུ་སྤྲོད་ཚརཝ་ཅིག་ཅ་ལ་དེ་ཡོངས་འབྲེལ་ནང་བཙུགས། Provided. So once the payment is done, their product will be featured in our website ལགས། ཁོང་ཆ་ཁྱབ་ཀྱིས་རིམ་ལུགས་ཨེཔ་ཅིག་ཡང་བཟོ་སྟེ་ཡོད་རུང་དེ་ད་ལྟོ་སྒོ་འབྱེད་མ་འབདཝ་ཨིན་མས། ཤུལ་ལས་ལཱ་ཚུ་མནོ་མནོ་སར་འགྱོ་བཏུབ་པ་ཅིན་ཁོང་ཆ་ཁྱབ་ཀྱིས་འཆར་སྒོ་དེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་རྒྱ་སྐྱེད་བཏང་ནིའི་མནོ་བསམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་ཕུན་ཚོགས་གླིང་རྩེད་རིགས་ཚོགས་པའི་གི་ཐང་ནང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་བར་ན་རྩེད་ཡོདཔ་ཨིན། ཏེ་དེ་ཁར་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་མི་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཉིས་བཙུགས་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་ཕམ་བཏང་ཡོདཔ་ད་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་ཁ་ཐུག་ལས་གོལ་གཅིག་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་འགྲན་བསྡུར་གྱི་བདུན་ཕྲག་དང་པམ་དེ་མཇུག་བསྡུཝ་དང་འབྲེལ་སྤ་རོ་ཨེཕ་སི་དེ་གནས་རིམ་དང་པའི་གི་ནང་ཡོདཔ་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་ཕུན་ཚོགས་གླིང་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་ལེགས་སྒྲོལམ་གྱིས་ཕུན་ཚོགས་གླིང་ཧི་རོསི་ཨེཕ་སི་གི་སློབ་སྟོན་པ་གོངམ་བི་ཀཱཤ་པྲ་དཱན་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཡོདཔ་ཨིན། We are very happy ལགས། ང་བཅས་ཀྱི་སྡེ་ཚན་གྱི་དོན་ལུ་ད་རེས་ཀྱི་རྩེད་འགྲན་འདི་འགོ་དང་པ་འབདཝ་ལས་རྐང་རྩེདཔ་ཚུ་གིས་ག་དེ་དྲག་དྲག་རྩ་འགེངས་ཡི། ང་བཅས་ཀྱི་བྱམས་ཆེ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་ཡང་སྒྲིང་སྒྲི་འདུག། ང་བཅས་ཀྱིས་ལཱ་རྩ་འགེངས་ཏེ་འབད་བའི་ཤུལ་ཡང་ལེགས་ཤོམ་སྦེ་ཐོན་ཡོདཔ་ལས་སེམས་དགའ་ཡི། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་འཛམ་གླིང་ནང་ལུ་ད་རུང་ར་དུས་ཅི་གི་སྤྱི་ཟླ་བཞི་པ་འདི་ཚ་དྲོད་ཆེ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཏེ་ཡུ་རོབ་དང་ཡུ་ཨེསི་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་ཚུ་དང་འཁྲིལ་བ་ཅིན་པེ་སི་ཕིག་རྒྱ་མཚོ་གི་དྲོད་ཤུགས་ཡར་སེང་འགྱོ་མི་དེ་གིས་འཛམ་གླིང་ནང་གི་ཚ་དྲོད་དེ་ཡང་ཡར་སེང་འགྱོ་ནུག་ཟེར་ཨིན་མས། སྤྱི་ཟླ་བཞི་པ་འདི་ཚ་དྲོད་ཆེ་ཤོས་ཅིག་སྦེ་ཐོ་བཀོད་འབད་ཡོདཔ་ད་འཛམ་གླིང་གི་ནང་ལུ་དྲོད་ཤུགས་ཀྱི་ཚད་གཞི་ཡར་སེང་འདི་ད་རིས་འབདཝ་ད་ཟླཝ་11འཕྲོ་མཐུད་དེ་ས་ར་མཐོ་ཤོས་ཅིག་སྦེ་ཐོ་བཀོད་འབད་ནུག། ཏེ་ཡུ་རོབ་ལུ་ཡོད་མི་ཀོ་པར་ནི་ཀཱས་གནམ་གཤིས་འགྱུར་བའི་ལས་སྡེ་དང་འཁྲིལ་བ་ཅིན་སྤྱི་ལོ་2021དང་ཕྱདཔ་ད་ན་ཧིང་སྤྱི་ཟླ་དྲུག་པའི་ནང་ལས་ཟླ་རིམ་ཚ་དྲོད་ཡར་སེང་འདི་ཆེ་སུ་ཆེ་སུ་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་མཚོའི་ཁ་ཐུག་གི་ཚ་དྲོད་འདི་ཡང་ཧེ་མའི་ཟླཝ་13གྱི་རིང་ལུ་མཐོ་ཤོས་ཅིག་སྦེ་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། ད་རུང་ཡུ་རོབ་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་གིས་འབད་བ་ཅིན་དུས་ཅི་སྤྱི་ཟླ་བཞི་པའི་ནང་རླུང་ནང་གི་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་ཤི་ཡས་15གིས་མཐོ་སུ་ཡོདཔ་སྦེ་ཐོ་བཀོད་འབད་ནུག། དེ་དང་གཅིག་ཁར་ཡུ་ཨེསི་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་གིས་སྤྱི་ཟླ་བཞི་པའི་ནང་དྲོད་ཤུགས་ཆེ་ཤོས་འདི་སའུཐ་ཨ་མེ་རི་ཀ་དང་ཡུ་རོབ་ལུ་འབད་བ་ཅིན་སྤྱི་ཟླ་བཞི་པའི་དྲོད་ཤུགས་ཆེ་ཤོས་འདི་ད་རིས་འབདཝ་ད་ཐེངས་གཉིས་པ་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གི་ས་གནས་མང་ཤོས་ཅིག་ནང་ལུ་གནམ་གཤིས་འགྱུར་བའི་གནས་བབ་ལུ་བརྟེན་ཚ་དྲོད་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཨ་ཕི་རི་ཀ་གི་ཤར་ཕྱོགས་ཁ་ཐུག་དང་བྲ་ཟིལ་གྱི་ལྷོ་ཕྱོགས་དེ་བཟུམ་སྦེ་ཨབ་གྷ་ནི་སི་ཐན་ལུ་ཆརཔ་མ་ཆད་པར་རྐྱབ་མི་དེ་གིས་མི་ལུ་ཤི་རྐྱེན་བྱུང་སྟེ་གནས་སྟངས་འདི་སྐྱོ་སུ་ཐལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གི་དོན་ལུ་གསུང་གྲོས་ཚུ་གནང་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རིས་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཉིས་བཙུགས་ཏེ་བི་ཨེཕ་ཨེཕ་ཨེ་ཀེ་ཌེ་མི་ཨེཕ་སི་ཕམ་བཏང་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བཞི་པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་མཁར་ལས་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་བཟང་མས། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། འདི་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་ཟླ་བཞི་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་17་ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མོས་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་བཞི་པའི་ཚེས་10དང་11་སྤྱི་ཟླ་ལྔ་པའི་སྤྱི་ཚེས་18དང་19་ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་0788 དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ཀྱི་ནཱ་ལས་མར་ཏེ་རྫོང་ཁག་20 གི་ཁྲི་འཛིན་ཚུ་དང་གཅིག་ཁར་ལུ་ཏེ་དྲི་ལན་འདི་ཚུ་འབད་དེ་ཡོདཔ་ཨིན་ཟེར་ཞུ་ནི་ལགས། ད་དེ་ཡང་གཙོ་བོ་ར་ཏེ་ད་རིས་ང་བཅས་ར་རྫོང་ཁག་ནང་ལས་ཕར་ཏེ་རྫོང་ཁག་ཚོགས་འདུ་འདི་ཚུ་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་སྟེ་ཡོདཔ་ཨིན་ན། སྤྱིར་བཏང་རྫོང་ཁག་གི་ད་གནས་སྟངས་འདི་ཚུ་འབད་དེ་འབད་ཞུ་རུང་ཏེ་ག་དེ་སྦེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་འདི་ཚུ་འབད་བའི་སྒང་ལས་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ནང་ལུ་ལྷོད་དེ་གིས་སྦེ་ཏེ་ད་རིས་བསམ་རྩེ་རྫོང་ཁག་གི་ཁྲི་འཛིན་ཏེ་ཉི་མ་འབྲུག་པ་དང་གཅིག་ཁར་ལུ་ཏེ་དྲི་ལན་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ཁྲི་འཛིན་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ད་རིས་ང་བཅས་ར་བསམ་རྩེ་རྫོང་ཁག་གི་ད་གནས་སྟངས་ཅིག་ག་དེ་སྦེ་ཡོད་ལགས། ད་འདི་ནང་ལུ་གནས་སྟངས་ཟེརཝ་ད་ལུ་ད་རྫོང་ཁག་ཅིག་ནང་ལུ་འདི་ནང་ལུ་ང་བཅས་ར་གི་གསོ་བའི་སྨན་ཁང་གི་ཁ་ཐུག་ལས་འབད་རུང་འདྲ་སློབ་གྲྭ་གི་ཁ་ཐུག་ལས་འབད་རུང་འདྲ་ག་རི་ལམ་འདི་ཚུ་འབད་དེ་འབད་ཞུ་རུང་ད་རྒེད་འོག་ནང་ལུ་རྒེད་འོག་15 ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ག་ར་ད་གཞི་རྟེན་མཐུན་རྐྱེན་འདི་ཚུ་ཡང་ཚང་སྟེ་འདི་ཚུ་ག་དེ་སྦེ་ཡོདཔ་ཨིན་ན་གནས་སྟངས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། དང་པ་ར་ཏེ་སློབ་དཔོན་སྐལ་བཟང་ཁྱོད་ར་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་འདི་བཟུམ་སྦེ་ལས་རིམ་བརྩམས་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི་ལགས། དེ་དང་གཅིག་སྦེ་ད་རིས་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་ཏེ་བསམ་རྩེ་རྫོང་ཁག་གི་མི་སེར་གྱི་མགྲིན་ཚབ་སྦེ་རྫོང་ཁག་ཚོགས་འདུ་ཁྲི་འཛིན་ང་གིས་སྦེ་ཏེ་ག་ར་ལུ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་བསམ་རྩེ་རྫོང་ཁག་གི་ཐད་ཁར་ཡོདཔ་ད་ལུ་ད་ད་རིས་ད་ག་ར་གིས་མཁྱེན་ལགས། ད་རྒྱལ་ཁབ་ད་འགྱུར་བ་སྦོམ་འགྱོ་བའི་གི་གནས་སྟངས་ལུ་ཨིན་མས་ལགས། ད་འདི་ནང་ལུ་ད་ང་བཅས་ཀྱི་སློབ་གྲྭ་གི་ཐད་ཁར་ཡོདཔ་ད་ལུ་ད་ཨ་ལུ་འདི་ཚུ་འབད་བ་ཅིན་ང་བཅས་ཀྱི་ད་ནཱ་གི་ད་ལྟོ་བསམ་རྩེ་རྫོང་ཁག་ལུ་ད་ང་བཅས་13294་དེམ་ཅིག་ཨ་ལུ་འདི་ཚུ་ད་སློབ་གྲྭ་ནང་དཔེ་ཆ་ལྟ་སྟེ་འདུག་ཟེར་ཞུ་ནི་ལགས། དེ་དང་གཅིག་སྦེ་སློབ་དཔོན་འདི་ཚུ་ད་ང་བཅས་742་དེམ་ཅིག་འདུག་ལགས། ད་ང་བཅས་ཀྱི་ཨ་ལུ་གི་དང་སློབ་དཔོན་གྱི་རེ་ཤོ་ལྟ་བ་ཅིན་ཨ་ལུ་གཅིག་ལུ་ཨ་ལུ་18་ལུ་སློབ་དཔོན་གཅིག་སྦེ་འདུག་ལགས། འདི་ལུ་ད་ང་གནམ་མེད་ས་མེད་དཀའ་ངལ་ཅིག་མིན་འདུག་ཟེར་ཞུ་ནི་ལགས། ད་ཨིན་རུང་ར་ད་ང་བཅས་ཀྱི་ད་གསོ་བའི་ཁ་ཐུག་ལས་འབད་དེ་འབད་རུང་ང་བཅས་རྒེད་འོག་ཐེམ་ཐད་ཁ་ལས་ཕར་ང་བཅས་ཀྱི་BHU་གེ་རེཌ་B་དེ་ཆགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ཙི་རེ་སྟབས་མ་བདེཝ་ཏེ་རྫོང་ཁག་སྦོམ་ཨིན་མས། ཏེ་མི་རློབས་ཡང་མངམ་ཨིན་མས། འདི་ནང་ལས་འབདཝ་ད་ལུ་ཨ་ཙི་རེ་གསོ་བའི་གི་ཞབས་ཏོག་འདི་ད་ཕུལཝ་ད་ལུ་ཨ་ཙི་རེ་དཀའ་ངལ་འདི་གདོང་ལེན་བྱུངམ་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ད་རིས་འབདཝ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ད་མི་སེར་འདི་ཚུ་གི་ཁ་ཐུག་ལས་འབད་ཟེར་ཅི་རུང་ཏེ་ང་བཅས་ར་འགོ་དཔོན་ཆ་ཁྱབ་ཀྱིས་འབད་ཟེར་ཅི་རུང་ར་ཏེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ད་དཀའ་ངལ་འདི་ད་གདོང་ལེན་ད་ག་དེ་སྦེ་སེལ་ནི་ཨིན་ན། ད་དཀའ་ངལ་ཡོད་ཟེར་མེན་པར་ད་འདི་ལུ་གདོང་ལེན་ང་བཅས་མཐར་ཕྱིན་ནི་སྐབས་འདི་ད་རྒྱལ་ཁབ་ད་ཅི་གོང་ལུ་ཞུ་དོ་བཟུམ་ཅིག་ཨིན་ལགས། ད་རྒྱལ་ཁབ་འགྱུར་བ་འགྱོ་ནི་ཨིན་མས། ཏེ་ང་བཅས་ག་ར་གིས་ཏེ་གདོང་ཁར་འཐོན་ཏེ་གིས་སྦེ་གཅིག་གིས་གཅིག་ལུ་སྐྱོན་བལྟ་ནི་མེད་པར་ཏེ་འདི་གི་ཐབས་ལམ་བསྟེན་ཏེ་གིས་སྦེ་ཏེ་འདི་ང་བཅས་ཀྱིས་འབད་འཐབ་གང་ཨིན་ཟེར་ཞུ་ནི་ལགས། དེ་དང་གཅིག་སྦེ་ད་ངོ་མ་འདི་ར་ད་ང་བཅས་ཀྱི་འཐུང་ཆུ་གི་ཨིན་མས་ལགས། ད་སེཕ་ཌིང་ཀིང་ཝ་ཊར་ང་བཅས་ཀྱི་ད་བརྒྱ་ཆ་ལས་འབད་བ་ཅིན་97་དེམ་ཅིག་ཏེ་ང་བཅས་ཀྱི་ཏེ་བསམ་རྩེ་ལུ་ཆགས་ཏེ་གིས་སྦེ་ཡོད་ལགས། ད་རེ་རེ་གཉིས་གཉིས་ས་གོ་ནང་ལུ་དཀའ་ངལ་ཡོད། འདི་ཡང་ཏེ་མགྱོགས་པ་ར་ང་བཅས་ཀྱིས་སེལ་ཐབས་བསྟེན་དོ་ཟེར་ཞུ་ནི་ལགས། དེ་དང་གཅིག་སྦེ་ད་ག་རི་ལམ་གྱི་ཐད་ཁར་ཡོདཔ་ད་ལུ་ང་བཅས་ཀྱི་1026་དེམ་ཅིག་ཀི་ལོ་མི་ཊར་ལས་འབད་བ་ཅིན་1026་དེམ་ཅིག་ཡོད་ལགས། ད་ཨ་ནི་ཨིནམ་ད་ལུ་ད་ཨར་བཱན་དང་ཕཱམ་རོཌ་འབདཝ་ད་ལུ་ད་ཕཱམ་རོཌ་གི་སོ་ནམ་ཞིང་ལམ་གྱི་ཐད་ཁར་ཡོདཔ་ད་ལུ་ཏེ་ག་ར་གིས་མཁྱེན་ལགས། ད་ང་བཅས་ཀྱི་ནཱ་བསམ་རྩེ་ལུ་ད་གནམ་མེད་ས་མེད་ཆརཔ་ཤུགས་སྦེ་རྐྱབ་ནི་ཡོད་ལགས། གནམ་དགུན་གྱི་སྒང་ལུ་ལགས། ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་རེ་ཨ་ཙི་རེ་འདི་འདུག་ལགས། ད་འདི་ནང་ལུ་ད་ད་ལྟོ་གཞུང་གི་ཁ་ཐུག་ལས་འབད་ས་ཅི་རུང་ད་ཁས་བླངས་གསལ་བསྒྲགས་ནང་ལས་ཕར་ཏེ་ཕཱམ་རོཌ་ལུ་གཙོ་རིམ་དང་པ་ཅིག་བསྟེན་ཏེ་གིས་སྦེ་འདུག་ལགས། ད་འདི་ལུ་ཏེ་མ་འོངས་པ་ལུ་ཏེ་འདི་བཟུམ་དཀའ་ངལ་འདི་ད་སེལ་ཐབས་འོང་ཟེར་ར་མནོཝ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་ད་སྤྱིར་བཏང་ད་རིས་ཏེ་རྫོང་ཁག་ཅིག་གི་གནས་སྟངས་འདི་ཚུ་སྐོར་ལས་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ང་བཅས་ར་འཕྲལ་ཁམས་ཅིག་ཁར་ལུ་ད་འདི་ནང་ལུ་ཏེ་རྫོང་ཁག་ཚོགས་འདུ་འདི་ཏེ་ཚོགས་ཏེ་གིས་སྦེ་འདུག། འདི་ནང་ལུ་ཏེ་གསུང་གྲོས་ཏེ་མ་པ་ལེ་ཤ་ར་གནང་གནངམ་འོང་ལགས། ཨིན་རུང་འདི་ནང་ལས་ཏེ་ཁག་ཆེ་ཤོས་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཏེ་བྱུང་ཡི་ག་མདོར་བསྡུས་རེ་གསུང་གནང་པ་ཅིན་ལགས། གཅིག་འདི་ང་བཅས་ཀྱི་རྫོང་ཁག་ཚོགས་འདུ་ནང་ལས་ད་རྒེད་འོག་ཚོགས་སྡེ་ལས་ད་ཡོད་མི་ད་ང་བཅས་ཀྱི་གྲོས་འབུལ་འདི་ཚུ་འབད་བ་ཅིན་ད་གཅིག་འདི་རྫོང་གསརཔ་བཞེངས་དགོ་པས། གཅིག་འདི་ད་ང་བཅས་ཀྱི་ཆུ་མ་ལང་པའི་དཀའ་ངལ་ལས་བརྟེན་ཏེ་གིས་སྦེ་ད་ལཱ་འབད་མ་ཚུགས་པར་མི་སེར་ཚུ་སོ་ནམ་པ་ཚུ་ཏེ་གཅིག་འདི་ད་ང་བཅས་ཀྱི་མི་རློབས་མ་ལང་པའི་དཀའ་ངལ་དེ་བཟུམ་འདུག་ལགས། ལགས། ད་ད་ལྟོ་ནཱ་ཁྲི་འཛིན་གྱིས་གསུངས་མི་ནང་ལུ་ད་དོན་ཚན་གསུམ་དེ་ཅིག་གསུངས་གནང་ནི་ལགས། ད་ཨ་ནི་འབདཝ་ད་ཅིག་ད་ཨ་ནི་གུ་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཞིང་ཆུ་མ་ལང་པའི་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་གིས་ཏེ་ལཱ་འབད་མ་ཚུགས། མི་སེར་དེ་ཚུ་གིས་ལོ་ཐོག་བཏབ་མ་ཚུགས་པའི་འབདཝ་ད་ལུ་དེ་ཚུ་ང་བཅས་ར་གིས་ད་ དེ་སྦེ་ར་བཞག་ནི་མེན་པར་འབད་ཞིནམ་ལས་ད་ལོག་སྟེ་ར་འདི་ནང་ལུ་བཅོས་ཏེ་གི་སྦེ་ཡང་ཅིན་ཤིང་འབྲས་ཀྱི་རིགས་འདི་ཚུ་ཏེ་ང་བཅས་ར་གི་ཏེ་ཆུ་ཞིང་ནང་ལས་འབད་དེ་འབད་ཟེར་རུང་འདི་ཚུ་བཙུགས་ཆོག་པ་ཅིན་ཟེར་བའི་གི་གྲོས་བསྡུར་རེ་དེ་སྦེ་བྱུང་སྟེ་གི་སྦེ་འདུག། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན། ལགས་ལགས། གཅིག་འདི་ང་བཅས་ཧ་གོ་དགོཔ་འདི་ད་གནས་སྟངས་ལས་མར་ལུ་ད་གཅིག་འདི་ད་ང་བཅས་མ་པ་ལས་ར་ཞིང་ཆུ་འདི་མ་པ་ལས་མ་ལང་པའི་གི་དཀའ་ངལ་འདུག་ལགས། ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་ཆུ་ཞིང་འདི་ད་མ་པ་ལས་ར་སྟོངམ་སྦེ་ལུས་མི་ལགས། ལོ་ཐོག་མ་བཏབ་པར། གཅིག་འདི་ད་ང་བཅས་ཀྱི་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱི་ཆུ་བཏོན་ས་ས་གོ་ད་ང་བཅས་ཀྱིས་དབྱེ་ཞིབ་རྐྱབ་སྟེ་གི་སྦེ་ད་བཏོན་ཚུགས་མི་ས་གོ་འདི་ནང་ལུ་ད་ང་བཅས་ཀྱིས་ད་ལས་སྣ་འདི་ཚུ་བརྩམས་ཏེ་གི་སྦེ་ལ་ལུ་བཏོན་ཏེ་གི་སྦེ་ཨིན་རུང་ར་ད་ང་བཅས་ཀྱི་ལས་སྦེ་ཁྱོད་ར་གིས་མཁྱེན། ང་བཅས་ག་ར་གིས་ང་བཅས་ཀྱི་རྒྱལ་ཁབ་འདི་རྒྱན་རྩ་དྲགས་ཀྱི་རྒྱལ་ཁབ་ཨིན་ནི་འདི་གིས་ད་ཆུ་ཧེ་མ་ཧེ་མ་ཨིན་མི་འདི་མ་པ་ལས་ར་སྐམ་འགྱོ། མ་པ་ལས་ར་བཏོན་ད་ང་ཕར་ལུ་ད་ཞིང་ཆུ་མ་པ་ལས་བཏོན་མ་ཚུགས་པའི་ས་གོ་ཡང་འདུག་ཟེར་ཞུ་ནི་ལགས། འདི་ལུ་ང་བཅས་ར་རྫོང་ཁག་ཚོགས་འདུ་ནང་ལས་འབད་བ་ཅིན་ཏེ་ད་ང་བཅས་གསུང་གྲོས་ཞིབ་ཞིབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ང་བཅས་ད་མི་སྡེ་འགོ་ཁྲིདཔ་གི་ཁ་ཐུག་ལས་འབད་ས་ཅིག་རུང་ད་མ་པ་ལས་ར་ཞིང་ཆུ་བཏོན་མ་ཚུགས་པའི་ས་གོ་ནང་ལུ་ད་གཞུང་གི་ད་སྲིད་བྱུས་ནང་སྲིད་བྱུས་ཀྱི་འབད་དེ་འབད་རུང་ད་ནཱ་ལུ་འབད་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྡོག་མ་ལགས། རྡོག་མ་རེ་བཙུགས་ཐོབ་ནི་གི་ད་ང་བཅས་ཀྱིས་ད་སྲིད་བྱུས་རེ་ད་ང་བཅས་ཀྱིས་སྲིད་བྱུས་རེ་ང་བཅས་ཀྱིས་གསརཔ་བརྩམས་ཚུགས་པ་ཅིན་ད་འདི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། རྡོག་མ་རྐྱངམ་ཅིག་མེན་པར་གཞན་མི་ཤིང་འབྲས་ཀྱི་རིགས་འདི་ཚུ་ད་འདི་ད་ང་བཅས་ཀྱིས་དངུལ་ཨ་ཙི་མངམ་སྦེ་ཐོབ་མི་འདི་ཚུ་འོང་འབབ་ཨིན་མི། འོང་འབབ་ཨིན་མི་འདི་ཚུ་ད་ང་བཅས་ཀྱིས་ཐོབ་འདི་ང་བཅས་ཀྱི་སོ་ནམ་པ་ཚུ་ལུ་ཏེ་ང་བཅས་ཀྱིས་འདི་བཟུམ་སྦེ་གི་ད་ང་བཅས་ཀྱིས་གོ་སྐབས་ཕུལ་ཚུགས་པ་ཅིན་ད་ང་བཅས་མ་གཞི་འདི་ང་བཅས་ཀྱི་རྫོང་ཁག་ཚོགས་སྡེ་ལས་སྒྲིག་གཞི་འདི་ཡང་ང་བཅས་ས་ཆ་ལྷན་ཚོགས་དང་ད་འབྲེལ་བ་ཡོད་པའི་གི་ལྷན་ཁག་ལུ་ཕུལ་ཡི་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་མས་ལགས། ད་རིས་ང་བཅས་ར་གི་ས་མཚམས་ཀྱི་ད་རིས་ཁྲོམ་ཅིག་ད་འདི་ནང་ལུ་རྫོང་ཁག་ཅིག་འབདཝ་ད་ལུ་འདི་ནང་ལུ་ད་མི་དང་རི་དྭགས་སེམས་ཅན་གྱི་བར་ན་འབྲེལ་འཛིང་གི་དཀའ་ངལ་སྦོམ་སྦེ་ར་འདུག་པ་ལགས། རི་དྭགས་སེམས་ཅན་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ལོ་ཐོག་འདི་ལུ་ཏེ་གནོདཔ་བཀལ་མི་གི་ད་གནས་སྟངས་འདི་འདི་ནང་ལུ་ཏེ་སྦོ་ཆ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་ཡང་གནས་སྟངས་ཅིག་བལྟ་འབདཝ་ད་ལུ་ད་ང་བཅས་ར་རི་དྭགས་ཀྱི་སེམས་ཅན་ཟེརཝ་ད་ལུ་གཞན་ཁར་བཟུམ་ཅིག་འབད་བ་ཅིན་ད་སོ་སོ་རི་ཕག་དང་བྱ་འདི་ཚུ་གིས་འདི་ནང་ལུ་དཀའ་ངལ་ཐོན་མི་མས་ལགས། ད་རིས་ནཱ་བསམ་རྩེ་བཟུམ་ཅིག་འབད་བ་ཅིན་གཙོ་བོ་འདི་ནང་ལུ་གླངམོ་ཆེ་ལས་བརྟེན་ཏེ་གིས་སྦེ་དཀའ་ངལ་བྱུང་འབདཝ་ད་ལུ་འདི་ནང་ལུ་མི་གིས་ལོག་སྟེ་གདོང་ལེན་ཅིག་ཡང་ག་ནི་ཡང་འབད་ས་གི་ས་གོ་ཅིག་མེདཔ་ད་ལུ་གནས་སྟངས་ཅིག་ག་དེ་སྦེ་ཨིན་ན་གསུང་གྲོས་ཚུ་ག་དེ་སྦེ་གནང་དོ་ག་ཅིག། ལགས་སོ་ལགས། ད་གླངམོ་ཆེ་གི་དཀའ་ངལ་འདི་ད་ང་བཅས་བསམ་རྩེ་རྫོང་ཁག་ལུ་བཟུམ་འབད་བ་ཅིན་ད་གསུང་བཟུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨིན་རུང་ར་ང་བཅས་རྫོང་ཁག་གི་ཁ་ཐུག་ལས་འབད་ས་ཅིག་རུང་ད་ང་བཅས་ཀྱི་གཞུང་ལྟེ་བ་ལས་ཁ་ཐུག་ལས་འབད་ས་ཅིག་རུང་རྒེད་འོག་ལས་འབད་ས་ཅིག་རུང་ང་བཅས་ཀྱིས་ཐབས་ལམ་བཏོན་བཏོན་ས་ཡོད་ཟེར་ཞུ་ནི་ལགས། གླངམོ་ཆེ་གི་ལགས། ཨིནམ་ད་ལུ་ད་ང་བཅས་ང་ར་གི་ཁ་ཐུག་ལས་ལགས། ད་གཞུང་གི་ཁ་ཐུག་ལས་ད་ང་བཅས་ཀྱི་ད་མི་སེར་འདི་ཚུ་ལུ་ད་གླངམོ་ཆེ་འདི་ཚུ་གིས་ད་ལོ་ཐོག་ནདཔ་མེདཔ་བཏང་མི་འདི་ཚུ་ལུ་ད་ང་བཅས་ཀྱིས་སྙན་ཞུ་ཅིག་ལགས། ཏེ་སྙན་ཞུ་འབད་ས་ཅིག་རུང་ད་ཏེ་འབད་ས་ཅིག་རུང་ད་མར་ས་གོ་ནང་ལུ་ད་མི་སྡེ་ནང་ལུ་ལཱ་འབད་མི་ལོ་ཐོག་བཏབ་མི་འདི་ཉམ་ཆུང་ང་བཅས་ཀྱི་ད་སོ་ནམ་པ་ཉམ་ཆུང་འདི་ཚུ་རྐྱངམ་ཅིག་མས་ཟེར་ལགས། ལགས། ཏེ་ཨིནམ་ད་ལུ་ད་ཁོང་ལུ་ད་ཁྲི་ཁྲི་སྐབས་གླངམོ་ཆེ་འདི་ཚུ་འོང་ག་ར་ཏེ་ལོ་གཅིག་གི་ལོ་ཐོག་མེདཔ་བཏངམ་ད་ལུ་ང་བཅས་སེམས། ད་ཉེན་བཅོལ་གྱི་ཨ་ནི་རིམ་པ་འདི་ཚུ་ག་ནི་མེདཔ་ཨིན་ན་ད་ག་དེ་སྦེ་སྨོ་ལགས། ཉེན་བཅོལ་གྱི་ད་རིམ་པ་ད་ཚར་གཅིག་འབདཝ་ད་ལུ་ཧེ་མ་འབད་བ་ཅིན་ད་གཞུང་ལས་ད་ང་བཅས་ཀྱིས་ད་ཁྲི་བཟུམ་སྦེ་ཅིག་གནང་ཡི་ལགས། ད་འདི་ཁམས་ཅིག་ལས་ད་མ་པ་ལས་མེདཔ་སྦེ་ཡར་སོ་ཡི་ལགས། ད་ང་བཅས་ཀྱི་RICBL ལུ་འབད་ས་ཅིག་རུང་ད་ང་བཅས་ཀྱི་ཀྲོབ་ཨིན་ཤུ་རེནསི་འདི་ཚུ་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ལགས། ཏེ་ད་རེས་ཏེ་གོ་སྐབས་བཟང་པོ་ཅིག་ཨིན་པས། ཏེ་ག་ར་གིས་ད་ང་བཅས་འཐུས་མི་ག་ར་གིས་ད་གཟིགས་དོ་འོང་ལགས། ད་རེས་ཀྱི་ལས་རིམ་ལགས། ད་ང་བཅས་ཀྱི་ཉེན་བཅོལ་གྱི་འཐུས་འདི་ད་ང་བཅས་ཀྱི་ཀྲོབ་ཨིན་ཤུ་རེནསི་འདི་ད་ང་བཅས་བསམ་རྩེ་རྫོང་ཁག་ལུ་རྐྱངམ་ཅིག་མེན་པར་རྒྱལ་ཁབ་མཐའ་ཡུལ་ལུ་ཏེ་ང་བཅས་ཀྱིས་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རི་དྭགས་སེམས་ཅན་ད་ང་བཅས་ར་གླངམོ་ཆེ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ཁོ་གདོང་ལེན་འབད་ནི་གི་དོན་ལས་ག་ཅི་བཟུམ་ཅིག་འབད་དགོཔ་ཨིན་ལགས། ཏེ་ང་བཅས་ར་ནཱ་གསུང་གྲོས་ག་དེམ་ཅིག་གནང་སྟེ་གིས་འབད་དེ་འབད་ཞུ་རུང་ཡང་ཅིན་ད་གཞུང་ལས་མ་དངུལ་ར་མ་ཐོབ་ཨིན་ན། དེ་ཚུ་ང་བཅས་ར་གིས་ད་གདོང་ལེན་འབད་དགོ་པ་ཅིན་ད་དེ་ཚུ་འདྲ་མི་འདྲ་ཏེ་ཐབས་ཤེས་བཏོན་ཏེ་གིས་སྦེ་འབད་དགོ་པས་ལགས། ད་ལོ་གཅིག་ང་བཅས་ར་ལོ་ཐོག་དེ་ཚུ་བཏབ་ནཱ་ཏེ་དུས་རིམ་པའི་སྒང་ལས་ཏེ་ང་བཅས་ར་རི་དྭགས་སེམས་ཅན་གྱི་ཁ་ལུ་ཤོར་འབདཝ་ད་ལུ་མི་སེར་ལུ་དཀའ་སྡུག་སྦོམ་སྦེ་ར་ཕོག་སྟེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་མ་པ་ལས་མ་གཟིགསཔ་ཨིན་ན། ཡང་ད་རིས་ནཱ་གསུང་གྲོས་གནང་སྟེ་གིས་སྦེ་རྫོང་ཁག་ཚོགས་འདུ་ནང་ལུ་ར་གསུང་གྲོས་གནང་སྟེ་གིས་སྦེ་ཞུ་སྟེ་གིས་སྦེ་ཏེ་ཡར་ཕུལ་ཏེ་གིས་སྦེ་དེ་ཚུ་འབད་དེ་འབད་ཞུ་རུང་གཞུང་ལྟེ་བ་ནང་ལས་ར་དེ་ཚུ་ཆ་རོགས་ཅིག་མ་གཟིགསཔ་ཨིན་ན། གནས་སྟངས་ཅིག་ག་དེ་སྦེ་འདུག་ལགས། ད་རྒྱབ་སྐྱོར་གྱི་ཐད་ཁར་ཡོདཔ་ད་ལུ་ང་བཅས་ད་གཞུང་ཟེར་རུང་ད་ང་བཅས་རྫོང་ཁག་ཨིན་མས། ང་བཅས་ཀྱི་རྒེད་འོག་ཨིན་མས། ང་བཅས་ག་ར་གཞུང་ཨིན་མས་ལགས། ཨིན་ད་རུང་ང་བཅས་ཀྱིས་ཐབས་ལམ་བཏོན་བཏོན་ས་ཡོད་ལགས། ད་རྫོང་ཁག་ལས་འབད་བ་ཅིན་ད་ང་བཅས་ཀྱི་ད་འོད་གསལ་རྩེ་ཨོ་རྒྱན་རྩེ་བཟུམ་རྒེད་འོག་བཟུམ་འབད་བ་ཅིན་ནོར་བུ་སྒང་བཟུམ་ཅིག་འབད་བ་ཅིན་ཊེན་ཅིང་ཟེར་འོག་ཁང་སྦོམ་སྦེ་སྤེལ་ཏེ་གི་སྦེ་ད་ཞིང་ནང་ལས་ཕར་འོག་ཁང་སྤེལ་ཏེ་གི་སྦེ་ལ་ལུ་ཅིག་ཐབས་ལམ་བཏོན་ཡི་ལགས། ད་ཨིན་རུང་ར་ད་གནམ་གཤིས་ཀྱི་ཐད་ཁར་ཡོདཔ་ད་ལུ་ད་འོང་ས་ས་གོ་འདི་ཕར་རྒྱ་གར་རྒྱལ་ཁབ་ལས་ཨིན་མས་ལགས། ག་ཏེ་ལས་འོངམ་མས་ག་ག་དེམ་ཅིག་འོངམ་མས་ག་འདི་ང་བཅས་ཀྱིས་ད་འདི་དཔག་ཚོད་བཀལ་མི་ཚུགས་པས་ལགས། ཏེ་ནམ་འོང་ག་འདི་ང་བཅས་ཀྱིས་མི་ཤེས་པས་ལགས། ད་ང་བཅས་ཀྱིས་ད་མི་ཊི་གེ་ཤཱན་འདི་ད་ང་བཅས་ཀྱིས་ལགས་ཐབས་ལམ་འདི་བཏོན་བཏོན་ས་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་གནོདཔ་འདི་ཡང་ད་ཧེ་མ་ད་ཕྱདཔ་ད་ལུ་ཨ་ཙི་ཅིག་ད་ང་བཅས་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། ལགས། ལགས། ད་ཏེ་ཅིག་འདི་ནང་ལུ་གསུང་གྲོས་ཅིག་ག་ཅི་གནང་འདུག་ཟེར་བ་ཅིན་ད་བསམ་རྩེ་རྫོང་གསར་བཞེངས་འབད་ནི་གི་གསུང་གྲོས་ཅིག་གནང་སྟེ་གི་སྦེ་འདུག་ལགས། ད་འབདཝ་ད་ལུ་འདི་ག་དེ་སྦེ་ལུས་སོཔ་ཨིན་ན། ད་མ་དངུལ་ར་མ་པ་ལས་ར་འདི་ནང་ལུ་མ་ཐོབ་ཨིན་ན། ཡང་ཅིན་ད་རེས་ཡོད་མི་གི་རྫོང་འདི་གིས་ར་ཏེ་བཏུབ་པས་ཟེར་མནོ་སྟེ་གི་སྦེ་ཏེ་ག་དེ་སྦེ་ཨིན་ན་ཅིག་གསུང་སོང་། ད་རྫོང་གསརཔ་བཞེངས་ནི་གི་ཐད་ཁར་ཡོདཔ་ད་ལུ་ད་ག་ར་གིས་མཁྱེན་ལགས། བསམ་རྩེ་རྫོང་ཁག་འདི་ད་མི་རློབས་ལས་འབད་རུང་ཏེ་ང་བཅས་ཀྱི་མཐོ་ཤོས་ཀྱི་ང་བཅས་ཀྱི་ས་གི་ཆགས་ཐངས་ལས་འབད་རུང་ཏེ་མཐོ་ཤོས་ཅིག་ཨིན་ལགས། ང་བཅས་ཀྱི་བསམ་རྩེ་རྫོང་ཁག་འདི་ད་རྫོང་འདི་ད་ང་བཅས་ཀྱི་འཆར་ལོ་ལོ་ངོ་11པ་ 11 5 year plan ལས་ར་རོགས་ཁོང་གསུང་གྲོས་གནང་གནང་ས་ཏེ་ཡར་ལྟེ་བ་ལུ་ཕུལ་ཕུལ་ས་འདུག་ལགས། འབྲེལ་བ་ཡོད་པ། དེ་བཟུམ་སྦེ་ང་བཅས་ཀྱི་12 5 year plan, 13 5 year plan ལུ་ར་ཏེ་ང་བཅས་ཀྱི་སྡེ་པའི་གི་རྫོང་ཁག་ཚོགས་འདུ་ལྔ་པ་ལུ་ར་ང་བཅས་ཀྱིས་ཕུལ་ལགས། ཡར་ལུ་ལགས། ང་བཅས་ལུ་རྫོང་གསརཔ་དགོ་པས་ཟེར་ལགས། ད་ལྟོ་གི་རྫོང་འདི་ད་རྫོང་མེན་མས་ལགས། ད་ལྟོ་གི་འདི་ད་ཨེཌ་མིནི་སི་ཊེ་ཊིབ་སྦེ་ང་བཅས་ཀྱི་རྫོང་བཟུམ་སྦེ་བདག་སྐྱོང་གི་ཡིག་ཚང་བཟུམ་ཅིག་སྦེ་ བཞག་བཞགཔ་ཨིན་མས་ལགས། ད་འདི་ངེས་ཏིག་དགོཔ་སྦེ་འདུག་ལགས། ཨིན་རུང་ར་ད་རྫོང་བཞེངསམ་ད་ལུ་ད་མ་དངུལ་ལེ་ཤ་དགོ་མས་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཕུལ་མི་ནང་ལུ་ཡར་ལྷན་ཁག་ལུ་ཕུལ་མི་གི་ནང་ལུ་ལན་བཏབ་འབད་བ་ཅིན་ཏེ་ད་ང་བཅས་འཆར་དངུལ་མ་ལང་མི་གི་དཀའ་ངལ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། རྫོང་ཁག་ནང་ལུ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ག་ཅི་གནང་སྟེ་ར་འབད་དེ་འབད་ཟེར་རུང་དེ་ལས་གྲོས་གཞི་ཅིག་བཏོན་ཏེ་གི་སྦེ་བཅུད་ཅིག་བཏོན་ཏེ་གི་སྦེ་ཏེ་གཞུང་ལྟེ་བ་ནང་ལུ་ཕུལ་ཕུལཝ་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ནཱ་ལས་གྲོས་གཞི་འདི་ཚུ་ལགས་རྫོང་ཁག་ཚོགས་འདུ་ནང་ལུ་གནང་མི་གི་གསུང་གྲོས་ཀྱི་གྲོས་གཞི་འདི་ཚུ་ཏེ་ང་བཅས་ར་གཞུང་ལྟེ་བ་ནང་ལུ་ཕུལ་བའི་གི་སྐབས་ལུ་ངོས་ལེན་ཅིག་ག་དེ་སྦེ་འབད་ནི་འདུག་ལགས། ལགས་སོ་ལགས། ད་ངོས་ལེན་གྱི་ཐད་ཁར་ལྷོདཔ་ད་ལུ་ད་རྫོང་ཁག་ཚོགས་སྡེ་ལས་གྲོས་གཞི་ཕུལ་མི་གི་ཏེ་ལ་ལུ་ཅིག་གིས་ལན་ཕུལ་ནི་འདུག་ཟེར་ཞུ་ནི་ལགས། ད་གནང་ནི་འདུག་ལགས་ང་བཅས་ཡར་ལས། ཏེ་ལ་ལུ་ཅིག་གིས་ཏེ་ལ་ལུ་ཅིག་ལྷན་ཁག་འདི་ཚུ་གིས་མིན་འདུག་ལགས། དེ་ལུ་ད་མི་འདི་ཡང་ཏེ་ཁོང་ར་གིས་ད་ཕར་ལུ་ང་བཅས་ཀྱི་ནཱ་ལས་བཏང་མི་འདི་ཌི་སི་འདི་ཚུ་མ་ལྷོདཔ་འོང་ལགས། ལགས། ད་ཨ་ནི་ཞུ་དགོ་པས། ད་རིས་ང་བཅས་ར་འཆར་གཞི་ད་ལོ་ལྔའི་འཆར་གཞི་13པའི་གི་ད་རིས་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་འདི་ཚུ་ག་དེ་སྦེ་ར་ཕྱག་ལཱ་མཛད་དེ་གི་སྦེ་མ་དངུལ་གྱི་ཐད་ལུ་འབད་རུང་འདི་ཚུ་ག་དེ་སྦེ་ཅིག་ཕྱག་ལཱ་མཛད། ད་རིས་ཏེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ད་ང་བཅས་ལོ་ངོ་13གྱི་འཆར་གཞི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ད་གཙོ་བོ་འདི་ར་ང་བཅས་ལུ་གོང་འཕེལ་དགོཔ་འདི་མར་ས་གནས་ནང་ལུ་གཡུས་སྒོ་ནང་ལུ་ཨིན་མས་ལགས། གཡུས་སྒོ་ལས་འགྱོ་སྟེ་གི་སྦེ་ང་བཅས་ཀྱིས་དུས་མཐུན་གྱི་ཐོག་ལས་སྦེ་མི་སེར་འདི་ཚུ་གིས་དུས་མཐུན་གྱི་ཐོག་ལས་གི་སྦེ་ད་ལྕོགས་འཛོམས་འདུ་ལས་ཚོགས་ཏེ་གི་སྦེ་ད་རྒེད་འོག་ཚོགས་སྡེ་ནང་བཙུགས་ཏེ་གི་སྦེ་ད་ང་བཅས་ཀྱིས་རྣམ་པ་སྣ་ཚོགས་ད་ཕར་ལུ་དགོ་པའི་གི་ད་ང་བཅས་ཀྱི་དབྱེ་རིམ་ཚུ་ད་ག་ར་བསྡུ་སྟེ་གི་སྦེ་ད་ང་བཅས་ཀྱིས་ལས་སྣ་ཚུ་བརྩམ་དགོ། ད་རྫོང་ཁག་ལས་སྤྱི་འོག་ལས་འོང་མི་འདི་ད་གཡུས་སྒོ་ལས་འོང་ནི་འདི་གིས་སྤྱི་འོག་ལས་རྒེད་འོག་ལས་ད་ང་བཅས་ཀྱི་རྫོང་ཁག་ལུ་ཕུལ་ཚར་ཡི་ལགས། ཕུལ་སྦེ་ང་བཅས་ཀྱིས་གྲ་སྒྲིག་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ཁར་ཡོདཔ་ད་ལུ་འདི་ད་ཡར་ལས་ཚོགས་འདུ་གསུམ་པོ་མ་ཚོགས་པས། ད་ཚོགས་ཏེ་གི་སྦེ་ད་མ་དངུལ་སྒུག་སྟེ་གི་སྦེ་ཡོད་ཟེར་ང་བཅས་ག་ར་གྲ་སྒྲིག་སྦེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཨིན་མས་ལགས། ད་རིས་ང་བཅས་ར་ཏེ་ས་གནས་གཞུང་གི་ད་འདི་ནང་ལུ་ཏེ་བཅའ་ཁྲིམས་འདི་ཏེ་གནམ་ལོ་2014ལུ་ཏེ་འཕྲི་སྣོན་མཛད་དེ་གི་སྦེ་འདུག་ལགས། ད་འཕྲི་སྣོན་མཛད་པའི་གི་སྐབས་ལུ་ཅིག་ག་ཅི་ཐོན་ནུག་ཟེར་བ་ཅིན་འདི་ནང་ལུ་ད་རྒེད་འོག་ནང་ལས་ཕར་རྒེད་འོག་རེ་རེ་ནང་ལུ་ཏེ་ང་བཅས་ར་གི་ཏེ་བཟོ་རིག་འགོ་དཔོན་དང་དེ་ལས་ཏེ་རྩིས་འཛིན་པ་རེ་རེ་ཏེ་གནང་ནི་ཨིན་ཟེར་འདི་ནང་ལུ་འཕྲི་སྣོན་འབད་དེ་གི་སྦེ་འདུག་ལགས། ཨིན་རུང་ད་རིས་ང་བཅས་ཀྱི་རྒེད་འོག་ནང་ལས་ཕར་འགྱོ་རྫོང་ཁག་ནང་ལས་ཕར་འགྱོ་གནས་སྟངས་ཅིག་བལྟ་འབདཝ་ད་ལུ་ད་རྒེད་འོག་རེ་རེ་ནང་ལུ་ཏེ་འདི་ནང་ལུ་ཏེ་བཟོ་རིག་འགོ་དཔོན་རེ་རེ་དང་ཨ་ནི་ཚུ་འདི་རྩ་ལས་ར་མ་མཐོང་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་རྒེད་འོག་ནང་ལས་ཕར་འདི་མེད་མི་ལས་བརྟེན་ཏེ་གི་སྦེ་དཀའ་ངལ་ག་ཅི་ཅིག་ཐོན་དོ་ག། ས་གནས་གཞུང་གི་བཅའ་ཁྲིམས་ལྟར་གཟིགས་ར་ཅིག་འབད་བ་ཅིན་ད་གཅིག་ལས་འབད་བ་ཅིན་ལོགས་གཅིག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་བརྩམས་ཏེ་གི་སྦེ་འདུག་ལགས། དེ་འབདཝ་ད་ལུ་གཞི་ད་ང་བཅས་ཀྱིས་ལག་ལེན་འཐབ་མ་ཚུགས་པས་ཟེར་ཞུ་ནི་ལགས། ལག་ལེན་འཐབ་མ་ཚུགས་མི་འདི་ད་ང་བཅས་ཀྱི་ད་སྲིད་བྱུས་ལས་བརྟེན་ཏེ་གི་སྦེ་ད་ཞི་བ་ལྷན་ཚོགས་ཀྱི་སྲིད་བྱུས་ཅིག་ད་ང་བཅས་ནཱ་ས་གནས་གཞུང་གི་བཅའ་ཁྲིམས་ཅིག་འབདཝ་ད་ལུ་ད་ཨ་ཙི་ཅིག་འདི་ནང་ལུ་ད་མ་མཐུན་པས་ཟེར་ཞུ་ནི་ལགས། ད་ནཱ་གིས་ད་ཅི་གསུང་དོ་བཟུམ་སྦེ་ལགས། ང་བཅས་ཀྱིས་ད་རྩིས་འཛིན་པ་རེ་རེ་ད་ང་བཅས་ཀྱིས་ད་དེ་བཟུམ་སྦེ་བཟོ་རིག་པ་རེ་རེ་ང་བཅས་རྒེད་འོག་ལུ་ཐོབ་ཐངས་འདུག་ལགས། ཨིན་རུང་ར་ད་མ་དངུལ་འཆར་དངུལ་འདི་ད་ལོ་གཅིག་ལས་ལོ་གཅིག་མར་མར་འོང་དོ་ལགས། ཏེ་ང་བཅས་ཀྱི་བཟོ་རིག་འགོ་དཔོན་འདི་ཚུ་གིས་ད་ང་བཅས་ཀྱི་ལས་སྣ་ཚུ་14 15 ལ་ལུ་གིས་19ཚུན་ཚོད་ལྟ་རྟོག་འབད་དགོཔ་འདུག་ལགས། ཏེ་ངོ་མ་འབད་བ་ཅིན་ཁོང་ལུ་ ལས་སྣ་ཚུ་མཐོ་ཤོས་འབད་བ་ཅིན་ལྔ་བཞི་དང་ལྔ་ལས་ཏེ་ཁོང་གིས་ངོ་མ་ཏེ་ལྔ་ལས་འདི་ཡར་ད་མིན་འདུག་ཟེར་ཞུ་ནི་ལགས། ཁོང་གིས་ངོ་མ་འབད་དགོཔ་འདི་ལགས། ཨིན་རུང་ར་ཁོང་གིས་ད་རྒེད་འོག་ལས་མི་སེར་གྱི་དཀའ་ངལ་ཨིན་མས་ཟེར་ང་བཅས་ཀྱིས་ད་གྲོས་བསྟུན་གྱི་ཐོག་ལས་ཀྱི་སྦེ་ད་བཟོ་རིག་འགོ་དཔོན་ཅིག་ཁར་ ད་ང་ཞུ་མི་འདི་ཅིག་ཨ་ནི་ལགས། ད་ཁྲི་འཛིན་ལུ་ཨ་ནི་ཞུ་དགོ་པས། ད་རེས་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་ནང་ལུ་ར་ད་ལོག་སྟེ་ད་གནམ་ལོ་2014ལུ་འཕྲི་སྣོན་མཛད་པའི་གི་སྐབས་ལུ་ད་རྒེད་འོག་རེ་རེ་ནང་ལུ་བཟོ་རིག་པ་རེ་རེ་རྩིས་འཛིན་པ་རེ་རེ་ཕུལ་ནི་ཟེར་དེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་གནས་སྟངས་ནང་ལུ་འགྱོ་ས་གོ་ནང་ལུ་འགྱོཝ་ད་ལུ་མེདཔ་འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་སྦེ་མེདཔ་ཨིན་ན། ཡང་ཅིན་ད་ད་རེས་ས་གནས་གཞུང་གི་བཅའ་ཁྲིམས་ནང་འདི་ཐིང་སང་ས་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ར་རྫོང་ཁག་ཚུ་གི་ཁ་ཐུག་ལས་ར་འདི་ནང་ལུ་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་དེ་སྦེ་མ་གནང་སྟེ་གིས་སྦེ་དེ་སྦེ་ཞུ་རུང་ཏེ་འདི་ནང་ལུ་བདག་མེད་སྦེ་དེ་སྦེ་བཞག་སྟེ་གིས་སྦེ་ཨིན་ན་ཟེར་བའི་གི་དྲི་བ་ཅིག་ཨིན་ལགས། ད་གསུང་གྲོས་མ་གནང་མས་ཟེར་སླབ་ད་ལུ་ད་ཕར་བཅའ་ཁྲིམས་ནང་ལུ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ག་ར་གིས་མཁྱེན་ལགས། ད་ཡར་ལྟེ་བ་ལུ་བཞུགས་མི་དང་ང་བཅས་རྫོང་ཁག་གི་ད་ང་བཅས་ཀྱི་ནང་ལས་རྫོང་ཁག་ཚོགས་འདུ་མང་རབས་ཅིག་ནང་གསུང་གྲོས་གནང་ཡི་ལགས། ང་བཅས་རྫོང་རིག་པ་དང་རྩིས་འཛིན་པ་རྒེད་འོག་ལུ་དགོ་པས་ཟེར། དེ་འབདཝ་ད་ལུ་ད་ང་བཅས་རྒྱལ་ཁབ་འགྱུར་བ་འགྱོ་བའི་སྒང་ལུ་ཨིན་པས། ད་སྲིད་བྱུས་གསརཔ་བརྩམས་པའི་སྒང་ལུ་ཨིན་པས། ད་འདི་ནང་ལུ་ད་ང་བཅས་ཀྱིས་འབད་ས་ཅིག་རུང་ལགས། ཏེ་ལ་ལུ་ད་ང་བཅས་ཀྱི་མའི་གི་རེ་ཤཱན་ལགས་ལ་ལུ་ཅིག་ཐོན་སྦེ་ཏེ་ཕྱི་འབྲེལ་ལས་ཕར་འགྱོ་མི་འདུག་ལགས། འདི་ནང་ལུ་ཏེ་ད་རྫོང་རིགཔ་ཟེརཝ་ད་ལུ་ད་ག་མནོ་ས་ཏེ་ཐུག་སྟེ་གིས་སྦེ་ད་ཕར་ལུ་ཏེ་བཙུགས་ད་ལུ་མི་བཏུབ་པས། ས་ཁོངས་ཏེ་བཙུགསཔ་ད་ལུ་མི་བཏུབ་པས་ལགས། ཏེ་འདི་དང་བསྟུན་ཏེ་གིས་སྦེ་ཁྱད་ཆོས་དགོ་པས་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་ས་གནས་གཞུང་གི་ད་ང་བཅས་ཀྱི་བཅའ་ཁྲིམས་ཀྱི་འཕྲི་སྣོན་གྱི་ཐད་ཁར་ཡོདཔ་ད་ལུ་ཏེ་ད་བཅའ་ཁྲིམས་ནང་ལུ་གསལ་རི་རི་སྦེ་འདུག་ལགས། ཏེ་ཨིན་པ་ཅིན་ད་ང་ར་གི་ཁ་ཐུག་ལས་འདི་ང་ར་གི་རང་བཞིན་གྱི་བསམ་འཆར་ཨིན་ཟེར་ཞུ་ནི་ལགས། ད་བཅའ་ཁྲིམས་འདི་ད་གཅིག་ལས་འབད་བ་ཅིན་ཏེ་ང་བཅས་དགོད་བྲོ་འགྱོ་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། བརྩམས་ཏེ་གིས་སྦེ་འདུག། ལག་ལེན་འཐབ་སྟེ་གིས་སྦེ་མིན་འདུག་ལགས། ཏེ་མ་བཏུབ་ད་ཕར་ཞི་བ་ལྷན་ཚོགས་ཀྱི་ད་བཅའ་ཁྲིམས་དང་སྲིད་བྱུས་གཅིག་ཁར་ཏེ་ད་མ་མཐུན་པ་ཅིན་འདི་ཡང་སྨོ་ལགས་ཆ་མེད་འབད་དགོཔ་འདུག་ལགས། ལོག་སྟེ་གསུང་གྲོས་གནང་སྟེ་གིས་སྦེ་ལགས། བཅའ་ཁྲིམས་ཏེ་ང་བཅས་ལཱ་འབད་ས་ལཱ་འབད་མི་འདི་ཚུ་ལུ་ཏེ་ང་བཅས་མགུ་འཐོམ་མས་ཟེར་ཞུ་ནི་ལགས། ད་ས་གནས་གཞུང་གི་བཅའ་ཁྲིམས་འདི་ད་ལོག་སྟེ་ཏེ་འདི་ནང་ལུ་འཕྲི་སྣོན་མཛད་ནི་ཨིན་པའི་གི་ལོ་རྒྱུས་ཚུ་ཏེ་བཤདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་ལྟོ་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་རྒེད་འོག་ནང་ལས་ཕར་འདི་ནང་ལུ་བཟོ་རིག་འགོ་དཔོན་རེ་བྱིན་ནི་ཨིན་ཟེར་ཁྱད་དེ་གིས་ཡོད་དེ་གིས་སྦེ་དེ་སྦེ་ཞུ་རུང་ད་ལུ་ད་རིས་གནས་སྟངས་ནང་ལུ་བཟོ་རིག་འགོ་དཔོན་མིན་འདུག་ལགས། ད་རིས་ལོག་སྟེ་ར་འདི་ནང་ལུ་འཕྲི་སྣོན་རེ་མཛད་དེ་གིས་སྦེ་དེ་སྦེ་ཞུ་རུང་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་དེ་གིས་སྦེ་དེ་སྦེ་ཞུ་རུང་འགྱུར་བཅོས་ཅིག་འོང་ནི་བཟུམ་ཅིག་གཟིགས་མས་ལགས། ད་འཕྲི་སྣོན་མཛད་དེ་གིས་སྦེ་འགྱུར་བཅོས་འོང་སྟེ་གིས་སྦེ་ད་ང་བཅས་མི་སྟོབས་ངོ་མ་འདི་ར་མི་སྟོབས་ཨིན་མས་ལགས། ད་རྒེད་འོག་ལུ་མི་སྟོབས་མ་ལངམ་ལངམ་སྦེ་ང་བཅས་ཀྱིས་ཐོབ་ཚུགས་པ་ཅིན་འདི་ད་འདི་དཀའ་ངལ་འདི་སེལ་ཐབས་འདུག་པ་ལགས། ད་ང་བཅས་ནང་ལུ་བཟོ་རིག་འགོ་དཔོན་མ་ལངམ་པའི་དཀའ་ངལ་འདི་མེན་པས་ལགས། ཨིནམ་ད་ལུ་ཁོང་ལུ་ད་ལས་སྣ་མངམ་ཡོདཔ་ད་ལུ་ལ་ལུ་བདའ་དབྱེ་ཞིབ་འབད་ནི་གི་དོན་ལུ་ལྟ་རྟོག་འབད་ནི་གི་ལུ་བདའ་མི་ཟུན་པས་ལགས། ད་ཨ་ནི་གི་དཀའ་ངལ་འདུག་ཟེར་ཞུ་ནི་ལགས། ད་རིས་རྒེད་འོག་ནང་ལས་ཕར་འདི་ཚུ་ག་ར་ཡོདཔ་ཨིན་ན་ལགས། ག་དེ་སྦེ་སྨོ་ལགས། བཟོ་རིག་ད་ཨ་ནི་བཟོ་རིག་འགོ་དཔོན་དང་འདི་ཚུ། བཟོ་རིག་འགོ་དཔོན་ང་བཅས་ལུ་ཡོད་ལགས། ང་བཅས་རེ་རེ། དེ་འབདཝ་ད་ལུ་ཁྱད་ཆོས་ཚང་སྟེ་མིན་འདུག་པ་ལགས། བཟོ་རིག་འགོ་དཔོན་ཅིག་ལུ་ལ་ལུ་འབད་བ་ཅིན་ད་བི་ཇི་ལི་གི་ད་ང་བཅས་ཀྱི་ཁོང་གི་ཁྱད་ཆོས་བི་ཇི་ལི་ནང་འདུག། ལ་ལུ་འབད་བ་ཅིན་མེ་ཀ་ནི་ཀཱལ་ནང་འདུག། ལ་ལུ་འབད་བ་ཅིན་ཏེ་ད་RWSS ནང་འདུག་ལགས། ཏེ་ཁོང་ཁོང་ར་གི་ཨ་ནི་ས་གོ་འདུག་པ་ལགས། ཏེ་ག་ར་ཚང་སྦེ་མིན་འདུག་པ་ལགས། དེ་འབདཝ་ད་ལུ་ང་བཅས་ལས་སྣ་བརྩམ་ད་ལུ་ལས་སྣ་འབདཝ་ད་ལུ་ཏེ་སོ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 ་ལས་སྣ་འབད་དགོཔ་ལས་བརྟེན་ཏེ་གིས་སྦེ་དེ་ལུ་ཏེ་ང་བཅས་དཀའ་ངལ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ལོ་ལྟར་ངན་ལྷད་ཀྱི་སྙན་ཞུ་གནམ་ལོ་2022ལས་23གྱི་ནང་ལུ་ཏེ་ངན་ལྷད་ཀྱི་སྙན་ཞུ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་དེ་ནང་ལུ་ད་རྒེད་འོག་ནང་ལས་ཕར་ངན་ལྷད་དང་འབྲེལ་བའི་གི་ད་ལཱ་འབད་མི་འདི་དེ་ནང་ལུ་ཏེ་ང་བཅས་ར་ཚད་གཞི་ལས་འབད་བ་ཅིན་ཚད་གཞི་གཉིས་པ་ཐོན་ཏེ་གིས་སྦེ་ད་དེ་རྒེད་འོག་ནང་ལས་ཕར་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་ཚོར་མས་ལགས། ནཱ་བུ་གི་ཁ་ཐུག་ལས་འབད་བ་ཅིན་ལགས། ལགས། ད་ངན་ལྷད་ཀྱི་ཐད་ཁར་ཡོདཔ་ད་ལུ་ད་ང་བཅས་ར་ད་ལཱ་མངམ་རྒེད་འོག་ལུ་འབད་དོ་ལགས། ད་ལས་སྣ་མངམ་རྒེད་འོག་ལུ་འབད་འབདཝ་ད་ལུ་ད་ལ་ལུ་འདི་ནང་ལུ་གསརཔ་གོ་གནས་བཞེས་མི་འདི་ཚུ་ཡོད་ལགས། འདི་ནང་ལུ་ལ་ལུ་ཅིག་མ་ཤེས་པར་ར་ལགས། ད་ང་བཅས་ཀྱི་ཡིག་ཆ་གི་ལགས་ཨེཌ་མིནི་སི་ཊེ་ཊིབ་ཨ་ནི་ནང་ལུ་དཀའ་ངལ་ཐོན་ཏེ་གིས་ངན་ལྷད་སྦོམ་འདི་གིས་ད་ང་བཅས་ར་ད་གཞིས་མི་ཁ་གཞིས་མི་རྫོང་ཁག་ལུ་ཞུ་ནི་མེད་ལགས། བསམ་རྩེ་རྫོང་ཁག་བཟུམ་འབད་བ་ཅིན་འདི་ད་ངན་ལྷད་སྦོམ་སྦེ་འདི་སྟབས་མ་བདེཝ་སྦོམ་སྦེ་འདི་ཐོན་ཏེ་གིས་སྦེ་མེད་ཟེར་ཞུ་ནི་ལགས། འདི་ང་བཅས་ར་ད་ས་གནས་ནང་འབད་བ་ཅིན་ད་ང་བཅས་ར་ལུ་མཐོ་རིམ་ཤེས་ཚད་བཏང་མི་ད་བདག་སྐྱོང་འགོ་དཔོན་འདུག་ལགས། ད་འདི་ནང་ལུ་ད་ང་བཅས་དུས་བསྟུན་གྱི་ཐོག་ལས་སྦེ་ད་ང་བཅས་ཀྱིས་འབད་བའི་སྒང་ཨིན་ཟེར་ཞུ་ནི་ལགས། ལཱ་ག་ཅི་ར་འབད་དེ་འབད་ཟེར་རུང་ལགས། ཏེ་རྫོང་ཁག་ལུ་གཅིག་ཁར་ང་བཅས་ཀྱིས་དུས་བསྟུན་འབད། དྲུང་ཁག་གཅིག་ཁར་དུས་བསྟུན་འབད། ཨིན་རུང་ར་ཏེ་རེ་རེ་གཉིས་གཉིས་ངན་ལྷད་མེད་ཟེར་སླབ་ད་ལུ་ཡོད་ལགས། ཏེ་ཨ་ཙི་རེ་ཏེ་ཁོང་ལཱ་འབད་བའི་ཞོར་ཁར་ཏེ་དཔེ་འབད་བ་ཅིན་ཨེག་སེས་པེ་མེནཊ་ཟེར། ད་ བཟོ་རིག་པ་ཚུ་གིས་ད་ཨེགསི་པེ་རི་མེནཊ་ཟེར་བཏངམ་ད་ལུ་དེ་ཡང་ནད་ལས་ཀྱི་གྲངས་སུ་ཡང་ཚུདཔ་མས་པ་ལགས། ད་ཨ་ནི་བཟུམ་མའི་གི་དཀའ་ངལ་རེ་རེ་གཉིས་གཉིས་ཐོན་ཏེ་གི་འདུག་ཟེར་ཞུ་ནི། ལགས། ད་ཨ་ནི་བཟུམ་མའི་གི་ངན་ལྷད་ཐོན་མི་འདི་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། དེ་ནང་ལུ་ཏེ་ང་བཅས་ར་གི་གཞན་དེ་ཅིག་གིས་འབད་བ་ཅིན་དེ་ནང་ལུ་ད་རྒེད་འོག་བདག་སྐྱོང་ཏེ་ཅིག་ཨིན་ཏེ་གི་སྦེ་དེ་སྦེ་ཞུ་རུང་ཏེ་ཕྱག་ལཱ་འདི་ང་བཅས་ར་གི་ལྷན་ཁག་ནང་ལུ་ཏེ་ཕྱག་ལཱ་མཛད་མི་གི་ལས་སྣ་འདི་ཚུ་ག་ར་ད་རིས་རྒེད་འོག་ཅིག་ནང་ལུ་ཏེ་ཕྱག་ལཱ་འདི་ཚུ་མཛད་དགོ་པས། ད་ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་ད་ས་གནས་གཞུང་གི་དེ་ནང་ལུ་རྒེད་འོག་གི་ཁྲི་འཛིན་འདི་ཚུ་འབད་དེ་སྦེ་ཞུ་རུང་ཁོང་ལུ་ཡོན་ཏན་དང་ལྕོགས་གྲུབ་ཉམས་མྱོང་འདི་ཚུ་ཏེ་ཁག་ཆེན་ཅིག་ག་དེ་སྦེ་གཟིགསཔ་མས་ག་ཟེར་མི་ཅིག་ལགས། ལགས་ལགས། ད་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་རྒེད་འོག་ཚོགས་སྡེ་གི་ཁྲི་འཛིན་དང་དམངས་མི་འདི་ཚུ་ག་ར་ད་ང་བཅས་ཆབ་སྲིད་ཀྱི་ཐད་ཁར་འབད་ད་འབད་ཟེར་ཞུ་རུང་ད་སློབ་རིམ་12པ་ལས་ཡར་ད་གཟིགས་མི་རྐྱངམ་ཅིག་ལགས། ཏེ་ཨིནམ་ད་ལུ་ད་ཆབ་སྲིད་གཟིགས་ཟེར་སླབ་ད་ལུ་ད་འདི་ནང་ལུ་ང་བཅས་ཀྱིས་ད་ལཱ་འབདཝ་ད་ལུ་ད་ང་བཅས་ལུ་འདི་ནང་ལུ་དགོ་པའི་གི་ཡོན་ཏན་ཅིག་དགོཔ་འདུག་པ་ལགས། ངེས་ཏིག་དགོཔ་ལགས། སྦྱོང་བརྡར་ལགས། ད་ད་རིས་བཟུམ་འབད་བ་ཅིན་ད་ལོ་གཉིས་འགྱོ་ཞིནམ་ལས་ད་ང་བཅས་རྒཔོ་གསརཔ་འདི་ཚུ་ད་ད་རིས་འབད་བ་ཅིན་ད་ཕར་ང་བཅས་བདུན་ཕྲག་གསུམ་གྱི་དོན་ལུ་ཕར་རྩི་རང་ནང་ལུ་སྦེ་ད་ལྟོ་སྦྱོང་བརྡར་གནང་མི་གང་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སྦྱོང་བརྡར་གྱིས་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ངེས་ཏིག་དགོཔ་ས་གནས་ནང་ལུ་ལཱ་འབདཝ་ད་ལུ་ང་བཅས་ཀྱིས་གོང་འཕེལ་གྱི་ལས་སྣ་ཚུ་བརྩམ་ད་ལུ་ད་མི་སྡེ་ནང་ལུ་དཀའ་ངལ་སེལ་ཐབས་འབདཝ་ད་ནང་ཁ་ནང་འགྲིག་འབདཝ་ད་ལུ་དེ་བཟུམ་སྦེ་གི་སྦྱོང་བརྡར་འདི་ངེས་ཏིག་ཐད་ཀར་དུ་ཞིབ་དཔྱད་ འབད་དེ་འོང་ལགས། ད་ལྟོ་ནཱ་འོང་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཨ་ནི་ཁག་ཆེ་ཤོས་ཅིག་ཨ་ནི་ཞུ་དགོ་པས་ལགས། ས་གནས་གཞུང་ནང་ལུ་ད་ང་བཅས་ར་གི་ད་རྒེད་འོག་ནང་ལས་ཕར་ཏེ་ཕྱག་ལཱ་འདི་ཚུ་མ་འདི་ནང་ལུ་མ་ཧེ་ཟེབ་ཅིག་མཛད་དགོ་པས་ལགས། ད་ཨ་ནི་འབདཝ་ད་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་ད་ལྟོ་ནཱ་ཏེ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ག་དེ་སྦེ་འདུག་ག། ཏེ་ད་རིས་སྦྱོང་བརྡར་ག་ཅི་ག་ཅི་བཟུམ་ཅིག་ད་འདི་ནང་ལུ་ངེས་ཏིག་སྦེ་ད་ནཱ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་སྦྱོང་བརྡར་འདི་ཚུ་དགོ་པས་པ་ལགས། ད་ག་ཅི་ག་ཅི་བཟུམ་ཅིག་དགོ་ནི་མས་ཟེར་མི་ཅིག། ད་གཅིག་འདི་ད་ང་བཅས་ཀྱིས་ལས་སྣ་སྤྲོདཔ་ད་ལུ་ལགས་ཁག་འབག་ལུ་སྤྲོདཔ་ད་ལུ་ལགས། གཅིག་འདི་ཁོང་ལུ་སྤྲོདཔ་ད་ལུ་ད་འདི་གི་སྲིད་བྱུས་ལམ་སྟོན་Financial Rule and Regulation གི་ཨ་ནི་སྦྱོང་བརྡར་ཚུ་ལགས། ད་ང་བཅས་ངོ་མ་འདི་ར་ངན་ལྷད་འདི་ད་ཁག་འབག་ལས་བརྟེན་ཏེ་གིས་སྦེ་ཐོན་ནི་འདུག་ལགས། ཏེ་ང་བཅས་མཁོ་སྒྲུབ་འབདཝ་ད་ལུ་པྲོ་ཀིའུར་མེནཊ་འབདཝ་ད་ལུ་ལགས། མཁོ་སྒྲུབ་འབདཝ་ད་ལུ་གི་ད་སྲིད་བྱུས་ལམ་སྟོན་ག་དེ་སྦེ་འདུག་ག། དེ་བཟུམ་སྦེ་ད་དེ་བཟུམ་སྦེ་ང་བཅས་ནང་ཁ་ནང་འགྲིག་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་འབད་དགོཔ་འདུག་ག། ད་རིས་བཟུམ་ད་རིས་ཚུན་ཚོད་འབད་བ་ཅིན་ཏེ་ད་ང་བཅས་ཀྱིས་ད་ལོ་གཉིས་ཚུན་ཚོད་འདི་ད་ང་བཅས་རྒཔོ་གསརཔ་འདི་ཚུ་ད་ཏེ་ཁོང་སྒྲིག་སྒྲིག་ཡང་འབད་ལགས། ཏེ་སྦྱོང་བརྡར་ཟེར་ག་ནི་ཡང་མེད་ལགས། ཐོབ་ཅིག་གོ་གནས་བཞེསཔ་ཅིག་ཏེ་ཕྲང་ཕྲང་ར་ཡིག་ཚང་ནང་ལུ་སྦེ་རྒཔོ་སྦེ་དམག་མི་སྦེ་འདི་ནང་ལས་ཏེ་ཁོང་ར་ལཱ་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རིས་འབདཝ་ད་ལུ་ཏེ་ལོ་གཉིས་ཀྱི་རྒྱབ་ལས་ཏེ་ཁོང་སྦྱོང་བརྡར་གནང་སྟེ་གིས་སྦེ་འདུག། ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ལགས། ད་ད་རིས་ང་བཅས་ར་གནས་སྟངས་ཅིག་བལྟ་འབདཝ་ད་ལུ་སྙན་ཞུ་ནང་ལས་ཕར་ག་དེ་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལུ་གནང་མི་གི་མ་དངུལ་འདི་ཚུ་སྤྱོད་མ་ཚུགས་པར་ལོག་སྟེ་ད་ལོག་སྟེ་ར་ཏེ་གཞུང་ལྟེ་བ་ནང་ལུ་ཕུལ་བའི་གི་འདི་ནང་ལུ་ཏེ་སྙན་ཞུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་བྱུངམ་ཨིན་ན། ཡང་ང་བཅས་ར་རྒེད་འོག་བདག་སྐྱོང་ནང་ལུ་སྡོད་མི་གི་ད་འགོ་ཁྲིདཔ་འདི་ཚུ་ར་འདི་ནང་ལུ་ད་ལྕོགས་གྲུབ་མེདཔ་ཨིན་ན་ཟེར་བའི་གི་དོགས་པ་ཅིག་ཨིན་ལགས། ད་ང་བཅས་ར་ད་ས་གནས་གཞུང་ནང་ལུ་ད་ཅི་ད་ག་ར་གིས་མཁྱེན་ལགས། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འབད་རུང་ད་ང་བཅས་མར་ས་གོ་འདི་ནང་ལུ་མི་སེར་འདི་ཚུ་ལུ་ལས་སྣ་འདི་ད་ཏེ་དཀའ་ངལ་འདི་ཚུ་འདི་མ་བཏུབ་བཏུབ་སྦེ་སེལ་དགོ་པས། ད་ང་བཅས་ཀྱི་ད་ས་གནས་གཞུང་གི་ཡིག་ཚང་འདི་ད་ང་བཅས་ཀྱི་མི་སེར་སྦོ་ལོགས་ཁ་གི་ཡིག་ཚང་ཨིན་ཟེར། ཨིནམ་ད་ལུ་ད་ང་བཅས་ཀྱི་ད་འཆར་དངུལ་ད་ལོག་བསམ་རྩེ་རྫོང་ཁག་བཟུམ་འབད་བ་ཅིན་འདི་གནམ་མེད་ས་མེད་འཆར་དངུལ་སྦོམ་སྦེ་འདི་ང་བཅས་ཀྱིས་ལོག་མ་བཏང་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་ལོ་ངོ་12པ་འཆར་གཞི་ནང་ལུ་90དེམ་ཅིག་འདི་ང་བཅས་ཀྱིས་སྤྱོད་ཚུགསཔ་ཅིག་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ལ་ལུ་རེ་རེ་གཉིས་གཉིས་རྒེད་འོག་ལས་འགྱོ་འགྱོཝ་འོང་ལགས། འགྱོཝ་ད་ལུ་ད་འདི་ཡང་ད་ང་བཅས་ཀྱི་གཅིག་འདི་ད་འགོ་ཁྲིདཔ་ལས་བརྟེན་ཏེ་ད་འདི་ནང་ལུ་ལཱ་འབད་མི་གི་ཐོག་ལས་ཁོང་ར་གིས་ལཱ་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་འགྱོ་འགྱོཝ་འོང་ལགས། སྤྱིར་བཏང་འདི་ལགས་ང་བཅས་ཀྱིས་འབད་མ་ཚུགསཔ་ཟེར་འདི་མེད་ལགས། ད་ག་ར་མཁས་མཆོག་ད་ཨིན་ཇི་ནིར་ལས་འགོ་བཙུགས་ཏེ་གིས་སྦེ་ད་རྫོང་རིགཔ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་བདག་སྐྱོང་འགོ་དཔོན་ལས་འགོ་བཙུགས་ཏེ་གིས་སྦེ་ད་ང་བཅས་འདི་ནང་ལུ་དམག་མི་འདུག་ཚོགས་པ་འདུག་ཏེ་མང་པོའི་སྦུག་ན་ལས་ ད་ཨ་ནི་ལགས་ད་ང་བཅས་ར་ས་གནས་གཞུང་གི་མི་སྡེ་འགོ་ཁྲིདཔ་ཅིག་གི་སྐོར་ལས་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ད་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རེས་ར་ད་ལྟོ་ང་བཅས་ཀྱི་ཨ་ནི་བཟུམ་མའི་གི་ད་ལྷན་ཁག་ཅིག་ནང་ལུ་ཕྱག་ལཱ་མཛད་མི་གི་ལཱ་འདི་ཚུ་ག་ར་ད་རེས་རྒེད་འོག་ཅིག་ནང་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་འགྱུར་བཅོས་འགྱོ་བའི་གི་ནམ་དུས་ནང་ལུ་འབད་བ་ཅིན་ད་མི་སྡེ་འགོ་ཁྲིདཔ་འདི་ཚུ་ཡང་འདི་ནང་ལུ་ད་ང་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་འབྲི་ལྷག་གི་ཤེས་ཡོན་ཅིག་ཡོད་པ་ཅིན་བཏུབ་ཨིན་མས་ལགས། ཨིན་རུང་ད་རེས་ད་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཤེས་ཡོན་གྱི་ཐད་ལས་འབད་དེ་འབད་ཞུ་རུང་འདི་ཚུ་ དགོཔ་ཅིག་མིན་འདུག་ག་ཟེར་བའི་གི་ཡང་ཅིན་ད་ང་བཅས་ར་གི་སློབ་རིམ་10འདྲཝ་ཨ་ནི་བཟུམ་ཅིག་བཟོ་དགོཔ་ཅིག་མིན་འདུག་ག་ཟེར་མི་གི་ནཱ་བུ་གི་ཁ་ཐུག་ལས་མ་པ་ད་བསམ་འཆར་ཅིག་ག་དེ་སྦེ་ཅིག་གསུང་ནི་རུང་བཏུབ་ནི་མས་ལགས། ད་འདི་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ཤེས་ཡོན་དགོཔ་ཨིན་ཟེར་སླབ་ད་ལུ་ཤེས་ཡོན་ཡོད་མི་མི་ལུ་ལྕོགས་གྲུབ་ཡོད་ཟེར་སླབ་ད་ལུ་དེ་ཡང་ཤོབ་མེན་ལགས། ད་ལྕོགས་གྲུབ་ཅན་མི་ད་གདམ་ཁ་རྐྱབ་དགོཔ་འདི་མི་སེར་གྱི་ད་ཕྱག་ལུ་ཨིན་མས་པ་ལགས། འདི་མི་སེར་འདི་ཚུ་གིས་ཡང་མཁྱེན་དགོཔ་འདུག་པ་ལགས། ད་རང་འབད་ཚུགས་མི་འདི་བསྐོ་དགོཔ་འདི་ལགས། ད་དམངས་གཙོ་རིང་ལུགས་ཨིན་པས། ད་དབང་ཚད་ག་ར་དབང་ཆ་ཕྱིར་སྤེལ་གྱི་ལྟར་མི་སེར་གྱི་ནང་ལུ་ཨིན་མས་ལགས། ད་ཨིན་ཅི་མིན་ཅི་ད་ང་བཅས་གསལ་བཤད་འདི་ད་མཐོ་རིམ་གསལ་བཤད་ལུ་ད་ང་བཅས་ཀྱི་སློབ་རིམ་10བཏང་ནི་ལུ་ཨ་ནི་འདི་ཚུ་ལུ་གི་ག་འབད་དགོཔ་སྦེ་འདི་ང་ཞུ་མི་ཚུགས་ལགས། ལྕོགས་གྲུབ་ཅན་ད་འདི་མི་སེར་གྱི་གདམ་ཁ་འདི་མི་སེར་གུ་ཨིན་མས་ལགས། ད་དཀའ་ངལ་ཐོན་ཏེ་འབད་རུང་ལོ་ངོ་ལོ་ལྔ་འདི་ཁོང་མི་སེར་ཆ་ཁྱབ་དཀའ་ངལ་ཐོན་ནི་ཨིན་མས་པ་ལགས། ད་ཨ་ནི་འདི་འགན་ཁུར་འདི་མི་སེར་ཆ་ཁྱབ་ཀྱིས་ཡང་འབག་སྟེ་གི་སྦེ་གདམ་ཁ་འདི་ལེགས་ཤོམ་སྦེ་རོགས་ལྕོགས་གྲུབ་ཅན་ལུ་ཕུལ་ཚུགས་པ་ཅིན་ཏེ་འདི་ཕན་ཐོགས་འོང་ལགས། ལགས། ལགས། ད་དྲི་བ་མཇུག་ཅིག་ཏེ་ད་ལྟོ་ནཱ་ཁྲི་འཛིན་གྱིས་ད་ལྕོགས་གྲུབ་གུ་ཏེ་གསུངས་ཏེ་ཏེ་དེ་སྦེ་གནང་མི་མས་ལགས། ད་ལྟོ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལྕོགས་གྲུབ་ཟེརཝ་ད་ལུ་ལྕོགས་གྲུབ་ག་ཅི་བཟུམ་ཅིག་ར་དགོཔ་ཨིན་ན། དེ་ལས་གཞན་དྲི་བ་ནང་མ་ཚུད་པའི་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྕོགས་གྲུབ་ཀྱི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱིས་ད་གསལ་བཤད་ཟེར་རུང་ད་ཁོང་ཧེ་མ་ལཱ་འབད་ག་ཅི་འབད་ནུག་ག། ཏེ་ལཱ་འབད་མི་གིས་ཡང་འབད་ཚུགས་ཟེར་སླབ་ད་ལུ་ད་ལ་ལུ་ཅིག་ལཱ་མ་འབད་མི་གིས་ཡང་ལྕོགས་གྲུབ་འོང་ལགས། ཁོང་རིག་རྩལ་གྱི་ཐད་ཁར་ཡོདཔ་ད་ལུ་ལགས། ད་གཡུས་སྒོ་ནང་ལུ་ད་རྒཔོ་ལོངམ་ད་ལུ་དམངས་མི་ལོངམ་ད་ཚོགས་པ་ལོངམ་ད་གཡུས་སྒོ་གི་མི་འདི་ཚུ་གིས་ག་ར་གིས་ཤེས་ལགས། འདི་མཁྱེན་ལགས། ག་ར་གིས་མཁྱེན་དགོཔ་ཅིག་ཨིན་མས་ལགས། ཏེ་ཕར་གདམ་ཁ་རྐྱབ་ད་ལུ་ལགས། ཏེ་ལེགས་ཤོམ་སྦེ་གདམ་ཁ་རྐྱབ་སྟེ་གི་སྦེ་ལགས། ཏེ་ཚོགས་རྒྱན་འདི་གནང་པ་ཅིན་འདི་ལུ་སྟབས་མ་བདེཝ་སྦོམ་ཅིག་མི་འབྱུང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་ཏེ་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་གནས་སྟངས་ཏེ་ག་དེ་སྦེ་ཡོདཔ་ཨིན་ན། རྫོང་ཁག་ཚོགས་འདུ་ནང་ལུ་གསུང་གྲོས་འདི་ཚུ་ག་ཅི་ར་བྱུང་སྟེ་གི་སྦེ་ད་དེ་ནང་ལུ་གྲོས་གཞི་འདི་ཚུ་ཏེ་ང་བཅས་ར་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟའ་ཆས་དང་ཚོད་བསྲེ་དེ་ལས་ཤ་ཡི་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17563784གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། Parachute Naturally Shampoo ལུ་ངེ་གི་ཅ་གིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ཅ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་རལ་ལུ་སླབ་གེ་ཡེས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་བཞི་པའི་ས་ག་ཟླ་བ་སྤྱི་ཟླ་ལྔ་པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་ཊི་ཊི་པེ་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་ཊི་ཊི་པེ་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུ་ན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་གསར་སྤང་རྫོང་གསརཔ་བཞེངས་ཏེ་ཡོད་མི་གི་དབུ་རྩེའི་གསེར་ཏོག་ཕུལ་ས་ལུ་དབུ་བཞུགས་མཛད་གནང་ནུག། འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གི་དོན་ལུ་གསུང་གྲོས་ཚུ་གནང་དོ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རིས་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཉིས་བཙུགས་ཏེ་སྦེ་BFF Academy FC ཕམ་བཏང་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་གསར་སྤང་རྫོང་གསརཔ་བཞེངས་ཏེ་ཡོད་མི་གི་དབུ་རྩེའི་གསིལ་ཏོག་ཕུལ་ས་ལུ་དབུ་བཞུགས་མཛད་གནང་ནུག། ཏེ་དེ་བཟུམ་སྦེ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་དང་ནང་སྲིད་བློན་པོ་དེ་ལས་གཞན་མི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཏེ་ད་རེས་རྫོང་གསར་བཞེངས་ཀྱི་ལཱ་འདི་75%་དེ་ཅིག་མཇུག་བསྡུ་ཡོདཔ་ཨིན་མས། རྫོང་གསར་བཞེངས་ཀྱི་ལས་འགུལ་འདི་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2017ལས་འགོ་བཙུགས་ནུག། ད་རེས་རྫོང་གསར་བཞེངས་ཀྱི་སྐྱོད་གནས་རྐྱངམ་ཅིག་མ་གཏོགས་གཞན་མི་རྫོང་གཞིས་ཚུ་གི་ཕྱིའི་བཟོ་བཀོད་དང་གཅིག་ཁར་མཐའ་དཔྱད་ཀྱི་ལཱ་ཚུ་མཇུག་བསྡུ་སྟེ་སྦེ་འདུག། ཨིན་རུང་སྐྱོད་གནས་བཞེངས་ནི་གི་དོན་ལས་གྱངམ་བརྐོ་ཚརཝ་ཅིག་ར་ཨིན་མས། ད་ག་ར་གིས་མཁྱེན་ས་ཨིན། ད་ད་རེས་ནངས་པ་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་ཟེར་འབད་འབདཝ་ད་ང་བཅས་མི་སེར་འདི་ཚུ་རེ་རེ་གཉིས་གཉིས་ད་རྫོང་འདི་མེདཔ་འདྲས་ཟེར་ཏེ་རྫོང་འདི་ག་ཅི་གུ་འགྱུར་ནི་ཨིན་ན་ཟེར་ག་གིས་ལག་ལེན་འཐབ་ནི་ཨིན་ན་ཟེར་བའི་གི་ཏེ་དོགས་པ་ཡང་འདུག། ཏེ་དོགས་པ་རྩ་ལས་བཞེས་མི་དགོ་ཟེར་ཞུ་ནི། ད་ཆོས་སྲིད་ལུགས་གཉིས་ཀྱིས་ང་བཅས་ནཱ་རབ་སྡེ་རང་རྐྱང་སྦེ་ནཱ་སྡོད་དགོཔ། ཏེ་ཨ་རྟག་བཟུམ་སྦེ་རྫོང་ཁག་གཞན་དང་ཅོག་ར་འཐདཔ་སྦེ་ནཱ་ལུ་འབད་དགོཔ་སྦེ་འབདཝ་ད་ལུ་ཏེ་རབ་སྡེ་ནཱ་རང་རྐྱང་སྦེ་སྡོད་འོང་ཟེར་ཞུ་ནི། གཞུང་གྲྭ་ཚང་གི་ནཱ་གསར་སྤང་རབ་སྡེ་འདི། དེ་དང་གཅིག་ཁར་ལུ་ད་རྫོང་ཁག་བདག་སྐྱོང་གི་ཡིག་ཚང་གི་ཐད་ཁར་ལས་འབད་བ་ཅིན་ད་ལྟོ་སྐབས་ཅིག་ཏེ་ནང་ན་གི་ལཱ་འདི་ཚུ་ད་ཨ་ཙི་ཅིག་བཀག་ཆ་སྦེ་བཞག་མི་འདི་ད་མངའ་བདག་རིན་པོ་ཆེ་ང་བཅས་ལུ་ཧིང་སངས་ས་གསུངས་ཏེ་ད་མའིནཌ་ཕུལ་ནེསི་སི་ཊི་གི་ཡིག་ཚང་གཅིག་འདི་ནཱ་ལུ་གཞི་བཙུགས་འབད་ནི་ཨིན་ཟེར། ད་ཨ་ནི་འབདཝ་ད་ཆོས་སྲིད་ལུགས་གཉིས་ཀྱི་རབ་སྡེ་འདི་ང་བཅས་ཀྱིས་དེ་སྦེ་སྡོད་འོང་། ཏེ་ད་རྫོང་ཁག་བདག་སྐྱོང་གི་ནང་ཡང་ང་བཅས་ཀྱི་ད་དགེ་ལེགས་ཕུག་གི་ཁྲོམ་གྱི་ཡིག་ཚང་ཅིག་ནཱ་ཆགས་ནི་ཨིན་ཟེར་མངའ་བདག་རིན་པོ་ཆེ་གསུངས་འབདཝ་ད་ལུ་དེ་ལུ་འདི་ད་ང་བཅས་ལུ་དེ་བ་དྲགཔ་ཅིག་དེ་བ་གནམ་མེད་ས་མེད་ང་བཅས་ལུ་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི། ཏེ་ང་བཅས་མི་སེར་གྱི་དོགས་པ་ཅིག་ད་རྫོང་མེདཔ་འོང་ནི་མས་ཟེར་དེ་སྦེ་རྩ་ལས་ཐུགས་བསམ་མ་བཞེས་ཟེར་ཞུ་ནི། ཏེ་མི་དབང་རྒྱལ་ཡུམ་མཆོག་གིས་དབུ་རྩེ་གསེར་ཏོག་ཕུལ་གནང་ཚར་བའི་ཤུལ་རྫོང་གསར་བཞེངས་ཀྱི་ལཱ་འབད་ས་ལུ་གཟིགས་ཞིབ་གནང་ཞིནམ་ལས་འགོ་དཔོན་དང་ལཱ་འབད་མི་ཚུ་ལུ་བསྟོད་ཁ་ཅིག་ཡང་གནང་ཡི། अब यहाँनिर रानी आउनु एकदमै खुसी लाग्यो। आज रानीको हातबाट མི་དབང་རྒྱལ་ཡུམ་མཆོག་ནཱ་ལུ་བྱོན་གནངམ་མ་ཚད་ང་བཅས་ལུ་བསྟོད་ཁ་གནང་ཡོདཔ་ལས་སེམས་དགའ་ཡི། अहिले चाहिँ फर्स्ट टाइम अब त्यो भेटेको हो, अहिले यहाँ सर्पङ जोङमा चाहिँ। अब लाइफमा चाहिँ མི་དབང་རྒྱལ་ཡུམ་མཆོག་སྐུ་དངོས་སྦེ་འགོ་དང་པ་མཇལཝ་ཨིན། མི་དབང་རྒྱལ་ཡུམ་མཆོག་གིས་བསྟོད་ཁ་གནང་ཡོདཔ་ལས་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། रमाइलो भइरहेको छ। གསར་སྤང་རྫོང་གསརཔ་འདི་ས་ཆ་ཨེ་ཀར་11ལྷགཔ་ཅིག་ནང་ལུ་བཞེངས་པའི་བསྒང་ར་འདུག། ཏེ་རྫོང་གསརཔ་འདི་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་120གནས་ནི་ཨིན་པའི་རྩིས་བཏོན་ཏེ་ཡོདཔ་ད་རྫོང་གསརཔ་འདི་སང་ཕོད་བཞེངས་ཚར་བའི་རེ་བ་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་གློ་བུར་ནད་དང་ནད་ཡམས་ཀོ་བིཌ་19བཟུམ་ཐོན་པའི་གི་ནམ་དུས་ལུ་མི་མང་ལུ་འཛོལ་བ་མེད་པའི་གི་བརྡ་དོན་ཚུ་དུས་དང་དུས་སུ་བྱིན་ནི་དེ་ཁག་ཆེ་ཤོས་ཅིག་སྦེ་ཐོན་ཡོདཔ་ཨིན། ཏེ་ན་ཧིང་གཞེས་ཧིང་ནད་ཡམས་ཐོན་པའི་གི་སྐབས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་གི་གསོ་བའི་ལས་སྡེ་ཚུ་ལུ་སྟབས་མ་བདེཝ་སྦོམ་ཤོས་ར་བརྡ་དོན་འཛོལ་འཛོལཝ་དང་མ་བདེན་པའི་གཏམ་ཁྱབ་སྤེལ་འགྱོ་མི་དེ་ཨིནམ་སྦེ་ཐོན་ནུག། ཏེ་དེ་གི་ཉམས་མྱོང་ཚུ་གུ་གཞི་བཞག་སྟེ་སྦེ་ད་ལས་ཕར་གསོ་བའི་གློ་བུར་གནས་སྟངས་ཀྱི་དོན་ལུ་གྲ་སྒྲིག་འབདཝ་དང་འབྲེལ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་གི་གསོ་བའི་ལྷན་ཁག་ཚུ་དང་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ཚུ་ལས་འགོ་དཔོན་ཚུ་གིས་སྤ་རོ་ལུ་སྦེ་བརྡ་དོན་འདི་ཚུ་འཛིན་སྐྱོང་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། མཁས་མཆོག་ཚུ་གིས་འབད་བ་ཅིན་བརྡ་དོན་འཛོལ་འཛོལཝ་དང་མ་བདེན་པའི་གཏམ་ཚུ་གིས་མི་ཚུ་མགུ་འཐོམ་བཅུག་ནི་ཨིནམ་མ་ཚད་འཛོལ་བ་མེད་པའི་བརྡ་དོན་འདི་ཚུ་ཡང་བདེན་འཛིན་རེ་ཚུགས་པར་ལཱ་ཁག་བཏང་བཅུག་འོང་ཟེར་ཨིན་མས། སྦྱོང་བརྡར་འདི་ཡང་གནས་སྡུད་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་འཛོལ་བ་མེད་པའི་བརྡ་དོན་ཚུ་ཆ་བཞག་ཚུགས་པའི་བརྒྱུད་ལམ་བརྒྱུད་དེ་བརྡ་སྤྲོད་འབད་དགོ་པའི་སྐོར་ལས་ཨིན་མས། So this infodemics is all about community engagement, listening to community concerns and understanding. སྦྱོང་བརྡར་འདི་གཙོ་བོ་ར་མི་སྡེ་འབྲེལ་འཛུགས་ཀྱི་སྐོར་ལས་ཨིན། འདི་ནང་མི་ཚུ་གི་ཚ་གྱང་ཚུ་ཉན། ཁོང་གིས་མནོ་བསམ་བཏང་མི་ཚུ་སླབ་བཅུག། ལམ་ལུགས་སྲོལ་ག་དེ་སྦེ་ཡོདཔ་ཨིན་ན་ཧ་གོ། དེ་ལས་ཁོང་ལུ་དགོ་པའི་བརྡ་དོན་ཚུ་ཁོང་རའི་ཁ་སྐད་ནང་སྦེ་ཝཊསི་ཨེཔ་དང་གསར་ཤོག་དེ་ལས་འབྲུག་རྒྱང་བསྒྲགས་དང་ཡོངས་འབྲེལ་ཚུ་བརྒྱུད་དེ་འཛོལ་བ་མེདཔ་སྦེ་བྱིན་དགོཔ་ཨིན། So providing them correct information, timely information in the way they want it. ཞལ་འཛོམས་དེ་ནང་ལུང་ཕྱོགས་ནང་གི་བརྡ་དོན་འཛིན་སྐྱོང་གི་རྒྱུན་ལམ་ཅིག་འགོ་བཙུགས་ནིའི་སྐོར་ལས་ཡང་བསྟུན་གྲོས་འབད་ནུག། ཏེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་མི་སྡེ་འབྲེལ་འཛུགས་ཀྱི་དང་ལེན་འཆར་གཞི་བརྩམ་ནིའི་དོན་ལས་གྲོས་བསྟུན་ཞལ་འཛོམས་ཚུ་འགོ་འདྲེན་འཐབ་ནི་ཨིན་མས། So this meeting will also be followed by a consultation meeting on the strategic action plan for community engagement. ཞལ་འཛོམས་འདི་གི་ཤུལ་ལས་དང་ལེན་འཆར་གཞི་བརྩམ་ནིའི་དོན་ལུ་གྲོས་བསྟུན་ཞལ་འཛོམས་ཚུ་ཚོགས་འོང་། གྲོས་བསྟུན་ཞལ་འཛོམས་ནང་འཐུས་མི་རྒྱལ་ཁབ་ཚུ་དང་འཛམ་གླིང་གསོ་བའི་ཚོགས་པའི་རྒྱལ་ཁབ་ཡིག་ཚང་ཚུ་ལས་ངོ་ཚབ་ག་ར་གིས་གྲལ་ཁར་གཏོགས་འོང་། They will be part of consultation and discussions and debate on how do we can strengthen community participation for any disease outbreak. འབྲུག་ལུ་ཡོད་པའི་འཛམ་གླིང་གསོ་བའི་ཚོགས་པའི་ཡིག་ཚང་དང་ཤར་ལྷོ་ཨེ་ཤི་ཡ་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཡིག་ཚང་དེ་ལས་གསོ་བའི་ལྷན་ཁག་ཚུ་གིས་འགོ་འདྲེན་འཐབ་མི་ཉིནམ་གསུམ་གྱི་སྦྱོང་བརྡར་དེ་ནང་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མི་ངོམ་60གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ག་དེམ་ཅིག་སྦེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་དེ་ཆ་འཇོག་གྲུབ་པ་ཅིན་འབྲུག་རྒྱལ་ཁབ་ཀྱིས་ཐའི་ལེནཌ་ལུ་ཐོན་སྐྱེད་དེ་ཚུ་ཚོང་ཁྲལ་ག་ནི་ཡང་མ་ཕོགཔ་སྦེ་ཕྱིར་ཚོང་འཐབ་ཚུགས་ནི་ཨིན་མས། དེ་ཡང་རྒྱལ་ཁབ་གཉིས་ཆ་རའི་ཧོངས་ལས་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་གི་དོན་ལུ་གསུང་གྲོས་ཚུ་འཕྲོ་མཐུད་དེ་ར་གནང་དོ་ཡོདཔ་ད་གན་རྒྱ་དེ་ཡང་སང་ཕོད་སྤྱི་ཟླ་11པའི་ནང་མཐའ་དཔྱད་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་གནད་དོན་དེ་ཚུ་ད་རེས་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་ཚོགས་ཆུང་གི་ཞལ་འཛོམས་ཐེངས་ལྔ་པ་ཚོགས་པའི་སྐབས་ལུ་གྲོས་ཐག་བཅད་ནུག། འབྲུག་དང་ཐའི་ལེནཌ་ཀྱི་བར་ན་ཚོང་འབྲེལ་གྱི་གན་ཡིག་དང་འཁྲིལ་ཏེ་མཇུག་བསྡུ་བ་ཅིན་རྒྱལ་ཁབ་གཉིས་ཀྱི་བར་ན་ལོ་རེ་ནང་ཡུ་ཨེསི་ཌོ་ལར་ས་ཡ་120གནས་པའི་ཚོང་འབྲེལ་འཐབ་ཚུགས་པའི་རྩིས་རྐྱབ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་དམིགས་ཡུལ་འདི་སྒྲུབ་ནི་གི་དོན་ལས་དང་པ་ར་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གན་ཡིག་འདི་ཐག་བཅད་བཟོ་ནི་འདི་ཨིན་ཟེར་གསུངས་ཡི། ང་བཅས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། དེ་རེ་ང་བཅས་རའི་འབྲུག་རྒྱལ་ཁབ་ནང་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ང་བཅས་རའི་གི་ལཱ་བཟོ་ང་བཅས་རའི་གི་དེ་ལས་ནཱ་ལས་ཐོན་མི་གི་ཐོན་སྐྱེད་འདི་ཚུ་དེ་ལས་མང་རབས་ཅིག་ཡོད་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཐའི་ལེནཌ་ལུ་ཏེ་ད་བཏང་མ་ཚུགས་ལགས། ག་ཅི་སྨོ་ཟེར་བ་ཅིན་ཁྲལ་ལས་བརྟེན་ཏེ་གིས་སྦེ། ཏེ་ད་ང་བཅས་ཀྱི་ནཱ་ལས་ཕར་ཏེ་ད་བཀག་ཆ་མེད་པའི་གི་ཚོང་འབྲེལ་འདི་གི་ཐོག་ལས་སྦེ་འབད་ནི་ལས་ང་བཅས་ར་གིས་ཐའི་ལེནཌ་ལས་ནཱ་ལུ་འོང་མི་དང་ནཱ་ལས་ཕར་བཏང་མི་ཚུ་ལུ་ང་བཅས་གཞུང་གིས་ཏེ་ད་གནམ་མེད་ས་མེད་ཁྲལ་འདི་ཚུ་དགོངས་ཡངས་ཀྱི་ཏེ་འོས་འབབ་གོ་སྐབས་ཡོད་པ་ལགས། དེ་དང་གཅིག་ཁར་ཐའི་ལེནཌ་ཀྱི་ཚོང་འབྲེལ་བློན་པོ་འོགམ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་ཤིང་འབྲས་སྐམ་དང་གོ་ལའི་རིགས་དེ་ལས་གློག་ཆས་ཀྱི་ཅ་ཆས་ཚུ་ཕྱིར་ཚོང་འཐབ་ནི་ནང་ཕན་ཐོགས་འོང་ཟེར་ཨིན་མས། ตอนใต้ของภูฏานเป็นเมืองที่สามารถกระจาย ཚོང་འབྲེལ་གན་ཡིག་འདི་གིས་འབྲུག་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཀྱིས་མ་དོ་བར་མ་རྩ་གཞི་བཙུགས་ཀྱི་གོ་སྐབས་ཡང་ཐོབ་ཚུགས། དེ་གིས་སྦེ་རྒྱལ་ཁབ་གཉིས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་བཏང་ཚུགས་པའི་རེ་བ་ཡོད། และสนใจที่จะมาลงทุนในเมืองใหม่ที่ประเทศ ད་རུང་བློན་པོ་གིས་གསུངས་མི་ནང་ད་རེས་འབྲུག་གི་ཚོང་འབྲེལ་འདི་ཕྱིར་ཚོང་ལུ་གཙོ་བོ་བཏོན་དོ་ཡོདཔ་ལས་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་འདི་གིས་རྒྱལ་ཁབ་གཉིས་ཀྱི་ཚོང་འབྲེལ་གྱི་ཁྱད་པར་འདི་མེདཔ་སྦེ་བཟོ་ཚུགས་ཟེར་ཨིན་མས། དེ་བཟུམ་སྦེ་འབྲུག་པའི་ཚོང་ཚུ་ཐའི་ལེནཌ་གི་ཁྲོམ་ཁར་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་རྒྱལ་ཡོངས་ཀྱི་རྩིས་དཔྱད་དང་འཁྲིལ་བ་ཅིན་ན་ཧིང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་དངུལ་ཀྲམ་ཐེར་འབུམ་2མ་ལངམ་ཅིག་གི་གནས་པའི་ཚོང་འབྲེལ་འཐབ་ཡོདཔ་ཨིན་མས། དེ་ནང་ལས་ཚོང་འབྲེལ་བརྒྱ་ཆ་95འདི་ཐའི་ལེནཌ་ལས་འབྲུག་ལུ་ནང་འདྲེན་དང་འབྲུག་ལས་ཐའི་ལེནཌ་ལུ་ཕྱིར་ཚོང་བརྒྱ་ཆ་5ལས་བརྒལ་འཐབ་མ་ཚུགས་པས། ཨ་ནི་བཀག་ཆ་མེད་པའི་གི་ཚོང་འབྲེལ་འདི་གི་ཐོག་ལས་སྦེ་ང་བཅས་ར་གི་འབྲུག་པའི་གི་ཐོན་སྐྱེད་འདི་ཚུ་ཐའི་ལེནཌ་ལུ་བཏངམ་ད་ལུ་ཁྲལ་དགོངས་ཡངས་ཐོབ་ནི་གི་འོས་འབབ་ཡོད་ནི་འདི་གིས་ཨ་ནི་ང་བཅས་ཀྱིས་ཏེ་ད་བཅོས་ཚུགས་པ་ཅིན་ང་བཅས་རའི་འབྲུག་རྒྱལ་ཁབ་ནང་ལས་ད་ཅི་ཞུ་དོ་བཟུམ་སྦེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ལཱ་བཟོ་ང་བཅས་ར་གི་ནང་ལུ་བཟོ་གྲྭ་གཞན་ཐོན་སྐྱེད་ལེ་ཤ་ཡོད་ལགས། ང་བཅས་ར་གི་ས་གཏེར་ལས་ཐོན་མི་གི་ཚོང་ཐོན་སྐྱེད་འདི་ཚུ་ལེ་ཤ་ཡོད། ཨ་ནི་ཚུ་ང་བཅས་ཀྱིས་བཀག་ཆ་མེད་པར་ཏེ་ཐའི་ལེནཌ་རྒྱལ་ཁབ་ཟེརཝ་ད་ལུ་དཔལ་འབྱོར་ཡར་རྒྱས་འགྱོ་མི་གི་སྦོམ་ཅིག་ཨིན་ལགས། ཨ་ནི་ཚུ་ནང་ལུ་ང་བཅས་ར་གི་ཐོན་སྐྱེད་ཚུ་བཏང་ཚུགས་ཏེ་གིས་སྦེ་ཏེ་ད་ང་བཅས་ཀྱི་ཨ་ནི་ད་ལྟོ་ཡོད་པའི་གི་ང་བཅས་ར་གི་ཕྱིར་ཚོང་དང་ནང་ཚོང་གི་བར་ན་ལུ་ཏེ་ད་ཁྱད་པར་ཆགས་ཏེ་ཡོད་མི་འདི་ང་བཅས་ར་འབྲུག་ལུ་ང་བཅས་ར་ལུ་ཏེ་ད་ཕན་པ་ཡོདཔ་སྦེ་ཏེ་ད་ང་བཅས་ཀྱིས་ལེགས་བཅོས་འབད་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འབྲུག་ལུ་ཚོང་འབྲེལ་གྱི་མཉམ་རོགས་སྦོམ་ཤོས་བཞི་པ་འདི་ཐའི་ལེནཌ་ཨིནམ་ད་ཧེ་མའི་ལོ་གཉིས་ནང་འབྲུག་ལས་ཐའི་ལེནཌ་ལུ་མང་ཤོས་ཅིག་སོ་ནམ་གྱི་ཐོན་སྐྱེད་ཚུ་ཕྱིར་ཚོང་འཐབ་ནུག། དེ་བཟུམ་སྦེ་ཐའི་ལེནཌ་ལས་འབྲུག་ལུ་འཕྲུལ་རིག་དང་གློག་ཆས་དེ་ལས་འགྲུལ་འཕྲིན་དང་གཞན་མི་ཐོན་སྐྱེད་ཚུ་ནང་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་གདུང་ནག་རྒེད་འོག་འདི་སུད་འབྲེལ་ལྡན་པའི་གི་ས་གནས་ཅིག་འབདཝ་ལས་ཐོག་ག་ཅི་ར་བཏབ་རུང་འཚོ་བཏུབ་དོ་ཡོདཔ་ད་ས་གནས་དེ་ཁ་གི་མི་སེར་ཚུ་གིས་ཐོག་ཚུ་གི་གྲས་ལས་བྱཱ་གི་ལཱ་ལུ་བརྩོན་ཤུགས་བསྐྱེདཔ་ཨིན་མས། ཏེ་མི་སེར་ཚུ་གིས་ལཱ་ག་དེ་སྦེ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་གི་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་མཐའ་ཟུར་ཅིག་འབདཝ་ལས་ད་ལྟོ་ཡང་གློག་མེའི་ར་བ་འགོ་མ་བཙུགས་པར་ཡོདཔ་ཨིན་མས། གདུང་ནག་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་100་དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་ནང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་ཡར་སེང་འགྱོ་དོ་ཡོད་མི་ལུ་བརྟེན་མི་ཚུ་ཚ་གྱང་ལངས་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ལཱ་རྩ་འགེངས་འབད་བའི་ཤུལ་དེ་ཚུ་སེམས་ཅན་གྱི་ཁ་ལུ་ཤོརཝ་ད་དབུགས་དཀའ་མས་ཟེར་བཤད་ཅི། ང་བཅས་ར་གི་ནཱ་གི་ད་མི་སེར་འདི་ཚུ་གིས་ད་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་མཐུན་རྐྱེན་འདི་ཨ་ནི་འཚོ་བ་ཨ་ནི་ལུ་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་སྦེ་ད་ཨ་ནི་འདི་ང་བཅས་ཀྱི་མི་སེར་འདི་ཚུ་གི་ཁ་ཐུག་ལས་ད་ལོ་གཅིག་གི་ལོ་ཐོག་འདི་ཚུ་ས་བ་ལུ་བཏབ་ལགས། ད་ཨ་ནི་གི་མཐུན་རྐྱེན་འདི་ཏེ་ཡར་བསྡུ་མ་རནམ་ཅིག་གི་ཏེ་གནས་སྟངས་ནང་ལུ་ཏེ་རི་དྭགས་སེམས་ཅན་གྱིས་ཏེ་ད་གནོད་པ་བཀལ་ཏེ་སྦེ་ད་བརྒྱ་ཆ་ལས་100་སྦེ་ཏེ་ང་བཅས་ཀྱིས་གྲུབ་འབྲས་ཐོན་མ་ཚུགས་མི་གི་ཏེ་གནས་སྟངས་འདི་ཨ་ནི་ཨིན། ད་གློག་མེ་འདི་ར་འོང་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ན་ད་ནངས་པ་ང་བཅས་ཀྱིས་ཕྱི་རུ་ནུབ་ཅིག་ར་སྒུག་སྟེ་སྡོད་རུང་ར་ད་རུང་ཕྱི་རུ་རང་གཉིད་ལོག་སྦེ་སྡོད་པའི་སྐབས་ལུ་ཏེ་སེམས་ཅན་ལུ་ཤོར་འགྱོཝ་མས་ཟེར་ཞུ་དོ་ལགས། ཏེ་གློག་མེ་གི་ར་བ་ཅིག་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར་ཞུ་དོ་ལགས། ཁ་ཙ་ཁ་ཉིནམ་ཨ་ནི་གཞུང་གསརཔ་གི་ཁས་བླངས་གསལ་བསྒྲགས་ནང་འདི་ཁོང་གིས་གློག་མེ་ར་བ་ཅིག་གནང་གེ་ཟེར་ཞུ་དོ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་གཞུང་གསརཔ་གིས་གནང་ཟེར་མནོ་སྦེ་ད་ལྟོ་རེ་བ་རེ་ཅིག་ཁོང་ལུ་ར་བསྐྱེད་དེ་ཟེར་ཞུ་དོ་ལགས། ནཱ་ལུ་རི་དྭགས་སེམས་ཅན་སྟབས་མ་བདེ་སུ་ར་ཨ་ནི་མངམ་སྟེ་ར་ཕབ་སྟེ་ར་ཐོན་མས་ལགས། ཕབ་སྟེ་ར་ལགས། ཨ་ནི་ཕབ་སྟེ་གི་སྦེ་ཨ་ནི་བྱཱ་འདི་ཚུ་ག་ཅི་བཏབ་རུང་ར་ཁོང་འདི་ཚུ་གིས་ཟ་བཏངམ་མས་པ། ཨ་ནི་འབད་ནི་འདི་གིས་ཏེ་རོགས་སོ་སོ་གིས་ཏེ་བཀག་མི་ཚུགས་པས་ལགས་ཕབ་སྟེ། ང་བཅས་རོགས་ར་ནི་ནཱ་གི་ལྕགས་ཀྱི་རོགས་ཀྱིས་ཁོ་བཀག་མི་ཚུགས་པས། ཏེ་ཤིང་གི་རོགས་ཀྱིས་ཁོ་བཀག་མི་ཚུགས་པས་ལགས། ཧེ་མ་འདི་ཧེ་མ་ལཱ་འབད་དཀའཝ་སྤྱད་འབད་ས་སྦེ་ཨ་ནི་ལོང་བ་འདི་ཚུ་གིས་ལཱ་འཁྲུ་ཧ་ལམ་ཅིག་དཀའཝ་སྤྱད་སྦེ་འབད་སོངམ་ད་ཤུལ་ལས་འབད་སྒང་ལས་ཁོང་གིས་ནཱ་ཏེ་བསྡུ་རནམ་ད་ཁོང་གིས་ཟ་སྦེ་ཡར་འགྱོཝ་མས་ལགས། ཨ་ནི་འབད་ནི་འདི་གིས་ཨ་ཙི་ལྟོ་ཕྱིས་ཉམས་འགྱོ་ལཱ་འབད་དགོ་མ་ན་འགྱོཝ་མས་ཟེར་ཞུ་དོ་ལགས། འབྲུ་སྣ་དགུ་འདི་ག་ར་ཚོགས་ལགས། ཨིན་རུང་འདི་དང་འཁྲིལ་འཁྲིལ་གྱི་ཏེ་ཐབས་ལམ་དང་འདི་ཚུ་ཅིག་ག་ཅི་མེད་པས། ཏེ་ཉི་མ་མི་ཚེ་འདི་ཚུ་དཀའཝ་སྤྱད་འུ་སྡུག་ཐང་ཆད་མ་བཏུབ་བཏུབ་སྦེ་འབད་བཞག། ཏེ་ཕྱི་རུ་འགྱོཝ་ད་ར་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ། ཏེ་ཉི་མ་འབདཝ་ད་རང་གི་བང་མི་ཕྱི་རུ་འགྱོཝ་ད་ར་སེམས་ཅན་གྱིས་ཏེ་སྟབས་མ་བདེཝ་ཐོན། ཏེ་ད་དོ་ཞག་ད་རིས་གཞུང་གིས་ཏེ་ལྕགས་ཀྱི་ར་བ་ཅིག་གནང་གེ་ཟེར་ཁས་བླངས་གསལ་བསྒྲགས་ནང་ཏེ་དོ་ཞག་སྐད་གྲགས་འབད་སྐབས་ལུ་ཏེ་མ་བཏུབ་བཏུབ་སྦེ་ར་གསུངས་ཏེ་ཏེ་ཨ་ནི་ཅིག་གནང་ཡི་མནོ་བའི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་དོ། ཏེ་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་མི་ཚུ་གིས་གློག་མེའི་ར་བ་དགོ་དགོཔ་སྦེ་སླབ་དོ་ཡོད་རུང་རྒེད་འོག་གི་ཁ་ཐུག་ལས་མ་དངུལ་གྱི་དཀའ་ངལ་ལུ་བརྟེན་འབད་མ་ཚུགས་ཟེར་ཨིན་མས། གཞི་བཞག་ས་འདི་ང་བཅས་ཀྱི་ཕྱག་དངུལ་ཨིན་པས་ཟེར་ལགས། ད་ང་བཅས་རྒེད་འོག་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་མི་སེར་ལུ་ཐད་ཀར་དུ་ཕན་ཐོགས་ཡོད་དེ་ར་འབད་དེ་འབད་ས་ཅིག་རུང་གཞི་བཞག་ས་འདི་ང་བཅས་ར་མ་དངུལ་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་རྒེད་འོག་གི་གནས་ཚད་ནང་ལུ་ཏེ་ཨ་ནི་འདི་ཚུ་གི་ས་གོ་ཅིག་ནང་ལུ་ཏེ་ད་ཧ་ལམ་ཅིག་ཨ་ནི་གི་ཏེ་ད་རོགས་ཨེསི་ཊི་མེ་ཤཱན་འདི་ཚུ་བཏོན་ཏེ་འབད་དེ་འབད་ས་ཅིག་རུང་ང་བཅས་རྒེད་འོག་ཅིག་གི་ལོ་གཅིག་ནང་གི་ཐོབ་པའི་གི་མ་དངུལ་འདི་གིས་ཏེ་ཧ་ལམ་ས་གོ་གཅིག་ནང་ལུ་ཡང་ལང་ཚུགས་པར་ལཱ་ཁག་འདུག་ཟེར། རྒེད་འོག་འདི་ནང་ཁྱིམ་གུང་པ་150་དེ་ཅིག་འཚོ་བ་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཏེ་ད་རེས་མི་ཚུ་གཞུང་གིས་གློག་མེའི་ར་བ་དགོ་ནི་སྦེ་ཁས་བླངས་འབད་དེ་ཡོདཔ་ལས་ཞབས་ཏོག་འདི་ལུ་སྒུག་དོ་ཟེར་ཨིནམ་ད་ཞབས་ཏོག་འདི་ཐོབ་པ་ཅིན་ཁོང་ཆ་ཁྱབ་ནུབ་རན་ཅིག་ར་ལོ་ཐོག་སྲུང་དགོཔ་མི་ཐོན་ནི་ཨིན་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རེས་ཤར་ཕྱོགས་རྫོང་ཁག་ཚུ་ནང་ལུ་མིག་ཏོ་དང་འབྲེལ་བའི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་སྒང་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་འདི་གིས་མི་300་ལྷགཔ་ཅིག་གུ་ལུ་གཤག་བཅོས་ཁག་མ་འདྲཝ་ཚུ་འབད་ནུག། ཏེ་ད་རེས་སྡེ་ཚན་འདི་གིས་ཞབས་ཏོག་འདི་བཀྲ་ཤིས་སྒང་ལུ་བྱིན་དོ་ཡོདཔ་ཨིན་མས། སྡེ་ཚན་འདི་གིས་བཀྲ་ཤིས་སྒང་ལུ་མི་80་གུ་གཤག་བཅོས་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ད་ཁོང་ནི་མང་ཤོས་ཅིག་ར་མི་རྒན་ཤོས་ཚུ་ཨིན་མས། ཏེ་བཀྲ་ཤིས་སྒང་ལུ་བདུན་ཕྲག་གཅིག་གི་གཤག་བཅོས་ལས་རིམ་འདི་གཟའ་ཉི་མའི་ཚེ་མཇུག་བསྡུ་ནི་ཨིན་མས། ཡང་ཐེངས་ཟུང་ནི་སེབ་ཐུར་ཕིའོ་ལ་མོང་སྒར་ག་འོ་ཉ་བུ་ཧིང་སང་ཀེ་ར་དྲག་པ། གཞན་ཡང་ང་ར་མོང་སྒར་སྨན་ཁང་ནང་སྦེ་གཤག་བཅོས་འབད་ཡི། དེ་ཡང་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགས་ཅི། དུས་ཅི་ཡང་ལོག་འོང་ཡི། གཞུང་གིས་ང་བཅས་ཆ་ཁྱབ་ལཱ་ཁག་སྦེ་འགྲོ་སོང་བཏང་སྟེ་ཐིམ་ཕུག་ལུ་འགྱོ་མ་དགོ་པར་ཞབས་ཏོག་གནང་མི་ལུ་བཀའ་དྲིན་ཆེ། ང་ར་ཡང་སེམས་དགའ་ཡི། ཙབ་ཅི་ནི་དི་ལི་མ་ཁེའོ་ཐིམ་ཕུག་ཐ་རེབ་ད། མིག་མ་མཐོང་ནི་ལ་ནི། མིག་ཏོ་མ་མཐོང་པའི་སྒང་ལས་གནག་དུང་ནང་སྡོད་དོ་བཟུམ་སྦེ་ཨིན་མས། ན་ཧིང་མིག་ཏོ་ཡར་ཅིག་གཤག་བཅོས་འབད་ཡི། དུས་ཅི་གཞན་མི་འདི་གཤག་བཅོས་འབད་འོང་ཡི། ད་མིག་ཏོ་གསལ་ཏོག་ཏོ་སྦེ་མཐོང་ཚུགསཔ་ལས་སེམས་དགའ་ཡི། གཞུང་གིས་ཞབས་ཏོག་འདི་ལོ་ལྟར་བཞིན་དུ་གནང་ཚུགས་པ་ཅིན་དགའ་ཚོར་ཆེ་བས། ཉིན་གྲངས་ནང་འོང་ད་བཀའ་དྲིན་གནང་ད་བཀའ་དྲིན་ཆེ་ལི་ལགས། སྡེ་ཚན་འདི་གིས་གཤག་བཅོས་འབད་བའི་ཞོར་ཁར་མིག་ཏོ་དང་འབྲེལ་བའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་མ་ཚད་གཤག་བཅོས་འབད་བའི་ཤུལ་མིག་ཏོ་བདག་འཛིན་འབད་ཐངས་ཚུ་ཡང་བཤད་བྱིནམ་ཨིན་མས། གཤག་བཅོས་ལས་རིམ་འདི་ཡང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་སྤྱིའི་ལྟེ་བ་གིས་རྒྱབ་སྐྱོར་འབད་དེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་གིས་འགོ་འདྲེན་འཐབ་ཨིན་མས། ཏེ་སྡེ་ཚན་འདི་གིས་ཤུལ་མའི་བདུན་ཕྲག་ནང་ལས་རིམ་འདི་པདྨ་དགའ་ཚལ་ལུ་འགོ་འདྲེན་འཐབ་ནི་སྦེ་འདུག། ད་ལྟོ་ཚུན་ཚོད་དེ་བཟུམ་མའི་ལས་རིམ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་འགོ་འདྲེན་འཐབ་ཚར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་གི་འགྲམ་ཕུ་སློབ་གྲྭ་ལྟེ་བའི་སློབ་ཕྲུག་དྲུག་གིས་ཡོངས་འབྲེལ་ནང་སྦེ་ཚོང་གི་སྐོར་ལས་གསལ་བསྒྲགས་འབད་ས་སྐའི་ཌྲེལ.com་ཟེར་མི་ཅིག་བཟོ་སྟེ་ཡོདཔ་ཨིན་མས། ཏེ་ཚོང་འབྲེལ་འཆར་སྒོ་དེ་ནང་ལུ་མི་ཚུ་གིས་ཅ་ལ་ཉོ་ཚོང་འཐབ་ནི་དང་བརྗེ་སོར་འབད་ནི་དེ་ལས་གླ་ཁར་བཏང་ནི་ཚུ་འབད་བཏུབ་ནི་ཨིན་མས། ཡོངས་འབྲེལ་འཆར་སྒོ་དེ་ཡང་ཨ་ནི་སློབ་རིམ་11པ་ཚན་རིག་གི་སློབ་ཕྲུག་ཚུ་གིས་བཟོ་ཡོདཔ་ད་དེ་བཟོ་ཚར་ཚར་ལོ་མ་ལངམ་ཅིག་འགོར་སོ་ནུག། སློབ་ཕྲུག་ཚུ་གིས་མི་དབང་མངའ་བདག་རིན་པོ་ཆེ་གིས་ད་རེས་ནངས་པའི་འཕྲུལ་ཆས་ཚུ་ག་དེ་དྲག་དྲག་ལག་ལེན་འཐབ་སྟེ་གོ་སྐབས་ཚུ་འཚོལ་དགོཔ་སྦེ་ཐུགས་བཞེད་གནང་མི་དེ་སེམས་ཁར་བཞག་སྟེ་ཁོང་རའི་ཕམ་ཚུ་ལས་མ་དངུལ་རྒྱབ་སྐྱོར་ལེན་ཏེ་འཆར་སྒོ་དེ་བཟོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་འཆར་སྒོ་དེ་ཁ་ཙ་ཁ་ཉིནམ་རྒྱལ་ཡོངས་སློབ་དཔོན་གྱི་ཉིནམ་དང་འབྲེལ་སྒོ་འབྱེད་འབད་ཡོདཔ་ད་དེ་ལས་ཚུར་ཞབས་ཏོག་དེ་མི་12་དེ་ཅིག་གིས་ལག་ལེན་འཐབ་ནུག། We have taken our inspiration མི་དབང་མངའ་བདག་རིན་པོ་ཆེ་ང་བཅས་ན་གཞོན་ཚུ་གི་དོན་ལུ་ཕྱག་ལཱ་གནང་དོ་ཡོདཔ་ལས་ང་བཅས་ཡང་མི་དབང་མཆོག་གི་བཀའ་སློབ་ཚུ་སེམས་ཁར་དྲན་ཏེ་ཡོད། སྐའི་ཌྲེལ་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་གྲ་སྒྲིག་འབད་དོ་བཟུམ་ཅིག་ཨིན། ང་བཅས་ཀྱིས་སློབ་དཔོན་ཚུ་ལས་ཡང་ཐབས་ཤེས་དང་གནས་སྐབས་ཀྱི་ཐད་ལུ་ལམ་སྟོན་ཞུ་སྟེ་ཡོད། ད་རུང་འཆར་སྒོ་འདི་གིས་ཚོང་ལཱ་ཆམ་ཆིམ་རེ་འབད་དོ་ཡོད་རུང་ཁོང་རའི་ཐོན་སྐྱེད་ཚུ་གི་སྐོར་ལས་གསལ་བསྒྲགས་འབད་ས་མ་ཐོབ་མི་ཚུ་གི་དོན་ལུ་ཨིན། Platform to advertise their products ལགས། འཆར་སྒོའི་མིང་སྐའི་ཌྲེལ་ཟེར་མི་དེ་ཡང་གནམ་ཁ་དང་ཚོང་འབྲེལ་གཉིས་ལས་བསྡུ་སྟེ་བཏགས་ཡོདཔ་ཨིན་མས། ཏེ་ཡོངས་འབྲེལ་ནང་སྦེ་ཚོང་ལཱ་འབད་སའི་འཆར་སྒོ་གཞན་མི་ཚུ་བཟུམ་སྦེ་མེན་པར་སྐའི་ཌྲེལ་འཆར་སྒོ་ནང་ཚོང་བཙོང་མི་དང་ཉོ་མི་གི་བར་ན་འབྲེལ་བ་ཡང་འཐབ་ཚུགསཔ་ཨིན་མས། དེ་སྦེ་འབད་ཚུགས་ནིའི་དོན་ལུ་ཞབས་ཏོག་ལེན་མི་ཚུ་གིས་འཆར་སྒོ་དེ་ནང་རང་གི་ཨེ་ཀའུནཊ་ཅིག་བཟོ་དགོཔ་ཨིན་མས། The process of selecting the product that to be featured in our website is that it is not done by the ཅ་ལ་བཙོང་ནི་སྦེ་ཡོངས་འབྲེལ་ནང་བཙུགས་ནི་དེ་ཞབས་ཏོག་ལེན་མི་ཁོང་ར་གིས་གདམ་ཁ་རྐྱབ་དགོཔ་ཨིན། ཁོང་གིས་ང་བཅས་ལུ་ཅ་ལ་དང་བསྟུན་པའི་ཏི་རུ་སྤྲོད་ཚརཝ་ཅིག་ཅ་ལ་དེ་ཡོངས་འབྲེལ་ནང་བཙུགས། Provided. So once the payment is done, their product will be featured in our website ལགས། ཁོང་ཆ་ཁྱབ་ཀྱིས་རིམ་ལུགས་ཨེཔ་ཅིག་ཡང་བཟོ་སྟེ་ཡོད་རུང་དེ་ད་ལྟོ་སྒོ་འབྱེད་མ་འབདཝ་ཨིན་མས། ཤུལ་ལས་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ཁོང་ཆ་ཁྱབ་ཀྱིས་འཆར་སྒོ་དེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་རྒྱ་སྐྱེད་བཏང་ནིའི་མནོ་བསམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་རྩེད་རིགས་ཚོགས་པའི་གི་ཐང་ནང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་བར་ན་རྩེད་ཡོདཔ་ཨིན། ཏེ་དེ་ཁར་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་མི་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཉིས་བཙུགས་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་ཕམ་བཏང་ཡོདཔ་ད་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་ཁ་ཐུག་ལས་གོལ་གཅིག་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་འགྲན་བསྡུར་གྱི་བདུན་ཕྲག་དང་པམ་དེ་མཇུག་བསྡུཝ་དང་འབྲེལ་སྤ་རོ་ཨེཕ་སི་དེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་ཕུན་ཚོགས་གླིང་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་ལེགས་སྒྲོལམ་གྱིས་ཕུན་ཚོགས་གླིང་ཧི་རོསི་ཨེཕ་སི་གི་སློབ་སྟོན་པ་གོངམ་བི་ཀཱཤ་པྲ་དཱན་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཡོདཔ་ཨིན། We are very happy ལགས། ང་བཅས་ཀྱི་སྡེ་ཚན་གྱི་དོན་ལུ་ད་རེས་ཀྱི་རྩེད་འགྲན་འདི་འགོ་དང་པ་འབདཝ་ལས་རྐང་རྩེདཔ་ཚུ་གིས་ག་དེ་དྲག་དྲག་རྩ་འགེངས་ཡི། ང་བཅས་ཀྱི་བྱམས་ཆེན་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་ཡང་སྒྲིང་སྒྲི་འདུག། ང་བཅས་ཀྱིས་ལཱ་རྩ་འགེངས་ཏེ་འབད་བའི་ཤུལ་ཡང་ལེགས་ཤོམ་སྦེ་ཐོན་ཡོདཔ་ལས་སེམས་དགའ་ཡི། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་འཛམ་གླིང་ནང་ལུ་ད་རུང་ར་དུས་ཅི་གི་སྤྱི་ཟླ་4པ་འདི་ཚ་དྲོད་ཆེ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཏེ་ཡུ་རོབ་དང་ཡུ་ཨེསི་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་ཚུ་དང་འཁྲིལ་བ་ཅིན་པེ་སི་ཕིག་རྒྱ་མཚོ་གི་དྲོད་ཤུགས་ཡར་སེང་འགྱོ་མི་དེ་གིས་འཛམ་གླིང་ནང་གི་ཚ་དྲོད་དེ་ཡང་ཡར་སེང་འགྱོ་ནུག་ཟེར་ཨིན་མས། སྤྱི་ཟླ་4པ་འདི་ཚ་དྲོད་ཆེ་ཤོས་ཅིག་སྦེ་ཐོ་བཀོད་འབད་ཡོདཔ་ད་འཛམ་གླིང་གི་ནང་ལུ་དྲོད་ཤུགས་ཀྱི་ཚད་གཞི་ཡར་སེང་སྟེ་ད་རེས་འབདཝ་ད་ཟླཝ་11་འཕྲོ་མཐུད་དེ་ས་ར་མཐོ་ཤོས་ཅིག་སྦེ་ཐོ་བཀོད་འབད་ནུག། ཏེ་ཡུ་རོབ་ལུ་ཡོད་མི་ཀོ་པར་ནི་ཀཱས་གནམ་གཤིས་འགྱུར་བའི་ལས་སྡེ་དང་འཁྲིལ་བ་ཅིན་སྤྱི་ལོ་2022་དང་ཕྱདཔ་ད་ན་ཧིང་སྤྱི་ཟླ་6པའི་ནང་ལས་ཟླ་རིམ་ཚ་དྲོད་ཡར་སེང་སྟེ་ཆེ་སུ་ཆེ་སུ་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་མཚོའི་ཁ་ཐུག་གི་ཚ་དྲོད་དེ་ཡང་ཧེ་མའི་ཟླཝ་13་གྱི་རིང་ལུ་མཐོ་ཤོས་ཅིག་སྦེ་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། ད་རུང་ཡུ་རོབ་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་གིས་འབད་བ་ཅིན་དུས་ཅི་སྤྱི་ཟླ་4པའི་ནང་རླུང་ནང་གི་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་སི་ཡསི་15་གིས་མཐོ་སུ་ཡོདཔ་སྦེ་ཐོ་བཀོད་འབད་ནུག། དེ་དང་གཅིག་ཁར་ཡུ་ཨེསི་ལུ་ཡོད་མི་གནམ་གཤིས་འགྱུར་བའི་ལས་སྡེ་གིས་སྤྱི་ཟླ་4པའི་ནང་དྲོད་ཤུགས་ཆེ་ཤོས་དེ་སའུཐ་ཨ་མེ་རི་ཀ་དང་ཡུ་རོབ་ལུ་འབད་བ་ཅིན་སྤྱི་ཟླ་4པའི་དྲོད་ཤུགས་ཆེ་ཤོས་དེ་ད་རེས་འབདཝ་ད་ཐེངས་གཉིས་པ་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གི་ས་གནས་མང་ཤོས་ཅིག་ནང་ལུ་གནམ་གཤིས་འགྱུར་བའི་གནས་བབ་ལུ་བརྟེན་ཚ་དྲོད་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཨ་ཕི་རི་ཀ་གི་ཤར་ཕྱོགས་ཁ་ཐུག་དང་བྲ་ཟིལ་གྱི་ལྷོ་ཕྱོགས་དེ་བཟུམ་སྦེ་ཨཕ་ག་ནི་སི་ཐན་ལུ་ཆརཔ་མ་ཆད་པར་རྐྱབ་མི་དེ་གིས་མི་ལུ་ཤི་རྐྱེན་བྱུང་སྟེ་གནས་སྟངས་དེ་སྐྱོ་སུ་ཐལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་གསར་སྤང་རྫོང་གསརཔ་བཞེངས་ཏེ་ཡོད་མི་གི་དབུ་རྩེའི་གསེར་ཏོག་ཕུལ་ས་ལུ་དབུ་བཞུགས་མཛད་གནང་ནུག། འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གི་དོན་ལུ་གསུང་གྲོས་ཚུ་གནང་དོ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་ཕུན་ཚོགས་གླིང་ཧི་རོསི་FC གིས་གོལ་གཉིས་བཙུགས་ཏེ་BFF Academy FC ཕམ་བཏང་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་མཁར་ལས་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་བཟང་མས། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། རྒྱལ་པོ་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟའ་ཆས་དང་ཚོད་བསྲེ་དེ་ལས་ཤ་ཡི་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17563784གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། པེ་ར་ཤུཊ་ནེ་ཅུ་ར་ལི་ཤེམ་པུ་ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། འདི་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། པེ་ར་ཤུཊ་ནེ་ཅུ་ར་ལི་ཤེམ་པུ། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་བཞི་པའི་ས་ག་ཟླ་བ་སྤྱི་ཟླ་ལྔ་པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་སྒེར་གྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ཡོད་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྦྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་སྤྱི་ཟླ་ལྔ་པའི་གི་བདུན་ཕྲག་གསུམ་པའི་གི་གཟའ་ཟླཝ་ལུ་ང་བཅས་ར་ནད་འབུབ་ཨེཆ་ཨའི་བི་ཐོབ་མི་ཚུ་གི་དོན་ལུ་བཅའ་རྩིས་དཔལ་འབར་སྡེ་བཞི་ནང་རྗེས་དྲན་གྱི་དུས་སྟོན་ཅིག་འབད་མི་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ལྷག་བསམ་གྱི་བཀོད་ཁྱབ་མདོ་ཆེན་དབང་གྲགས་རྡོ་རྗེ་ནང་བཞུགས་ཏེ་གི་འབདཝ་ཨིན་ལགས། ད་རིས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་དུས་སྟོན་ཟེརཝ་ད་ལུ་དུས་སྟོན་འདྲཝ་མ་འདྲཝ་ལེ་ཤ་འབད་ནི་འདུག། རྗེས་དྲན་འབད་རུང་རྗེས་དྲན་གྱི་བརྩི་སྲུང་ལེ་ཤ་འདུག་ལགས། ཨིན་ཏེ་གི་སྦེ་འབད་རུང་ད་རེས་ནི་མེ་ཏིག་ཏི་གི་སྦེ་བརྩི་སྲུང་ཞུ་དགོ་དུས་དྲན་ཞུ་དགོ་པའི་གི་རྒྱབ་ཁུངས་མདོར་བསྡུས་ཅིག་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། ད་ཨ་ནི་བཟུམ་སྦེ་དེ་གི་སྦེ་བརྩི་སྲུང་འབད་དགོ་མི་འདི་ཏེ་རུང་ཧེ་མ་ཏེ་ལོ་ 20་དེ་ཅིག་གི་སྔོན་མ་30་དེ་ཅིག་གི་སྔོན་མ་ལས་ར་དེ་སྦེ་འགོ་བཙུགས་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ཉིནམ་དེ་ཅིག་བསྟུན་ཏེ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཨ་ནི་ད་རེས་ཀྱི་གཟའ་ཟླཝ་འདི་ནང་ལུ་ཏེ་ང་བཅས་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ཞིན་ན་ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་ཨེཆ་ཨའི་ཝི་གི་ནད་འབུཔ་ངོས་འཛིན་འབད་ཡོད་པའི་གི་རྒྱལ་ཁབ་ག་ཏེ་ནང་ལུ་ཡང་ཏེ་དེ་བརྩི་སྲུང་འབད་ཡི་ཟེར་ཞུ་གེ་ལགས། ད་དེ་བརྩི་སྲུང་འབད་དགོ་མི་འདི་གཙོ་བོ་ར་དམིགས་ཡུལ་ངོ་མ་འདི་ར་ག་ཅི་ལས་བརྟེན་ཏེ་གིས་ཨིན་མོ་ཟེར་སླབ་པ་ཅིན་ཏེ་ང་བཅས་ར་ཨ་ནི་བཟུམ་སྦེ་ཨེཆ་ཨའི་ཝི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ཨེཌསི་ལུ་འགྱུར་ཏེ་གིས་སྦེ་ཏེ་སྟབས་མ་བདེ་བ་ཤི་རྐྱེན་བྱུང་མི་འདི་ཚུ་ལུ་ཏེ་ཁོང་ཆ་ཁྱབ་ལུ་ཏེ་ང་བཅས་ཀྱི་ཧོངས་ཏོ་ལས་ཏེ་མནོ་བསམ་བཏང་ནི་ཁོང་ཆ་ཁྱབ་ལུ་ལགས། ཏེ་ཨ་ནི་བཟུམ་འབད་ཞིན་ན་སྦེ་ཏེ་སྨོན་ལམ་བཏབ་ནི་ཏེ་ཁོང་ཆ་ཁྱབ་ང་བཅས་ར་ཆོས་ཀྱི་ནང་ལས་འབད་དེ་འབད་བ་ཅིན་ཏེ་རང་རང་སོ་ར་གི་ཆོས་ལུགས་ཀྱི་ཐོག་ལས་སྦེ་འབད་ཞིན་ན་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྨོན་ལམ་འདི་ཏེ་ཨ་ནི་བྱུང་མི་འདི་ཚུ་ག་ར་ཏེ་སྐྱེ་བ་འཕོ་ལས་ཐོབ་དམ་པའི་ཆོས་དང་མཇལ་ཏེ་གིས་སྦེ་འབད་ཞིན་ན་སྦེ་ཏེ་རང་རང་སོ་ར་གི་ལམ་ལེགས་ཤོམ་འབད་དེ་གིས་སྦེ་བཟང་སོང་ཟེར་ཏེ་གིས་སྦེ་ཏེ་དེ་བཟུམ་མའི་གི་སྨོན་ལམ་བཏབ་ནི་ཨིན་ཟེར་ཞུ་གེ་ལགས། ཏེ་དེ་གི་ནང་དོན་ལས་ང་བཅས་ར་དེ་གི་ཉིནམ་འདི་ཏེ་ང་བཅས་ར་རྒྱལ་ཁབ་གཞན་དང་མ་འདྲཝ་ཅིག་སྦེ་ང་བཅས་རྒྱལ་ཁབ་ནང་ལུ་ཅིག་ག་ཅི་ཡོད་ཟེར་སླབ་པ་ཅིན་ཏེ་ང་བཅས་ར་ཨེཆ་ཨའི་ཝི་ནད་འབུཔ་ཡོད་མི་རྐྱངམ་ཅིག་ལུ་མེན་པར་ཞིན་ན་བྱུང་མི་འདི་ཚུ་ལུ་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་གི་ཏེ་ཨེཆ་ཨའི་ཝི་གི་ནད་འབུཔ་གི་ནང་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་མི་སྡེ་དེ་ལས་ང་བཅས་ར་གི་གཞུང་དེ་ལས་དེ་བཟུམ་སྦེ་གི་མི་ངོམ་ཏེ་འདི་ཚུ་གིས་དེ་ནང་ལུ་ཏེ་ཨེཆ་ཨའི་ཝི་གི་ནང་ལུ་ཕྱག་ལཱ་གནང་སྟེ་གིས་སྦེ་ཏེ་ཨེཆ་ཨའི་ཝི་གི་ད་རེས་ང་བཅས་ར་སྨན་བཅོས་འབད་དེ་འབད་རུང་འདྲ་དེ་ལས་སྨན་བཅོས་རྐྱབ་སྟེ་གིས་སྦེ་ཏེ་ཚེ་རིངམོ་སྦེ་སྡོད་ནི་གི་འབད་དེ་འབད་རུང་འདྲ་ཏེ་ལས་རིམ་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་མི་འདི་ལ་ལུ་ཅིག་ཏེ་མང་ཤོས་ར་ཨེཆ་ཨའི་ཝི་ནད་འབུཔ་མེད་མི་ཙང་ཙང་ར་ཨིན་ཟེར་ཞུ་གེ་ལགས། ཏེ་ཨ་ནི་འདི་ཚུ་ཡང་ཏེ་ཁོང་ཡང་ཏེ་བྱུང་ས་མི་འདི་ཚུ་ལུ་ཡང་ཏེ་ད་རེས་ཀྱི་ཉིནམ་འདི་ནང་ལུ་ཁོང་ཆ་ཁྱབ་ལུ་གུས་ཞབས་འབད་ནི་གི་ཉིནམ་ཅིག་དང་ཏེ་ཁོང་ཆ་ཁྱབ་ལུ་ཡང་ཏེ་ཅོག་ར་གཅིག་སྦེ་དེ་བཟུམ་སྦེ་ཏེ་སྐྱེ་བ་འཕོ་ལས་ཐོབ་དམ་པའི་ཆོས་དང་མཇལ་བཅུག་ཟེར་བའི་གི་ཏེ་སྨོན་ལམ་བཏབ་ནི་གི་ཨིན་ཟེར་ཞུ་གེ་ལགས། སེམས་ཁར་དྲན་ཏེ་གིས་ཨིན་ལགས། སེམས་ཁར་དྲན་ཏེ་གིས་སྦེ་ལགས། ཏེ་དེ་གི་ནང་དོན་ལས་ཏེ་ཨ་ནི་གི་ཉིནམ་འདི་ནང་ལུ་ཅིག་སྨོན་ལམ་ངོ་མ་འདི་ར་ཏེ་ནཱ་ལས་ཕར་ད་ཨ་ནི་བཟུམ་མའི་གི་ཨེཆ་ཨའི་ཝི་ལས་བརྟེན་ཏེ་གིས་སྦེ་འབད་ཞིན་ན་སྦེ་ཏེ་ང་བཅས་ར་གི་རྒྱལ་ཁབ་དང་འཛམ་གླིང་ནང་ལུ་དེ་བཟུམ་མའི་གི་སྟབས་མ་བདེཝ་ཐོན་མ་བཅུག་ཟེར། ལཱ་ག་ཅི་ར་འབད་དེ་འབད་དེ་འབད་རུང་ར་དཀའ་ཐུབ་རྐྱབ་ནི་གི་ནང་གི་ལས་རིམ་འདི་ནང་ལུ་འབདཝ་ད་ལུ་ག་ཅི་ར་འབད་དེ་འབད་དེ་འབད་རུང་ར་ཏེ་འཆར་གཞི་དང་འཁྲིལ་ཏེ་གིས་སྦེ་མནོ་བསམ་བཏང་དོ་བཟུམ་སྦེ་སྦེ་གི་ལེགས་ཤོམ་འབད་དེ་གིས་སྦེ་འགྱོ་བཅུག་ཟེར་བའི་གི་ཏེ་ཨེཆ་ཨའི་ཝི་ཨེཌསི་འདི་ཏེ་ང་བཅས་ར་གི་འཛམ་གླིང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་གནམ་ལོ་2030ལུ་ཏེ་ཁོ་རྩ་མེད་བཏང་དགོཔ་ཨིན་པས། ཏེ་ཨ་ནི་འདི་ཏེ་ལེགས་ཤོམ་འབད་དེ་གིས་སྦེ་འགྲུབ་བཅུག་ཟེར་ཏེ་གིས་སྦེ་ཏེ་སྨོན་ལམ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་ར་རྐྱངམ་ཅིག་མེན། ཏེ་ང་བཅས་ཀྱི་ཏེ་རུང་མི་སྡེ་ལས་ཚོགས་གཞུང་འཛམ་གླིང་སྤྱི་ཚོགས་ནང་ལས་དེ་བཟུམ་སྦེ་ང་བཅས་ར་མཉམ་གཅིག་རྒྱབ་སྐྱོར་འབད་མི་འདི་ཚུ་དེ་བཟུམ་སྦེ་ཁས་བླངས་པ་འདི་ཚུ་ཏེ་ཨ་ནི་ཚུ་ག་ར་ཏེ་ང་བཅས་ཡར་དགེ་བསྙེན་ཁ་ལུ་ཏེ་ད་རེས་ཀྱི་གཟའ་ཟླཝ་ཏ་རིག་19ལུ་ཏེ་ག་ར་འཛོམས་ཏེ་གིས་སྦེ་འབད་ཞིན་ན་སྦེ་ཏེ་ཨ་ནི་འདི་བརྩི་སྲུང་འདི་གཅིག་ཁར་སྦེ་ཞུ་ཡི་ཟེར་ཞུ་གེ་ལགས། ལགས། ད་རེས་ཀྱི་བདུན་ཕྲག་གི་གཟའ་ཟླཝ་ཏ་རིག་ཨིན་ཚེས་19ལུ། ཨིན་ལགས། ལགས། ས་གོ་འབད་བ་ཅིན་དགེ་བསྙེན་ཁ་སྦེ། དགེ་བསྙེན་ཁ་ཨིན་ལགས། ད་ལས་རིམ་ཨ་ནི་བཟུམ་འགོ་འདྲེན་འཐབ་རྗེས་དྲན་འབད་ད་ཅི་ནཱ་ལས་ཞུ་དོ་བཟུམ་སྦེ་ཨིན་པས། སྨོན་ལམ་བཏབ་འབད་མི་ལས་བརྟེན་ཏེ་གིས་སྦེ་ཕན་ཐོགས་འདི་ག་བཟུམ་ཅིག་འབྱུང་ག་ཟེར་ལགས། ད་ཁོང་ཚེ་འདས་སོང་མི་འདི་ཚུ་ལུ་ཏེ་སྨོན་ལམ་གྱི་སྒོ་ལས་སྦེ་ཕན་ཐོགས་ནི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ནད་འབུབ་ཨེཆ་ཨའི་ཝི་དང་གཅིག་ཁར་ཡོད་མི་ཚུ་ནད་འབུབ་ཨེཆ་ཨའི་ཝི་གི་ནད་འབུབ་ཡོད་དེ་གིས་སྦེ་ན་ཚ་འདི་ལས་བརྟེན་ཏེ་གིས་སྦེ་སྡོད་མི་ཚུ་གི་ནང་འཁོད་ནང་ཡང་འདི་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ཕན་ཐོགས་ཅིག་ག་ཅི་ར་འབྱུང་ག་ཟེར། ལགས་སོ་ལགས། ད་ང་བཅས་ར་ད་ཨ་ནི་སྦེ་བྱུང་ཚར་བའི་གི་མཐའ་མ་ལུ་ཏེ་ད་སྨོན་ལམ་བཏབ། ཏེ་ལེགས་ཤོམ་འབད་དེ་གིས་སྦེ་འགྱོ་བཅུག་ཟེར་སྐྱེ་བ་བཟང་བཅུག་ཟེར་བཏབ་ནི་གི་ཏེ་ང་བཅས་ར་བསམ་པ་བསམ་བསྐྱེད་ཏེ་ཆོས་དང་འཁྲིལ་ཏེ་གིས་སྦེ་ཨིན་པས་ཟེར་ཞུ་གེ་ལགས། ད་ཨ་ནི་ཏེ་མ་པ་ཏེ་ཕན་བདེ་ག་དེ་སྦེ་ཐོགས་ག་སླབ་ནི་མེད། ཏེ་མ་པ་ནཱ་ལས་སྡོད་མི་འདི་ཚུ་གིས་སྨོན་ལམ་བཏབ་ཐངས་འདི་གིས་ཏེ་ནེམ་བལྟ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་གེ་ལགས། དེ་འབདཝ་ད་ལུ་དེ་བ་ཁག་ཆེཝ་སྦེ་ཏེ་ག་ཅི་འདུག་ཟེར་སླབ་པ་ཅིན་ད་ལྟོ་མ་ཤི་བར་ཡོད་མི་འདི་ཚུ་ལགས། ད་ལྟོ་བདའ་སོང་སྟེ་གིས་སྦེ་མ་ཤི་བར་ཡོད་མི་འདི་ཚུ་ཨ་ནི་འདི་ཚུ་ལེགས་ཤོམ་སྦེ་དེ་གིས་སྦེ་བདག་འཛིན་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ཨིན་ནི་འདི་མ་པ་གཞུང་གིས་རུང་ཏེ་སྨན་བཅོས་རིན་མེད་སྟོང་པ་སྦེ་འབད་དེ་གིས་སྦེ་ཏེ་ཨེཆ་ཨའི་ཝི་ནད་འབུབ་ཡོད་མི་འདི་ཚུ་དེ་ལས་ཏེ་ང་བཅས་ར་ཁྲག་ཞིབ་དཔྱད་རྐྱབ་ནི་འབད་དེ་འབད་རུང་འདྲ་ཏེ་ག་ར་མི་སེར་གཞན་ག་ར་ཅོག་ར་གཅིག་སྦེ་ཏེ་ང་བཅས་ལས་ཅོག་ར་གཅིག་སྦེ་རྒྱབ་སྐྱོར་གནང་དོ་ལགས། དེ་འབདཝ་ད་ལུ་ཏེ་ད་ང་བཅས་ར་ཨེཆ་ཨའི་ཝི་གི་ནང་ལུ་ལྷོདཔ་ད་ལུ་ཏེ་སྟབས་མ་བདེཝ་འདི་ར་ག་ཅི་འདུག་ཟེར་སླབ་པ་ཅིན་ཏེ་རུང་ཡོད་མི་འདི་ཚུ་ཕྱུགཔོ་འདི་ཚུ་ང་བཅས་ཀྱིས་ག་ཨིན་ན་ངོ་མི་ཤེས་པས་ལགས། ཨེཆ་ཨའི་ཝི་ནད་འབུབ་ཡོད་མི་འདི་ཡོད་ཟེར་སླབ་མས། ང་བཅས་ཀྱིས་ངོ་ར་མི་ཤེས་ལགས། ཏེ་ང་བཅས་ཀྱི་ནང་ལུ་ད་ལྟོ་ཡོད་མི་འདི་ཚུ་ག་ར་ཉམ་ཆུང་ཙང་ཙང་ར་ཨིན། ཏེ་ཨ་ནི་འབདཝ་ད་ལུ་ཅིག་རུང་ཧིན་དི་གི་ནང་ལུ་སླབ་དོ་བཟུམ་སྦེ་ལགས། रोटी कपड़ा और मकान ཟེར་སླབ་རེ་འདུག་པ་ལགས། ཏེ་ཨ་ནི་ལྟོ་ཟ་ནི་གི་ལྟོ་འདི་དང་གོ་གྱོན་ནི་གི་གོ་ལ་གྱོན་ནི་གི་གོ་འདི་དང་ཏེ་ང་བཅས་ར་ཁྱིམ་ཞག་ཉལ་སའི་གི་ཁྱིམ་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ང་བཅས་ར་ཉམ་ཆུང་འདི་ཚུ་གི་ནང་ལུ་ལགས། དེ་བ་ལྷགཔ་སྦེ་ཏེ་ང་བཅས་ད་ལོ་གཅིག་གཉིས་དེ་ཅིག་གི་སྔོན་མ་ཞིབ་དཔྱད་འབད་བལྟཝ་ད་ལུ་ཏེ་ང་བཅས་ཨེཆ་ཨའི་ཝི་ནད་འབུབ་ཡོད་མི་མི་239ནང་ལས་ཏེ་ཁོང་ཡོདཔ་ཅིག་བརྒྱ་ཆ་46དེ་ཅིག་འདི་ཏེ་ལཱ་གཡོག་ར་མེདཔ་སྦེ་དེ་གིས་སྦེ་ཐོན་ཡི་ཟེར་ཞུ་གེ་ལགས། དེ་གི་ནང་དོ་ལས་བརྒྱ་ཆ་42དེ་འདི་ ཏེ་ཆུང་ཀུ་ཁ་ལས་ཨ་མ་སྐྱིད་ཀྱི་ཉིནམ་ལས་འགོ་བཙུགས་མི་འདི་གིས་སློབ་གྲྭ་ནང་ཟེར་མི་འདི་ནང་ལུ་འདི་ཚར་གཅིག་ར་མ་འགྱོ་ཡི་ལགས། ཏེ་ཨ་ནི་བཟུམ་མའི་གི་སྦེ་སྟབས་མ་བདེཝ་འདུག། དེ་གི་ནང་དོ་ལས་ཏེ་ང་བཅས་ར་ཆགས་སྡང་ཕྱོགས་རིས་ད་མ་པ་ཨིན་ནི་འདི་ང་བཅས་ར་རྒྱལ་ཁབ་ནང་ལུ་ད་ཡོད་ཁྱབ་པའི་གི་ཉེས་འབུབ་འདི་ཐོན་ཏེ་གི་སྦེ་འབད་ཞིན་ན་སྦེ་ལོ་ངོ་31་དེ་ཅིག་ཡར་སོང་ནུག། ཨིན་དེ་སྦེ་འབད་རུང་ཏེ་ད་ལྟོ་ཡང་ཏེ་ཆགས་སྡང་ཕྱོགས་རིས་འདི་ཏེ་སྟབས་མ་བདེཝ་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཞིབ་དཔྱད་དང་འཁྲིལ་ཏེ་གི་འབདཝ་ད་ལུ་མི་239་ནང་ལས་ཞིབ་དཔྱད་རྐྱབ་སྟེ་གི་སྦེ་ཐོནམ་ད་ལུ་ཏེ་ང་བཅས་ཀྱི་ནཱ་གི་ཆགས་སྡང་ཕྱོགས་རིས་འདི་རུང་འཛམ་གླིང་ཨེཌསི་གི་ཚད་གཞི་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་རུང་ཁོང་གི་ཚད་གཞི་དང་འཁྲིལ་ཏེ་འབད་བ་ཅིན་10%་ཡང་ཅིན་མེན་10%་དང་འདྲ་འདྲ་དགོཔ་མས་ལགས། ཏེ་ང་བཅས་ནཱ་གི་འདི་ཡོདཔ་ཅིག་45%་50་དེ་ཅིག་ཏེ་ཨ་ནི་སྦེ་འདི་གི་སྦེ་ཐོན་འགྱོཝ་མས་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཅིག་ཏེ་ང་བཅས་ར་ཨ་ནི་གི་ཉིནམ་འདི་ནང་ལུ་ཡང་ཏེ་ང་བཅས་ར་མི་ལུ་གོ་བ་བརྡ་སྤྲོད་འབད་དེ་གི་སྦེ་འབད་ཞིན་ན་སྦེ་ཏེ་ཆགས་སྡང་ཕྱོགས་རིས་མཛད་མ་ད་ཟེར། ཏེ་གཅིག་གིས་གཅིག་ཏེ་མི་ཨིནམ་ལས་བརྟེན་ཏེ་གི་སྦེ་ཏེ་གཅིག་གིས་གཅིག་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ནང་ལུ་ད་ལྟོ་སྡོད་ནི་ཟེར་རུང་ཏེ་ཡུདཔ་ཐེངས་ཅིག་ར་ཨིན་མས། ཉེ་ལམ་ནང་བཟུམ་ཅིག་ར་ཨིན་མས་ཟེར། ཏེ་ཨ་ནི་བཟུམ་མའི་གི་ཏེ་ང་བཅས་ཀྱིས་བརྗོད་དོན་འདི་ཚུ་འབད་དོ་ཟེར་ཞུ་གེ་ལགས། ལགས། ང་གིས་ཆགས་སྡང་ཕྱོགས་རིས་མི་སྡེ་ནང་ལུ་ད་རེས་ཀྱི་བར་ན་ཡང་ཆགས་སྡང་ཕྱོགས་རིས་ཡོད་པའི་གི་ལོ་རྒྱུས་མས་ལགས། དེ་སྒང་འགོ་ཐོག་དང་པ་ཐོན་འབདཝ་ད་ཏེ་མི་གིས་ཞེན་མདོག་བལྟ་མི་རྣམ་རྟོག་སྐྱེ་མི་དེ་བཟུམ་སྦེ་ཁ་བཏང་མི་དེ་ཚུ་ལུ་འདྲོག་ཅིག་འཐབ་སྡོད་མི་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་ཏེ་ད་རེས་དུས་ཚོད་དང་འཁྲིལ་འབདཝ་ད་ལུ་ནད་གཞི་འདྲཝ་མ་འདྲཝ་ལེ་ཤ་ཐོན་པའི་སྒང་ལས་ཨེཆ་ཨའི་ཝི་གི་ནད་འབུབ་ཡོད་ཟེར་རུང་མི་གིས་ཆེམ་ཅིག་སྣང་དག་མི་བསྐྱེད་དོ་བཟུམ་སྦེ་ང་བཅས་ར་གི་མཐོང་སྣང་ལུ་འདི་ཏེ་ས་ཅིག་སྦེ་ཡང་མཐོངམ་མས་ཟེར། ཨིན་དེ་གིས་སྦེ་འབད་རུང་ང་བཅས་ར་གིས་མཐོང་མི་འདི་བཅའ་ཅིག་འོང་ལགས། བཅའ་ནིའི་ཁ་ཐུག་ལུ་ག་དེ་སྦེ་འབདཝ་མས་ག་འདི་ནཱ་བུ་ཕྱག་ལཱ་ར་འདི་ནང་གནང་སྟེ་གིས་ནཱ་གིས་མཁྱེན་ནི་མས་པ་ལགས། ད་རེས་ཀྱི་བར་ན་ཡང་མི་སྡེ་གི་ནང་འཁོད་ནང་རྣམ་རྟོག་སྐྱེ་མི་ཞེན་མདོག་བལྟ་མི་ཚུ་ག་དེ་སྦེ་ར་ཐོན་ནི་འདུག་ག་ཟེར། ལགས་སོ་ལགས། ད་ང་བཅས་ར་ཨེཆ་ཨའི་ཝི་གི་ནང་ལུ་ཆགས་སྡང་ཕྱོགས་རིས་ཀྱི་ནང་ཐལ་ཏེ་འབད་བ་ཅིན་ད་ཧེ་མ་དང་ཕྱད་དེ་གིས་འབད་བ་ཅིན་ལེ་ཤ་གིས་ར་དྲག་ཟེར་ཞུ་གེ་ལགས། ད་ཨ་ནི་འདི་ད་ང་བཅས་ར་རུང་ཏེ་ད་རྒྱལ་པོའི་གི་ཡུམ་ཏེ་ཨ་ཞེ་སངས་རྒྱས་ཆོས་སྒྲོན་ལགས་ཀྱིས་དབུ་གཙོས་ཏེ་གིས་སྦེ་འབད་ཞིན་ན་སྦེ་ཏེ་ང་བཅས་ར་གི་ཏེ་གསོ་བའི་གི་ལས་ཁུངས་ཨིན་མས། དེ་བཟུམ་སྦེ་མི་སྡེ་ལས་ཚོགས་ང་བཅས་ལྷག་བསམ་བཟུམ་ཏེ་དེ་བཟུམ་སྦེ་རུང་མི་སྡེ་ལས་ཚོགས་གཞན་དང་ཁས་ལེན་པ་འདི་ཚུ་གིས་ཏེ་མཛད་པ་མཛད་བཞིན་དུ་ད་ར་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཧེ་མ་དང་ཕྱད་དེ་འབད་བ་ཅིན་ད་ཨེཆ་ཨའི་ཝི་དང་ཨེཌསི་གི་ནང་ལུ་ཆགས་སྡང་ཕྱོགས་རིས་དང་འདྲོག་ནི་འདི་གཅིག་གིས་གཅིག་ཞེན་མདོག་བལྟ་ནི་གཅིག་གིས་གཅིག་མར་ཕབ་རྐྱབ་ནི་གཅིག་གིས་གཅིག་ཟུར་ཁར་བཅུག་བཞག་ནི་འདི་ཧེ་མ་དང་ཕྱད་དེ་འབད་བ་ཅིན་ལེ་ཤ་ཅིག་གིས་ར་དྲག་ཟེར་ཞུ་གེ་ལགས། ལེ་ཤ་ཅིག་ར་འགྱུར་ཏེ་ཡར་སོ་ཡི་ལགས། ཨིན་དེ་འབད་དེ་འབད་རུང་ར་ཏེ་ཧིང་སངས་ས་སྦེ་ར་མ་པ་ལས་ར་མེདཔ་སྦེ་ཡར་སོ་ཡི་ག་ཟེར་སླབ་པ་ཅིན་ཏེ་རྩ་ལས་མེན་ཟེར་ཞུ་གེ་ལགས། ཏེ་ད་ལྟོ་ཡང་ཆགས་སྡང་ཕྱོགས་རིས་འདི་ཏེ་ང་བཅས་ར་གི་མི་སྡེ་ནང་ལུ་འདུག། ཏེ་ཆགས་སྡང་ཕྱོགས་རིས་འདི་ང་བཅས་ར་ཨེཆ་ཨའི་ཝི་གི་ནད་འབུབ་ནང་ལུ་རྐྱངམ་ཅིག་འདྲོག་ནི་རོགས་ཀྱིས་ཁ་བཏང་རོགས་ཀྱིས་ཟུར་ཁར་བཅུག་པའི་གི་འདྲོག་པའི་འདི་ང་བཅས་ར་གི་ཨེཆ་ཨའི་ཝི་ནད་འབུབ་ནང་ལུ་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་གི་མི་སྡེ་ནང་ལུ་ཡང་ཏེ་ཨེཆ་ཨའི་ཝི་གི་ནད་འབུབ་འདི་མཉམ་ཅིག་གནམ་མེད་ས་མེད་འདྲོག་མི་འདུག་ཟེར་ཞུ་གེ་ལགས། ད་ག་དེམ་ཅིག་སྦེ་ང་ལུ་ཐོབ་ཆ་པ་ཅིན་ཟེར་ག་དེམ་ཅིག་སྦེ་ངེ་གི་བཟའ་ཚང་ནང་ལུ་ཐོབ་ཆ་འདྲཝ་ཅིག་འབད་བ་ཅིན་མི་གིས་ངེ་གི་བཟའ་ཚང་ལུ་མི་གི་ལྟ་སྟངས་བློ་སླབ་སྟངས་ག་དེ་སྦེ་སླབ་འོང་ག་སྨོ་ཟེར། ངེ་གི་བཟའ་ཚང་ལུ་རོགས་ཀྱིས་ཆགས་སྡང་ཕྱོགས་རིས་མི་འབད་ག་སྨོ་ཟེར། ཨ་ནི་བཟུམ་སྦེ་དེ་གིས་སྦེ་ཏེ་ང་བཅས་ར་གི་མི་སྡེ་ནང་ལུ་ཡང་ཏེ་ཨེཆ་ཨའི་ཝི་འདི་གི་ནང་ལུ་ཏེ་འདྲོག་མི་འདུག་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ཏེ་གནས་སྟངས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨེཆ་ཨའི་ཝི་གི་དེ་ལས་སྨན་བཅོས་དང་དེ་ལས་བཀག་ཐབས་དེ་ལས་ཏེ་ང་བཅས་ར་གི་དེ་ལས་ཊེསཊ་རྐྱབ་ནི་གི་རིགས་རྣམས་འདི་ཚུ་ནང་ལུ་ཏེ་གནམ་མེད་ས་མེད་བར་ཆད་བྱུང་ཟེར་ཞུ་གེ་ལགས། ཏེ་ཨ་ནི་ཡོདཔ་ད་ར་མི་གིས་མང་ཤོས་ཅིག་གིས་ར་ཏེ་ང་བཅས་ར་ཨེཆ་ཨའི་ཝི་ནད་འབུབ་ཡོད་མི་འབད་དེ་འབད་རུང་འདྲ་སྨན་བཅོས་དུས་ཚོད་ནང་ལུ་ལེགས་ཤོམ་སྦེ་འབད་མ་བཏུབ། ཨེཆ་ཨའི་ཝི་མེད་མི་མི་འབད་དེ་འབད་རུང་འདྲ་ཏེ་ཨེཆ་ཨའི་ཝི་གི་བརྟག་དཔྱད་རྐྱབ་པར་འོང་མ་བཏུབ། ག་ཅི་འབད་དེ་སྨོ་ཟེར་སླབ་པ་ཅིན་ང་ཨམ་སྲུ་གཉིས་གསུམ་ཅིག་མཉམ་ཅིག་སྡོད་སྡོདཔ་ཡོད་པས་ཟེར་གོ་རེ་ཟེར། ཤུལ་ལས་ང་གོ་བལྟཝ་ད་ལུ་ཁོང་ཨོ་ཏོ་ཏོ་ཨིནམ་ཅིག་མ་གོ་ཟེར། ང་ཕོ་རྒྱས་གཉིས་གསུམ་ཅིག་མཉམ་ཅིག་སྡོད་སྡོདཔ་ཡོད་པས་ཟེར། ཤུལ་ལས་ང་གོ་བལྟཝ་ད་ཕོ་རྒྱས་འདི་ཁོང་ཨོ་ཏོ་ཏོ་ཨིནམ་མ་གོ་སྨ་རེ། ད་ང་ལུ་ཨེཆ་ཨའི་ཝི་ཐོབ་ཆ་འོང་ག་མི་ཤེས། ད་ང་ཊེསཊ་རྐྱབ་པར་རྐྱབ་ནི་འདི་འགྱོ་ནི་འདི་འདྲོག་པས་ཟེར་ཊེསཊ་མ་རྐྱབ་པར་སྡོད་མི་ལེ་ཤ་ཅིག་ར་འདུག་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཨེཆ་ཨའི་ཝི་འདི་གཟུགས་ཁ་ལུ་ཡོད་ག་མེད་ག་འདི་ང་བཅས་ར་ཨེཆ་ཨའི་ཝི་གི་འདི་ཊེསཊ་འདི་རྐྱབ་བལྟཝ་ད་ལུ་རྐྱངམ་ཅིག་གིས་ཧ་མི་གོ། ཏེ་དེ་མེན་པ་ཅིན་མི་གི་གདོང་ཁར་བལྟ་སྟེ་གིས་སྦེ་འབད་ཞིན་ན་སྦེ་ཨ་ཕི་འདི་ཁོ་ར་ཨེཆ་ཨའི་ཝི་ཡོདཔ་བཟུམ་སྦེ་མཐོངམ་མས་སྨ་རེ་ཟེར་ཏེ་གིས་སྦེ་ཏེ་དེ་སྦེ་སླབ་ར་མི་ཚུགས་ཟེར་ཞུ་གེ་ལགས། ད་ཨ་ནི་འབད་ནི་འདི་གིས་ཅིག་ང་བཅས་ར་ད་ཨེཆ་ཨའི་ཝི་ཊེསཊ་རྐྱབ་པར་འོང་དགོཔ་འདི་གནམ་མེད་ས་མེད་གལ་ཆེ། དེ་གི་ནང་དོན་ལས་ནཱ་གིས་གསུང་དོ་བཟུམ་སྦེ་ཆགས་སྡང་ཕྱོགས་རིས་འདི་ལགས། ཏེ་ད་སྔོན་མ་དང་ཕྱད་དེ་འབད་བ་ཅིན་ད་ལྟོ་ལེ་ཤ་ཅིག་གིས་ར་དྲག། ཨིན་དེ་འབད་དེ་འབད་རུང་ར་དེ་ནང་ལུ་ང་བཅས་ར་ལཱ་ཕྱག་ལཱ་འབད་དགོཔ་འདི་གནམ་མེད་ས་མེད་འདུག་ཟེར་མནོཝ་མས་ལགས། ལགས། ད་ལྟོ་སེམས་གསོ་གི་ནང་འཁོད་ནང་ལུ་གོ་བརྡ་གི་རིམ་པ་ལེ་ཤ་སྦེ་འབདཝ་འདུག་ལགས། དེ་གི་ནང་དོན་ནི་ལས་བརྟག་དཔྱད་ཀྱི་ཞབས་ཏོག་འདི་ཚུ་མི་གི་སྟབས་བདེ་ཧིང་དང་འཁྲིལ་གྱི་སྦེ་ཐེམ་ཐེ་ཁ་ལས་ཕར་ཞབས་ཏོག་ཕུལ་མི་ཚུ་ང་བཅས་ཀྱིས་མཇལཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ལ་ལུ་ཅིག་གིས་ཨ་ནི་གཡང་ཟ་སྐྱེ་འདྲོག་ང་ལུ་ཡང་མེད་ག་མནོ་བའི་གི་ད་ཅི་ནཱ་ལས་གསུང་དོ་བཟུམ་སྦེ་དོགས་པ་ཆགས་སྡོད་མི་ཚུ་གིས་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་གྱངས་ཁ་ལས་ཅིག་བལྟ་བ་ཅིན་ཡོདཔ་ཅིག་900་དེ་ཅིག་བ་མིན་འདུག་ཟེར། དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ཤི་རྐྱེན་བྱུང་མི་གི་ཐོ་བཟུམ་ཅིག་འབད་བ་ཅིན་ཡོདཔ་ཅིག་116་དེ་ཅིག་གི་རྩིས་ཨིན་པས་སྨོ། 216། 216་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་ལུ་ མི་སྡེ་ནང་ལུ་འདི་དེ་བ་ཡང་མེན་པས་འོང་ནི་འདྲས་མནོ་བའི་གི་དོགས་པ་དང་ཐེ་ཚོམ་ཆགས་མི་རེ་ཡང་འོང་ནི་མས་པ་ལགས། བརྟག་དཔྱད་མ་འབད་བར་འཚོལ་སྡོད་མི་ཚུ་བལྟ་འབད་བ་ཅིན་དེ་ཅིག། ལགས་སོ་ལགས། ད་ཨ་ནི་བརྟག་དཔྱད་རྐྱབ་པར་མ་འོང་མི་འདི་ཅིག་འདི་ད་མ་པ་ཨིན་ནི་འདི་ང་བཅས་ར་ད་ལས་རིམ་ཁག་མ་འདྲཝ་སྦེ་འབད་ཞིནམ་ལས་ཏེ་གཞུང་གི་ཧོངས་ཐོག་ལས་དང་ང་བཅས་ཀྱི་ཧོངས་ཐོག་ལས་ཏེ་འབད་དེ་གི་སྦེ་ར་ཡོད་ཟེར་ཞུ་གེ་ལགས། ཨིན་དེ་འབད་དེ་འབད་རུང་ར་ཨ་ནི་སྦེ་མ་འོང་མི་འདི་ད་སྔོན་མ་ལོ་ངོ་30་གི་སྔོན་མ་ལས་ར་HIV་དང་ཨེཌསི་འདི་གི་གོ་བ་བརྡ་སྤྲོད་འབད་བའི་སྐབས་ལས་ར་ལགས། ད་HIV་འདི་གོ་བ་བརྡ་སྤྲོད་འབད་བའི་སྐབས་ལས་ར་མི་ལུ་འདྲོག་བཙུགས་ནི་གི་ཏེ་གི་འདྲོག་བཙུགས་ཏེ་གི་སྦེ་འབད་ཞིནམ་ལས་གོ་བ་བརྡ་སྤྲོད་འབད་ནུག་པ་ལགས། ད་ཨེཌསི་འདི་གནམ་མེད་ས་མེད་འདྲོག་སི་སི་ཨིན་ཟེར། ཁོ་ཐོབ་ཆི་བ་ཅིན་ཏེ་ད་རིས་ཐོབ་ཅི་ནངས་པ་ཤི་ནི་བཟུམ་སྦེ། དེ་ལས་ཏེ་པོསི་ཊར་གུ་ལས་མར་ཡང་དེ་ལས་མི་གི་རུ་ཏོ་སི་ཀེ་ལི་ཊོན་གྱི་པར་བྲིས་སྦེ་འབད་ཞིནམ་ལས་ཏེ་ང་བཅས་ར་ལོ་ངོ་30་གི་སྔོན་མ་རུ་མ་ཕྱི་གླིང་པའི་གི་རྒྱལ་ཁབ་ནང་ལས་མར་ཨ་ནི་སྦེ་འབད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ཕྱི་གླིངཔ་འདི་ཚུ་མཁས་དྲགས་འདྲས་ནུག། ཁོང་རུ་ཏེ་བླམ་འབྲུག་བཟོ་བམ་བཟོ་ཚུགསཔ་ད་ལུ་ཁོང་གནམ་མེད་ས་མེད་མཁས་དྲགས་ཨིནམ་འདྲས་ནུག། ཏེ་ང་བཅས་ཆ་ཁྱབ་ཀྱིས་དེ་ལས་ཏེ་ཨ་ནི་ནང་ཀོ་པི་རྐྱབ་སྦེ་ཏེ་ཨ་ནི་སྦེ་འབད་ནུག་པ་ལགས། ད་ཨ་ནི་འདྲོག་སི་སི་ཡོད་ཟེར་སླབ་མི་འདི་ཁོ་བཅོ་ཐབས་མེད་ཟེར་སླབ་མི་འདི་ཏེ་ཧེ་མ་ཀེ་སེཊ་བརྩམས་ཏེ་གི་སྦེ་ག་ར་བཀྲམ་སྤེལ་འབད་དེ་གི་སྦེ་རྒྱལ་ཁབ་ནང་ག་ར་གིས་ཉན་ཉནམ་འོང་ལགས། ད་ཨ་ནི་ཨིན་ཟེར་སླབ་མི་འདི་ཏེ་ད་ང་བཅས་ར་མི་གི་སེམས་ཀྱི་ནང་ན་ར་འཛུལ་སྦེ་འབད་ཞིནམ་ལས་ད་ཁོ་རང་བཞིན་གྱིས་སྦེ་ར་འདྲོག་ནི། དེ་ལས་གཅིག་གིས་གཅིག་མི་གཞི་མ་རྐྱབ་བཟོ་ནི་གི་ད་ཨ་ནི་སྦེ་ཡར་སོང་ནུག་པ་ལགས། ད་ཨ་ནི་འབདཝ་ད་ལུ་ཕ་རྒྱུད་ལས་བུ་རྒྱུད་ད་ཨ་ནི་འདི་ཨེཌསི་འདི་འདྲོག་སི་སི་ཨིན་སྨ་རེ་ཟེར། མི་ཨ་ནི་འདི་ཚུ་འདི་བཀྲ་མ་ཤིསཔ་ཨིན་སྨ་རེ་ཟེར། བཀྲ་མ་ཤིསཔ་འབད་དེ་གི་སྦེ་ཐོབ་ཐོབཔ་ཨིན་ཟེར། འགོ་དང་པ་ང་བཅས་ར་རྒྱལ་ཁབ་ནང་ལུ་གོ་བ་བརྡ་སྤྲོད་འབད་བའི་སྒང་ལས་ར་HIV་འདི་ག་དེ་སྦེ་ཐོབ་ཨིན་ན་ཤེས་ག་ཟེར། HIV་འདི་བཀྲ་མ་ཤིསཔ་འབདཝ་ད་ཐོབ་ཨིན་ཟེར། མིང་ར་བཀྲ་མ་ཤིསཔ་ཟེར་བཏགས་ནུག་པ། ལགས། འགོ་དང་པ་འབད་བའི་སྒང་ལས་ར་ཅིག་ལགས། ད་ཨ་ནི་ལས་བརྟེན་ཏེ་གི་སྦེ་ཆགས་སྡང་ཕྱོགས་རིས་འོང་དགོ་མི་འདི་དེ་ལས་བརྟེན་ཏེ་གི་སྦེ་མེན་ན་ཟེར་མནོཝ་མས་ལགས་ང་འབད་བ་ཅིན་ལགས། ད་ཨ་ནི་འབདཝ་ད་ལུ་HIV་ཊེསཊ་འདི་རྐྱབ་པར་འོང་མ་བཏུབ་མི་འདི་ཉེན་ཁ་གནམ་མེད་ས་མེད་ཡོད་ལགས། ག་ཅི་སྨོ་ཟེར་སླབ་པ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་མི་སྡེ་ནང་ལུ་ལེ་ཤ་འོང་ནི་གི། ད་ང་བཅས་ར་འཛམ་གླིང་གི་Joint United Nation Program on HIV and AIDS ཟེར་མི་འདི་གིས་ཁོང་གི་རྩིས་ཁྲ་འདི་ཁྲིད་དེ་སྦེ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་མི་སྤྱི་ལོ་1160་དེ་ཅིག་ཨ་ནེམ་ཅིག་དེ་ཅིག་འོང་ཟེར་སླབ་མས་པ་ལགས། ཏེ་ད་ལྟོ་913་ཨིན་པ་ཅིན་དོ་རུང་261་དེ་11་དེ་ཅིག་བདའ་མ་ཚུགས་པར་འདུག་པ་ཏེ་ལགས། ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་འདི་གཟུགས་ཁ་ལུ་འབག་སྟེ་གི་སྦེ་སྡོད་ནུག། དེ་འབདཝ་ད་ཁོང་ར་གི་གཟུགས་ཁར་ཡོདཔ་མ་ཤེས་པས་ལགས། ད་ཨ་ནི་འབདཝ་ད་ཉེན་ཁ་འདི་ག་ཅི་ཡོད་ཟེར་སླབ་ད་ལུ་དང་པ་ཟེར་སླབ་ད་ཨ་ནི་མི་འདི་ཁོ་ར་ཚེ་ལས་HIV་འདི་ག་ཅི་གཟུགས་ཁ་ལུ་རྙིངམ་འགྱོ་བའི་སྒང་ལས་ཨེཌསི་ལུ་འགྱུར་སྦེ་འབད་བའི་སྒང་ལས་ན་ཚ་ལེ་ཤ་ཁོག་སྟེ་གི་སྦེ་ན་ཚ་གིས་སྦེ་སྤུ་སྟེ་གི་སྦེ་ཨེཌསི་ལུ་འགྱུར་ཏེ་གི་སྦེ་ཤི་ནི་གི་ཉེན་ཁ་ཡོད་དང་པ་ཟེར་སླབ་ད་ལུ། དེ་ལས་ཏེ་ཁྱིམ་ནང་ལུ་ཏེ་བཟའ་ཚང་གི་འགོ་དཔོན་ཅིག་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཨ་ལུ་མགུ་ཏོ་མགུ་རུ་རི་སྦེ་འབད་ཞིནམ་ལས་རྒྱབ་ཁར་བཅུག་བཞག་སྟེ་གི་སྦེ་འགྱོ་ནི་གི་ཉེན་ཁ་ཡོད་ལགས། གཉིས་པ་ཟེར་སླབ་ད་ལུ་རང་མ་ཤི་ཚུན་ཚོད་ཀྱི་བར་ན་ལུ་རང་ལས་མ་ཤི་བར་འབད་ཞིནམ་ལས་མི་ལེ་ཤ་ལུ་སྐྱེ་ནི་གི་ཉེན་ཁ་ཡོད་ལགས། ད་ཨ་ནི་འབདཝ་ད་ད་ལྟོ་མི་200་དེ་ཅིག་བདའ་མ་ཚུགས་མ་སྡོད་ནུག། ལགས། མི་རེ་རེ་གིས་ལོ་རེ་ནང་མ་ཤི་བར་མི་གསུམ་གསུམ་ལུ་སྐྱེ་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་མི་200་དེ་གིས་མི་900་དེ་ཅིག་ལུ་སྐྱེ་ནི་གི་ཉེན་ཁ་འདུག་པ་ཏེ་ལགས། ལགས་ཏེ་ལགས། མི་600་དེ་ཅིག་ལུ་སྐྱེ་ནི་གི་ཉེན་ཁ་འདུག་ལགས། ཏེ་ཨ་ནི་600་དེ་དོ་རུང་ང་བཅས་ཀྱིས་བདའ་མ་ཚུགས་མ་ཅིག་ཨིན་པ་ཅིན་ཁོང་གིས་མ་ཤི་བར་མི་600་དེ་གིས་དོ་རུང་མི་རེ་རེ་གིས་ལོ་རེ་ནང་ལུ་མི་གསུམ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 ་ལུ་སྐྱེ་དཔ་འདྲཝ་ཅིག་འབད་བ་ཅིན་མི་1800་དེ་ཅིག་ལུ་སྐྱེ་འགྱོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་མི་རློབས་ཆུང་ཀུ་ཅིག་ར་ཨིན་ས་གི་HIV་ནད་འབུཔ་ན་མི་མི་ལེ་ཤ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་རྒྱལ་ཁབ་ཀྱི་དགའ་སྐྱིད་དཔལ་འཛོམས་ང་བཅས་ར་གནམ་མེད་ས་མེད་དཔའ་རྟགས་ཤིག་ཤིག་ད་ར་དེ་ཨིན་ལགས། དགའ་སྐྱིད་དཔལ་འཛོམས་ཨིན་ཨིན། ང་བཅས་ར་རྒྱལ་ཁབ་ནང་ལུ་རྒྱལ་ཁབ་གཞན་ཁ་དང་ཕྱད་པ་ཅིན་དགའ་སྐྱིད་ང་བཅས་ར་ནཱ་དྲག་ལགས། ག་ཏེ་ལས་ཕར་ཡང་འགྱོ་ཡང་ད་ཨིན་ལགས། ད་ཨ་ནི་འབདཝ་ད་ལུ་དགའ་སྐྱིད་དཔལ་འཛོམས་འདི་ལུ་གནོད་ནི་གི་ཉེན་ཁ་འདུག་ལགས། མི་ཁྱིམ་ནང་ལུ་HIV་ནད་འབུཔ་ཡོད་མི་ལེ་ཤ་ཐོན་ཆི་བ་ཅིན་ན་མི་ཁོ་ར་འདི་ག་ཅི་དགའ་བ། ཁོ་གི་བུ་གཞི་འདི་ག་ཅི་དགའ་བ། ཕམ་སྤུན་ཆ་ད་ལྟོ་ཚང་འཆམ་ཏོག་ཏོ་ཡོད་པ་ཅིན་ཁོང་འབད་རུང་མི་དགའ་སྟེ་ཝའི་ངེའི་ལྟོ་ཚང་འདི་ཨའི་ཟེར་ཨ་ནི་སྦེ་ཐོབ་ཆི་ནུག་སྨ་རེ་ཟེར་མི་དགའ་བ་ཏེ་ལགས། ཏེ་དགའ་སྐྱིད་དཔལ་འཛོམས་ལུ་གནོད་ནི་གི་ཉེན་ཁ་འདུག། དེ་གི་ནང་དེ་ལས་མི་སྟོང་ཕྲག་གསུམ་གསུམ་བཞི་བཞི་ནངས་པ་གནངས་ཚེ་དེ་སྦེ་ར་ཐང་མེད་སྦེ་ར་བཞག་ད་སྦེ་དེ་ནང་ལུ་ཟད་འགྲོ་ཡང་མ་རྐྱབ། ག་དགོ་སྦེ་དེ་སྦེ་ར་བཞག་ད་སྦེ་ཕྱི་གླིངཔ་གིས་ཏི་རུ་ག་བྱིན་མི་དེ་རྐྱངམ་ཅིག་ལག་ལེན་འཐབ། རྒྱལ་ཁབ་ནང་ལས་ཟད་འགྲོ་ཆུང་ཀུ་ཅིག་ཡང་མ་རྐྱབ་པར་དེ་སྦེ་ར་ཐང་མེད་སྦེ་བཏང་བཞག་ད་པ་ཅིན་ནངས་པ་གནངས་ཚེ་མི་སྟོང་ཕྲག་གསུམ་གསུམ་བཞི་བཞི་ལུ་HIV་ཐོབ་ཆི་འདྲཝ་ཅིག་འབད་བ་ཅིན་དགའ་སྐྱིད་དཔལ་འཛོམས་ལུ་གནོད་པའི་གི་ཁར་ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་གནོད་འོང་ལགས། མི་སྟོང་ཕྲག་གསུམ་བཞི་དེ་ཅིག་མ་ཤི་ཚུན་ཚོད་HIV་གི་ནད་འབུཔ་འདི་སྨན་འདི་མ་ཤི་ཚུན་ཚོད་རྐྱབ་དགོ་ཏེ་ལགས། ལགས། དེ་ལས་དེ་དང་འཁྲིལ་ཏེ་སྦེ་གི་ཁྲག་གི་ཞིབ་དཔྱད་ག་དེམ་ཅིག་རྐྱབ་དགོ་པས་ལགས། ནཝ་ཚབས་ཏེ་ཕོག་སྟེ་འབད་བ་ཅིན་སྨན་ཁང་ནང་ལུ་འགྱོ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཌོག་ཊར་གྱིས་ད་ལྟོ་ང་བཅས་ར་ནཱ་རྒྱལ་ཁབ་ནང་ལུ་ཌོག་ཊར་དང་དེ་ལས་སྨན་གཡོགཔ་འདི་ཚུ་བདའ་མ་ཚུགས་མི་གི་གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཨ་ནི་བཟུམ་སྦེ་ཐོན་ཆི་བ་ཅིན་ཧིང་ངེ་ར་དེ་ལས་འདི་ཏེ་ང་བཅས་ར་གི་སྨན་ཁང་ནང་ལུ་གནམ་མེད་ས་མེད་ཨ་ནི་ཏེ་ཨིང་ལིཤ་ནང་འབད་བ་ཅིན་གནམ་མེད་ས་མེད་བི་ཟི་བཟོ་ནི་གི་ཅཱནསི་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། ཨ་ནི་འབདཝ་ད་ལགས། གཅིག་འདི་ད་རེས་ནཱ་གིས་གསུངས་འབདཝ་ད་ས་ཆ་ཅིག་ག་ཅི་ལང་དགོཔ་འདུག་ཟེར་བ་ཅིན་མི་གི་གདོང་ཁར་ཐོན་ཏེ་གིས་སྦེ་བརྟག་དཔྱད་མ་འབད་བ་ཅིན་ད་ལྟོ་ཉེན་ཁ་ཚུ་འདི་ག་དེམ་ཅིག་ཡོད་ག་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། དེ་བ་ཡང་ཉེན་ཁ་ཆེཝ་ཅིག་འདི་བརྟག་དཔྱད་མ་འབད་བར་གདོང་ཁར་མ་ཐོན་པར་བདའ་མ་ཟུནམ་འདྲཝ་ཅིག་འབད་བ་ཅིན་འདི་ མི་གིས་ག་ཅི་ཤེས་དགོ་པས་ཟེར་བ་ཅིན་འདི་བརྟག་དཔྱད་འབད་དེ་གིས་སྦེ་བདག་འཛིན་རུང་སྨན་བཅོས་ཡོད་ཟེར། འདི་གནམ་མེད་ས་མེད་འདྲོག་དགོཔ་དང་འཚེར་དགོ་པའི་གི་ནདཔ་ཅིག་མེན་ཟེར་མི་གི་ཁ་བཀོད་བསླབ་བྱ་ཅིག་ནཱ་ལས་གནང་ཚུགས་པ་ཅིན་དེ་ལས་བརྟག་དཔྱད་འབད་ནི་ནང་ལྷན་ཐབས་འགྱོ་ནི་མས་ཟེར། ལགས་བཀའ་དྲིན་ཆེ་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། ཨ་ནི་འདི་ད་ཨ་ནི་འབདཝ་ད་ལུ་བརྟག་དཔྱད་རྐྱབ་པ་དང་གཅིག་ཁར་ཏེ་ང་བཅས་ར་ཕན་ཐོགས་ཡང་ག་ཅི་འདུག་ག་ཏེ་མི་གིས་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ད་HIV ཊེསཊ་རྐྱབ་ནི་གི་འདི་གནམ་མེད་ས་མེད་ཕན་ཐོགས་སྦོམ་ཡོད་ལགས། ད་གཞན་ཏེ་མི་གིས་ཏེ་གཞན་ཏེ་ཕན་ཐོགས་ག་དེ་སྦེ་ཡོད་ག་དྲན་མི་དགོ་པས་ཏེ་ལགས། ཧེ་མ་གནམ་ལོ་2011ལུ་ང་ནཱ་བྱང་ཐོག་ཊི་བི་ནང་ལུ་ར་འཐོན་ཏེ་གིས་སྦེ་འོངམ་མས། ད་རིས་ང་ནཱ་འཐོནམ་མས། ང་ལྟཝ་ཅིག་ར་གཞན་ག་ནི་ཡང་དྲི་དགོཔ་མེད་པ་ཏེ་ལགས། ང་ལྟཝ་ཅིག་ར་ཤེས་པས་ཏེ། ཝའི་སྨན་བཅོས་འདི་གིས་སྦེ་སྒྲིང་སྒྲིང་སྦེ་ལཱ་འབད་དོ་མས་མས། མི་ད་ལྟོ་ཡང་རོགས་ཡར་དོ་རེ་རེ་སྦེ་སྡོད་ནུག་ཟེར། ཧ་ཧ་ཧི་ཧི་དང་ཟ་ས་བཙོང་སྟེ་གིས་སྦེ་སྡོད་ནུག། ཏེ་ཏེ་ཁ་བ་ཛ་ལ་མ་ཡང་ཕྱདཔ་མས་སྨ་རེ་ཁོ་ཟེར། ག་ར་གིས་ཧ་གོ་ཡི་པ་ཏེ་ལགས། ད་ཨ་ནི་འབདཝ་ད་ལུ་HIV གི་སྨན་བཅོས་འདི་གིས་གནམ་མེད་ས་མེད་ཕན་ཐོགས་ཡོད་ལགས། ད་ཨ་ནི་འབདཝ་ད་ལུ་HIV གི་སྨན་བཅོས་འདི་ང་བཅས་ར་ཉིནམ་གཅིག་ནང་ལུ་སྨན་ཕུད་རྡོག་18ཟ་མི་དགོ་ལགས། དེ་ནང་ལུ་སྨན་ཕུད་རྡོག་གསུམ་ཡོད་ལགས། ལྟཝ་ད་ལུ་ཕུད་རྡོག་18མི་མཐོང་། དེ་འབདཝ་ད་ལུ་དེ་ནང་ལུ་སྨན་ཕུད་རྡོག་གསུམ་ཡོད། ཨ་ནི་འདི་གྷན་ཊ་24ནང་ལུ་ཚར་18ཟ་མི་དགོ་ལགས། ད་ཨ་ནི་འབདཝ་ད་ལུ་ཧེ་མ་ཧེ་མ་གི་སྐབས་ལུ་འབད་བ་ཅིན་ང་བཅས་གནམ་ལོ་2006ལུ་བདའ་སོང་མི་སྐབས་ལུ་དྲོ་པ་སྨན་ཕུད་རྡོག་གསུམ། ཕྱི་རུ་སྨན་ཕུད་རྡོག་གསུམ། དེ་ལས་གཟུགས་ཀྱི་སྟོབས་མར་ར་བུད་སོ་ནུག་ཟེར་བའི་སྒང་ལས་དོ་རུང་ཉི་མ་སྨན་ཕུད་རྡོག་གཉིས་ཟ་དགོ་ལགས། སྨན་བརྒྱད་བརྒྱད་སྦེ། ཏེ་སྨན་གྱི་སའིཌ་ཨི་ཕེཀཊ་གིས་ར་འབད་ར་མི་ཚུགས་ལགས། ཡུདཔ་ཅིག་ལས་ཟ་ཁ་མེ་བསྡམ། ཁ་ལས་སྐྱུག། གཟུགས་དྲོད་འབར་རྐྱབ། ཡུདཔ་ཅིག་ལས་གཟུགས་ལྗིད་ཏག་ཏག་བཟུམ་སྦེ་དྲན་པ་ཡང་ཆམ་ཆམ་མེད་པར་སྦེ་ཨ་ནི་སྦེ་འགྱོ་ཡི་ལགས། ད་ལྟོ་འབད་སྒང་ལས་སྨན་ཕུད་རྡོག་གཅིག་ར་ཨིན། སའིཌ་ཨི་ཕེཀཊ་དེ་གི་ཕྱེངམ་འདི་ཏེ་ཧེ་མ་དང་ཕྱད་དེ་འབད་བ་ཅིན་ཏེ་ཁོ་ཚོར་ར་མི་ཚོར་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་ཁེ་ཕན་འདི་ག་ཅི་ཡོད་ཟེར་སླབ་པ་ཅིན་གཅིག་འདི་ཏེ་ད་HIV གི་སྨན་བཅོས་འདི་གིས་ང་བཅས་ར་HIV ནད་འབུཔ་ཡོད་མི་འདི་ཚུ་ཚེ་རིངམོ་སྦེ་བཞག་ནི་གི་རྐྱངམ་ཅིག་མེན་པར་ཞིན་ན་HIV ཡོད་མི་འདི་ལས་ཁོ་ར་གི་HIV ནད་འབུཔ་མེད་མི་གི་པཱཊ་ནར་འདི་ཁོ་ར་གི་HIV ནད་འབུཔ་མེད་མི་འདི་ལུ་ཡང་ཏེ་HIV སྐྱེ་ནི་གི་འདི་ནང་ལས་བརྒྱ་ཆ་ལས་བརྒྱ་ཆ་འབད་དེ་གིས་སྦེ་བཀག་ཚུགས་པས་ལགས། ག་དེ་སྦེ་བཀག་ཚུགསཔ་སྨོ་ཟེར་སླབ་པ་ཅིན་HIV ནད་འབུཔ་ཐོབ་མི་མི་འདི་སྨན་བཅོས་HIV ངོས་འཛིན་འབད་ཚརཝ་ཅིག་ཁོ་སྨན་བཅོས་ནང་ལུ་བཙུགས་པའི་སྒང་ལས་ཟླཝ་གསུམ་དང་ཟླཝ་དྲུག་དེ་ཅིག་སྨན་བཅོས་ནང་མ་བཙུགས་པའི་གི་སྔོན་མ་ཁྲག་ནང་ལུ་HIV གི་ཞིབ་དཔྱད་རྐྱབ་བལྟ་བ་ཅིན་HIV གི་འབུཔ་དུང་ཕྱུར་འབད་དེ་གིས་སྦེ་ཐོན་འོང་ལགས། ཟླཝ་གསུམ་དང་ཟླཝ་དྲུག་ནང་ལུ་སྨན་བཅོས་འདི་བཙུགས་པའི་སྒང་ལས་ལོག་ཁྲག་ཞིབ་དཔྱད་རྐྱབ་བལྟ་བའི་སྒང་ལས་HIV འདི་ཁྲག་ནང་ལུ་མིག་གིས་མཐོང་མི་མཐོང་སྦེ་ར་ཡར་འགྱོ་ལགས། ཨ་ནི་སྦེ་འགྱོ་བའི་སྒང་ལས་ཨ་ནི་ལས་བརྟེན་ཏེ་གིས་སྦེ་འབད་ཞིན་ན་སྦེ་ཏེ་ཁོ་ར་གིས་ཡང་ཅིན་འབད་བ་ཅིན་དཔྱེ་ནང་མ་བཤད་པ་ཅིན་ཨཔ་ཅིག་དང་ཨམ་ཅིག་ཨིན་མས། ཁོང་གཉིས་ལུ་བུ་གཞི་ཨ་ལུ་གསུམ་འདུག། ཁོང་ར་གཉིས་ཆ་ར་HIV ཊེསཊ་རྐྱབ་པར་འགྱོཝ་མས། ཁ་མཆུ་མ་བཟང་མ་ཨཔ་འདི་HIV ནད་འབུཔ་ཡོདཔ་སྦེ་བདའ་སོ་ནུག། ཨམ་འདི་HIV མེདཔ་སྦེ་བདའ་སོ་ནུག་ལགས། ང་བཅས་ནང་ལུ་འབད་བ་ཅིན་ཨིང་ལིཤ་ནང་འབད་བ་ཅིན་ཌིསི་ཀོར་ཌེནཊ་ཀ་པལ་ཟེར་སླབ་ཨིན་ལགས། ཨ་ནི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་འབད་བ་ཅིན་མི་ཡོདཔ་ཅིག་བརྒྱ་ལྷགཔ་ཅིག་ཨ་ནི་སྦེ་ཕོ་རྒྱས་ལུ་ཡོད་ཨམ་སྲུ་ལུ་མེད། ཨམ་སྲུ་ལུ་ཡོད་ཕོ་རྒྱས་ལུ་མེད་མི་སྦེ་འདུག་ལགས། ད་ཨ་ནི་སྐབས་ལུ་ཨཔ་འདི་ཕོ་བདའ་ཆི་ནུག། བདའཝ་ད་ལུ་ཨམ་འདི་གིས་སླབ་མས། ཨ་ཁྱད་མིན་འདུག། ད་ཁོ་དང་ང་ཧེ་མ་ལས་དགའ་སྟེ་གིས་སྦེ་ཕྱད་ཕྱདཔ་ཨིན། བར་ན་བུ་གཞི་གསུམ་ཚུ་ར་ཚུད་སོ་ཡི་ད་ཟེར། དེ་བཟུམ་མའི་གི་སྟབས་མ་བདེཝ་ག་དེ་སྦེ་ཐོན་འོང་ཏེ་ཟེར། ད་ང་བཅས་གཉིས་གཅིག་གཅིག་བཞག་ས་མེད་ཟེར། ལྷ་གསརཔ་འདི་འོ་དེ་འདྲེ་རྙིངམ་འདི་དྲག་ད་ཟེར་སླབ་ད་པ་ཅིན་ཕྲང་ཕྲང་ས་ར་ཨཔ་འདི་སྨན་བཅོས་ནང་བཙུགས་ད་པ་ཅིན་ཟླཝ་གསུམ་དང་ཟླཝ་དྲུག་གི་ནང་ལུ་ཨཔ་འདི་གི་ཁྲག་ནང་ལུ་HIV གི་འབུཔ་འདི་མིག་གིས་མཐོང་མི་མཐོང་སྦེ་ཡར་འགྱོ། དེ་ལས་ཨཔ་འདི་ལས་ཨམ་འདི་ལུ་སྐྱེ་ནི་གི་འདི་བརྒྱ་ཆ་ལས་བརྒྱ་ཆ་སྦེ་བཀག་བཀག་འགྱོ། ག་དེམ་ཅིག་སྦེ་ཨ་ལུ་དགོ་དེ་འབད་རུང་ར་ཨ་ལུ་HIV ནད་འབུཔ་མེད་པར་སྦེ་སྐྱེ་ཚུགས་ལགས། དེ་གི་ནང་དོ་ལས་རུང་འཛམ་གླིང་སྤྱི་ཚོགས་ཀྱི་ཞིབ་དཔྱད་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་HIV ནད་འབུཔ་ཡོད་མི་གི་ཨའི་འདི་ཚུ་ཨ་ལུ་ལུ་བོ་ཏོལ་གྱི་ཨོམ་འདི་དང་ཕོར་མུ་ལ་ཕི་ཌིང་འདི་མེན་པར་ཞིན་ན་ཨའི་གི་ཨོམ་འདི་བྱིན་ད་དེ་འབད་རུང་ར་ད་ཁྱད་མེད་ཟེར། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་གིས་ད་ལྟོ་HIV ནད་འབུཔ་ཡོད་མི་གི་ཨའི་ཉམ་ཆུང་འདི་ཚུ་ག་ར་ཨོམ་གཞུང་གིས་ཉོ་བྱིན་མས་ལགས། ཟད་འགྲོ་ཐེབས་ཆག་དགོཔ་མིན་འདུག་པ་ཏེ་ལགས། དེ་གི་ནང་དོ་ལས་ཏེ་ཨོམ་ཨའི་གི་ཨོམ་འདི་བ་ཧ་པའི་བཅུད་ཅིག་ཡོད་ར་མེད་ཟེར་ཞིབ་དཔྱད་ནང་ར་དེ་སྦེ་གསུངམ་མས་ལགས། རོགས་མཁས་མཆོག་འདི་ཚུ་གིས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ཕན་པ་འདུག། དེ་འབདཝ་ད་ལུ་ཨ་ནི་ཨའི་ལས་བརྟེན་ཏེ་གིས་སྦེ་ཨ་ལུ་ལུ་འབུ་ནི་གི་འདི་ཨ་ནི་ཨོམ་བྱིན་ན་མ་བྱིན་ན་གི་འདི་ཏེ་ང་བཅས་ར་གསོ་བའི་གི་ལས་ཁུངས་ཀྱིས་ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་མི་ཊིང་རྐྱབ་སྦེ་འབད་ཞིན་ན་སྦེ་ཏེ་དེ་ནང་འབྲེལ་གཏོགས་ཕྱེ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རོགས་མི་འདི་ཚུ་ཡང་ཊེསཊ་རྐྱབ་པར་འོང་ནི་གི་གོ་སྐབས་འདུག་པ་ཏེ་ལགས། ང་ལུ་ཨེཆ་ག་དེམ་ཅིག་ཡོད་དེ་འབད་རུང་ར་ང་རོགས་ཀྱི་གདོང་ཁ་ལུ་ཨ་ལུ་བོ་ཏོལ་ཨོམ་བཟོ་སྦེ་འབད་རུང་ང་ལུ་དོགས་པ་ཟ་དགོཔ་མིན་འདུག་ཟེར། ད་ཨོམ་བྱིན་བཏུབ་པས་ཟེར། དེ་ལས་ཏེ་HIV གཞན་འདི་ཚུ་གིས་འབད་དེ་འབད་རུང་ར་ད་སྦེ་HIV ཊེསཊ་རྐྱབ་དགོ་ནི་མེན་སྨ་རེ་ཟེར། སྨན་བཅོས་འདི་གིས་ཚེ་རིངམོ་སྦེ་སྡོད་ཚུགས་པས་ཟེར་གི་ད་རང་ལས་རོགས་ལུ་སྐྱེ་ནི་གི་འདི་ཏེ་ད་སྟབས་མ་བདེཝ་མིན་འདུག་ཟེར། ཏེ་ང་བཅས་HIV གི་ནད་འབུཔ་ཡོད་མི་ནང་ལུ་ཁོང་ལ་ལུ་ཅིག་འདི་རུང་བུ་ཚུ་དང་བུམོ་དེ་ལས་རྒས་ཤོས་འདི་ཚུ་ཡང་ལགས། རོགས་HIV ནད་འབུཔ་མེད་མི་འདི་ཚུ་མཉམ་གཅིག་གཅིག་ཁར་ཕྱད་སེམས་དགའ་སྦེ་སྦེ་ཏེ་མར་ཨོ་ཕིས་ནང་འོང་། གཅིག་གིས་གཅིག་ལུ་སླབ་ནི་ཟེར་ནི་ག་ནི་མེད་སྨ་རེ་ང་བཅས་ཟེར། གཅིག་གིས་གཅིག་HIV ནད་འབུཔ་ཡོད་ཟེར་ཤེས་ཟེར། ད་ང་ལུ་ཐོབ་ཆ་རེ་ཁྱད་མེད། ང་བཅས་ར་དགའ་བདེ་ཕྱད་ཕྱདཔ་ཨིན་ཟེར་ཡི་གུ་བཟོ་སྟེ་གིས་སྦེ་གཉེན་རྐྱབ་རྐྱབ་ཡོད་ལགས། ཨ་ནི་སྦེ་རྐྱབ་ད་ལུ་རོགས་ད་ཨ་ལུ་གཉིས་གཉིས་གསུམ་གསུམ་བར་ན་ཚུད་སོ་ཡི་ལགས། HIV ནད་འབུཔ་མེད་མི་འདི་ད་ལྟོ་ཡང་མེད་པར་ར་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་HIV གི་སྨན་བཅོས་འདི་གིས་ད་HIV བཀག་ཚུགས་པས་ཟེར་ཞུ་གེ་ལགས། གནམ་མེད་ས་མེད་ཁེ་ཕན་ཡོད་ལགས། བཀའ་དྲིན་ཆེ། ད་ཧེ་མ་དང་ཕྱད་པ་ཅིན་ད་རེས་འགྱུར་བ་ཡང་འདྲཝ་མ་འདྲཝ་ལེ་ཤ་འོང་ནུག་སྨོ་ལགས། དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཤེསཔ་མཐོང་མི་མང་སུ་ཅིག་སྦེ་རྣམ་རྟོག་སྐྱེ་མི་དང་གཞན་དུ་བལྟ་མི་ཡང་ཉུང་སུ་འགྱོ་དོ་འོང་ནི་མས། འདི་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར། ཨིན་དེ་གིས་སྦེ་འབད་རུང་མ་པ་ལས་རྩ་མེད་བཏང་ཚུགས་པའི་གི་འོས་འབབ་འདི་འདི་ནང་མིན་འདུག་པ་སྨོ་ལགས། ཨིན་རུང་འདི་ལེགས་བཅོས་འབད་དེ་གིས་སྦེ་ཚར་གཅིག་བ་ཚར་གཅིག་དྲགཔ་བཟོ་དགོ་པ་ཅིན་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་དེ་བཟུམ་སྦེ་མི་སྡེ་གི་ཁ་ཐུག་ལས་ཐད་ཀར་དུ་གནང་དགོ་པའི་གི་རྒྱབ་སྐྱོར་ཅིག་རེ་བ་རེ་ཆེ་ག་ཅིག་བསྐྱེདཔ་སྨོ་ཟེར། ལགས་སོ་ལགས། ད་གཙོ་བོ་ར་ཏེ་ང་བཅས་ར་ད་HIV་གི་བཀག་ཐབས་རྐྱབ་ནི་གི་ད་ཨེཌསི་འདི་བཀག་ཐབས་འབད་ནི་གི་འདི་གསོ་བའི་ལས་ཁུངས་དེ་གི་ནང་དེ་ལས་ང་བཅས་ར་རྒྱལ་ཡོངས་HIV་དང་ཨེཌསི་བཀག་དམ་གྱི་ཡིག་ཚང་འདི་མས་པ་ལགས། ད་ཨ་ནི་འདི་ད་ཁོང་གིས་ག་ཅི་འབད་དགོ་པས་ཟེར་སླབ་པ་ཅིན་ཕྱིས་ཏེ་ལཱ་ག་ཅི་ར་འབད་དེ་འབད་རུང་དེ་ནང་ལུ་ཟད་འགྲོ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ཕྱིས་ཏེ་ང་བཅས་ར་གཞུང་གི་ཟད་འགྲོ་དེ་ནང་ལུ་HIV་གི་ལས་འབྲེལ་བ་ཡོད་པའི་གི་ཆགས་སྡང་ཕྱོགས་རིས་འདི་ཚུ་མི་སྡེ་ནང་ལུ་ཕོག་ནི་གི་སྨོ་གོ་ཤིག་ལགས། མི་རང་རྐྱང་གི་སེམས་ཁ་ལས་དེ་མ་ཕོག་ནི་གི་དོན་དུ་ལུ་དེ་ལས་རིམ་འབད་དགོཔ་དེ་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཧེ་མ་འབད་བ་ཅིན་ཨ་ནི་བཟུམ་མའི་གི་གོ་བ་དང་བརྡ་སྤྲོད་འབད་ནི་གི་ལས་རིམ་འབད་ནི་གི་ལེ་ཤ་ཡོད་ལགས། ཏེ་ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་དེ་ར་ག་ཅི་འདུག་ཟེར་སླབ་པ་ཅིན་གཞུང་གིས་ཨ་ནི་རོགས་ཕྱི་ལས་ཐོབ་པའི་གི་ཏི་རུ་དེ་རྫོགས་པའི་སྒང་ལས་ཏེ་ང་བཅས་ར་གི་ནང་ལས་ཟད་འགྲོ་བཏང་སྦེ་འབད་ཞིནམ་ལས་ཏེ་འཕྲོ་མཐུད་དེ་སྦེ་མི་འབད་བ་དེ་ལགས། ད་ཏི་རུ་རོགས་ཀྱིས་བྱིན་ཏེ་འབད་བ་ཅིན་གནམ་མེད་ས་མེད་ཏེ་གནམ་མེད་ས་མེད་ཁག་ཆེཝ་ཅིག་སྦེ་མཐོང་། ཏེ་ཏི་རུ་མེད་པའི་སྒང་ལས་ཏེ་གནམ་མེད་ས་མེད་ཅིག་ཁག་ཆེ་ཏོག་ཏོ་ཡང་མེདཔ་བཟུམ་སྦེ་དེ་གིས་སྦེ་ད་ཨ་ནི་བཟུམ་སྦེ་དེ་གིས་སྦེ་འགྱོཝ་མས་པ་ལགས། ད་ཨ་ནི་ནང་ལུ་ཟད་འགྲོ་དེ་ལེགས་ཤོམ་སྦེ་དེ་གིས་སྦེ་བཏང་དགོཔ་དེ་གནམ་མེད་ས་མེད་གལ་ཆེ། དེ་གི་ནང་དུ་ལས་ང་བཅས་ར་ཏེ་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཆོས་སྡེ་གི་ཧོངས་ཏོ་ལས་ལགས་ང་བཅས་ར་བླམ་སློབ་དཔོན་དེ་ཚུ་གི་ཧོངས་ཏོ་ལས་ཨ་ནི་བཟུམ་མའི་མི་སྡེ་ནང་ལས་མར་བྱོན། གཞན་དེ་ལུ་ཆོ་ག་ཅིག་གནང་སྟེ་འབད་དེ་འབད་རུང་འདྲ། རིམ་གྲོ་ཅིག་གནང་སྟེ་འབད་དེ་འབད་རུང་འདྲ། ཆོ་ག་སྦོམ་གནང་ས་ལས་ཕར་ཏེ་ཁྲི་ཁྲི་ཁ་ཨ་ནི་བཟུམ་མའི་ནང་རྒྱང་མཐོང་ཊི་ཝི་ནང་ལས་མར་བྱོན་སྦེ་འབད་ཞིནམ་ལས་ཏེ་ཨ་ནི་བཟུམ་སྦེ་ཆགས་སྡང་ཕྱོགས་རིས་ཕྱེ་མི་བཏུབ་སྨ་རེ་ཟེར། ནི་ནང་ལུ་སྡོད་ནི་ཟེར་རུང་ཡུདཔ་ཐེངས་ཅིག་ར་ཨིན་མས་ཟེར། ག་ར་ཉེ་ལམ་ནང་བཟུམ་ཅིག་ར་ཨིན་མས། སངས་རྒྱས་ཀྱིས་དེ་གསུངས་ཟེར་མ་གསུངས་སྨ་རེ་ཟེར། ཏེ་སངས་རྒྱས་ཀྱི་ཆོས་ལས་འགལ་དགོ་གི་ཨིན་མས་སྨ་རེ་ཟེར། མི་ཟེར། ཏེ་གཅིག་གིས་གཅིག་ལུ་རྒྱབ་སྐྱོར་འབད་མ་ཚུགས་པའི་གི་སེམས་ཀྱི་རྒྱབ་སྐྱོར་འབད་མ་ཚུགས། ལུས་ཀྱི་རྒྱབ་སྐྱོར་འབད་མ་ཚུགས། གི་ཧོངས་ཏོ་ལས་ཏེ་གཅིག་གིས་གཅིག་ལུ་ཟོབ་དེ་སྦེ་འབད་ནི་མི་འོང་ཟེར། ཏེ་ལེགསཔ་འདི་རོགས་ལུ་འབདཝ་མེན། རང་ལུ་འབདཝ་ཨིན་ཟེར། ཟོབ་རོགས་ལུ་འབདཝ་མེན་སྨ་རེ་ཟེར། རང་ལུ་འབདཝ་ཨིན་ཟེར། ཏེ་ཨ་ནི་བཟུམ་སྦེ་འབད་ནི་མི་འོང་ཟེར། འབད་ཚུགས་པ་ཅིན་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར། མིག་ཏོ་འདི་གིས་ལེགས་ཤོམ་སྦེ་དེ་གིས་སྦེ་བལྟ། སེམས་འདི་གིས་ལེགས་ཤོམ་སྦེ་དེ་གིས་སྦེ་ཚོར། ཁ་འདི་གིས་ལེགས་ཤོམ་སྦེ་སླབ་ཞིནམ་ལག་པ་གིས་ཆ་འཇོག་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ཁོང་གི་ཧོངས་ཏོ་ལས་ཏེ་གསུང་དགོཔ་འདི་གནམ་མེད་ས་མེད་གལ་ཆེ་ལགས། དེ་གི་ནང་དུ་ལས་ང་བཅས་ར་ཏེ་ཨ་ནི་བཟུམ་སྦེ་HIV་ནད་འབུབ་ཡོད་མི་འདི་ཚུ་ཁོང་ར་གིས་ར་ཏེ་མི་སྡེ་ནང་ལུ་འགྱོ་ཞིནམ་ལས་མི་མཉམ་ཅིག་གདོང་ཁར་སྦེ་ར་ཕྱད་དེ་གིས་སྦེ་ཏེ་དཀའ་ངལ་ག་དེ་སྦེ་ཐོན་ཡི་ག་ཆགས་སྡང་ཕྱོགས་རིས་HIV་ཐོབ་པའི་གི་ཉིནམ་ལས་འགོ་བཙུགས་མི་འདི་གིས་སེམས་ཁ་ལུ་ཚ་གྱང་ལུས་ཁ་ལུ་སྟབས་མ་བདེཝ་ཨིན་མས་གོ་ཤིག་ལགས། ཆགས་སྡང་ཕྱོགས་རིས་ག་དེ་སྦེ་ཐོན་ཡི་ག་རོགས་ཀྱིས་ངོ་ཚ་སི་སི་བཟོ་འབདཝ་ད་ལུ་གདོང་ཁ་ལས་བ་སྤུ་ཡང་ག་དེ་སྦེ་ལོངམ་མས་ག། གཟུགས་དྲོད་ཕར་ཕར་སྦེ་ག་དེ་སྦེ་འགྱོཝ་མས་ག། སེམས་ཁ་ལུ་སྐྱོ་སྣང་ག་དེ་སྦེ་འོངམ་མས་ག། དེ་ཚུ་ལེགས་ཤོམ་སྦེ་ཤེས་བྱིན་ཚུགས་པ་ཅིན་ཏེ་ང་བཅས་ར་མི་གིས་ལེགས་ཤོམ་སྦེ་ཏེ་ཧ་གོ་ཚུགས་པས། ད་ལྟོ་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ལེགས་ཤོམ་སྦེ་དེ་གིས་སྦེ་ཧ་གོ་ཚུགས་པས་ཟེར་ཞུ་གེ་ལགས། མི་སྡེ་གི་དཀའ་ངལ་སེལ་དགོ། ཨིན་པས་ལགས། བླམ་ཆོསཔ་གི་ཁ་ཐུག་ལས་ཨིན་པས་ལགས། ཁ་སྐད་སླབ་ཏེ་ཁ་ཕྱིས་ཏེ་ད་HIV་ནད་འབུབ་ཡོད་མི་ལུ་ཏེ་མི་གཞི་མ་ཆགས་པར་ངལ་མ་རངས་མ་ཡང་རྩ་ལས་མེད་མས་ལགས། ད་ལྟོ་ཡང་ང་བཅས་ར་གི་མི་སྡེ་ནང་ལུ་ག་དེ་སྦེ་སྡོད་ནུག་ཟེར་སླབ་པ་ཅིན་HIV་འདི་ད་ལྟོ་ཨ་ནཱ་གཅིག་ཁར་ལུ་སྦེ་ད་ང་བཞུགས་ཏེ་སྦེ་བཟུམ་སྦེ་འབད་དེ་འབད་རུང་ར་ཁ་གི་ལམ་ལས་བརྟེན་ཏེ་ཡང་འབུ་ནི་བཟུམ་སྦེ། ན་ཧིང་ཟླཝ་བདུན་དེ་ཅིག་གི་སྔོན་མ་ཡར་ལ་ཡ་ལུ་འགྱོ་ཡི་ལགས། ལ་ཡ་ལུ་འགྱོ་སྦེ་གོ་བརྡ་སྤྲོད་འབདཝ་ད་ལུ་མི་100་དེ་ཅིག་འོང་ནི་གི་ནང་ལུ་མི་30་དེ་ཅིག་ཡང་མ་འོང་མས། ག་ཅི་འབད་དེ་མ་འོང་མས་ན་ཟེར་སླབ་སོང་པ་ག་ར་འདྲོག་སྟེ་གིས་སྦེ་འོང་མ་ཚུགས་པས་ལགས། ལ་ལུ་ཅིག་ནང་ལུ་གོ་བརྡ་སྤྲོད་འབད་ས་གི་ས་གོ་ནང་ལུ་འགྱོཝ་ད་ལུ་གོ་བརྡ་སྤྲོད་འབད་སོངམ་ད་ལུ་སློབ་དཔོན་དྲིན་དཔེ་འདི་གིས་ང་ལུ་གསུངམ་མས་ལགས། ཝའི་ང་སྡོད་གེ་ཟེར་བ་ཅིན་འདྲོག་ཤེས་ཨིན་སྨ་རེ་ད་ཅི་ཟེར། དྲག་ཤོས་ཀྱི་བཀའ་གནང་ད་དེ་གིས་སྦེ་མ་སྡོད་པར་ཐབས་མེདཔ་སྦེ་ཨ་ས་ཨིན་ཟེར། སྡོད་གེ་ཟེར་བ་གནམ་མེད་ས་མེད་འདྲོག་ཤེས་ཨིན་ཟེར། འདྲོག་འདྲོག་སྦེ་ཧང་ག་འདྲེ་ཟེར་སླབ་དོ་བཟུམ་སྦེ་ཁྲིག་ཁྲིག་དོ་རུང་ང་སློབ་དཔོན་གྱི་རྩ་བར་ཁྲིག་ཁྲིག་སུ་སོ་ནུག་ཟེར། དེ་འབདཝ་ད་སློབ་དཔོན་གྱིས་མགུ་ལས་མཇུག་ཚུན་ཚོད་ལེགས་ཤོམ་སྦེ་གསུངས། ག་དེ་སྦེ་འབུ་ཨིན་ན་ག་དེ་སྦེ་མ་འབུ་ཨིན་ན་ང་ལུ་སླབ་པའི་སྒང་ལས་ང་ད་ལེགས་ཤོམ་སྦེ་ཧ་གོ་ཡི་སྨ་རེ་ལགས་ཟེར། ཤུལ་ལས་ང་རའི་གི་ལྟ་རྟོག་ཚ་ནང་ལུ་ཕམ་སྤུན་ཆ་ནང་གི་ནང་ལུ་ཨ་ནི་བཟུམ་མའི་གི་ནད་འབུབ་ཡོད་པའི་སྟབས་མ་བདེཝ་ཐོན་པ་ཅིན་ང་གཡང་ཟ་ག་ཟ་ག་ནི་མ་འབད་བར་སྦེ་ང་ཆ་རོགས་འབད་ཚུགས་ནི་མས་ཟེར། ཏེ་ཨ་ནི་སྦེ་སླབ་མི་ཐོན་ཡི་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་གོ་བརྡ་སྤྲོད་འདི་ར་ཏེ་ང་བཅས་ར་ལགས་ལགས། གཞུང་གི་ཧོངས་ཏོ་ལས་དེ་ལས་ཏེ་ང་བཅས་ར་ག་ཅི་ལོ་མི་ཨ་ནི་ཕྱོགས་ལྷུང་གི་ཧོངས་ཏོ་ལས་ཏེ་ང་བཅས་ར་གི་བཟུམ་སྦེ་HIV་ནད་འབུབ་ཡོད་མི་འདི་ཚུ་གི་ཉམས་མྱོང་འདི་ཏེ་མི་སེར་ལུ་ལེགས་ཤོམ་སྦེ་བཤད་དེ་འབད་བ་ཅིན་ཏེ་ཧ་གོ་ར་གོ་ཡི་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་ནད་འབུབ་འདི་ཐོབ་འབདཝ་ད་ལུ་ག་ཅི་འབད་དགོཔ་ཨིན་ན། རང་གི་ཁ་ཐུག་ལས་ག་ཅི་འབད་དོ་ག། གཞན་གྱི་ཁ་ཐུག་ལས་རྒྱབ་སྐྱོར་ག་ཅི་དགོཔ་ཨིན་ན། བླམ་ཆོསཔ་གི་ཁ་ཐུག་ལས་ཁ་སྐད་བསླབ་བྱ་ལམ་སྟོན་ཚུ་དགོ་པས་གསུངས་ཏེ་མི་སྡེ་གི་ཁ་ཐུག་ལས་གཞན་དུ་བཏང་མ་ད་ཟེར་རྣམ་རྟོག་སྐྱེ་མ་ད་ཟེར་གྱི་ཞུ་བ་ནཱ་ལས་ཕུལཝ་མས། ད་གཞུང་མིན་ལས་ཚོགས་ཅིག་འདི་ནད་འབུབ་HIV་ཐོབ་མི་ཚུ་དང་འབྲེལ་བ་འཐབ་སྟེ་གིས་སྦེ་ཕྱག་ལཱ་གནང་མི་ཅིག་ལྷག་བསམ་ཨིན་པ་ལགས། ཏེ་ལྷག་བསམ་གྱི་ཁ་ཐུག་ལས་མི་སྡེ་ནང་ལུ་ད་རེས་ཞབས་ཏོག་གི་རིམ་པ་ཚུ་ག་ཅི་ར་བཅའ་སྒྲིག་རྐྱབ་སྟེ་གིས་སྦེ་ཕྱག་ཞུ་དོ་ག་ཟེར། ལགས་སོ་ལགས། ད་ང་བཅས་ར་HIV་ནད་འབུཔ་ཡོད་མི་གི་ནང་ལུ་འབད་བ་ཅིན་ཏེ་ཁོང་ར་ལུ་ཆགས་སྡང་ཕྱོགས་རིས་མ་ཕོག་ནི་གི་ཚེ་རིངམོ་སྦེ་སྡོད་ནི་གི་དོན་དུ་ལུ་ཏེ་ང་བཅས་ཀྱིས་ཉིནམ་ལྔ་གི་ཏེ་HIV treatment literacy ཟེར་ཁོང་ལུ་HIV་གི་སྨན་བཅོས་ག་དེ་སྦེ་རྐྱབ་ནི་ཨིན་ན། HIV་ཟེར་མི་འདི་ག་དེ་སྦེ་སྨོ། ཁོ་ག་དེ་སྦེ་འབུ་ཨིན་ན། འབུ་ཚར་བའི་གི་ཤུལ་ལུ་ང་བཅས་ར་གཟུགས་ཁ་གི་སྟོབས་འདི་ག་དེ་སྦེ་མེདཔ་བཏངམ་ཨིན་ན། གཟུགས་ཀྱི་སྟོབས་འདི་མར་ར་བུད་འགྱོ་ཡོད་ག་ལས་དེ་ལས་ཕྱི་ཁ་ལས་འོང་མི་གི་ན་ཚ་འདི་ཚུ་གིས་ཏེ་ང་བཅས་ར་གཟུགས་ཁ་ལུ་ཏེ་སྤུ་འདི་གིས་སྦེ་འབད་ཞིན་ན་སྦེ་ན་ཚ་ཏེ་གནམ་མེད་ས་མེད་སྡུག་དྲགས་སྦོམ་འདི་ཚུ་ཐོབ་ཞིན་ན་སྦེ་ག་དེ་སྦེ་ཤི་ནི་གི་ཉེན་ཁ་ཡོད་ག། ཉེན་ཁ་དེ་སྦེ་འདུག། དེ་འབདཝ་ད་ལུ་HIV་སྨན་བཅོས་འདི་རྐྱབ་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་སྦེ་ཨེཌསི་ལུ་འགྱུར་སྡོད་ནི་གི་ནང་ལས་ག་དེ་སྦེ་བཀག་ཚུགས་ག། ཚེ་རིངམོ་ག་དེ་སྦེ་སྡོད་ཚུགསཔ་ཨིན་ན། HIV་རྐྱངམ་ཅིག་མེན། གཞན་ལུས་འབྲེལ་ལས་འབད་བའི་གི་ན་ཚ་གཞན་འདི་ཚུ་ཐོབ་ནི་གི་ཉེན་ཁ་ག་དེ་སྦེ་ཡོད། ཁོང་ཧམ་པ་འདྲཝ་མ་འདྲཝ་ག་དེ་སྦེ་ཡོདཔ་ཨིན་ན། སྨན་བཅོས་ག་དེ་སྦེ་རྐྱབ་ཨིན་ན། ཉེན་ཁ་ག་དེ་སྦེ་ཡོད་ག། ལོ་ན་ཆུང་ཀུ་སྒང་ལས་ཡང་ཅིན་སྦེ་རང་གི་མ་དགོ་པའི་ཕོཝ་ལུ་ཨ་ལུ་ཆགས་ཆགསཔ་འདྲཝ་ཅིག་འབད་བ་ཅིན་དེ་མ་ཆགས་ནི་གི་དོན་ལས་བཀག་ཐབས་ག་དེ་སྦེ་རྐྱབ་ནི་ཨིན་ན། ཨ་ནི་འདི་ཚུ་གི་སྐོར་ལས་དང་དེ་ལས་ཆགས་སྡང་ཕྱོགས་རིས་ག་དེ་སྦེ་མྱོངམ་ཨིན་ན། ག་དེ་སྦེ་ཐོབ་ནི་གི་ཉེན་ཁ་ཡོད། དེ་ཐོབ་སྟེ་གིས་སྦེ་འབད་བ་ཅིན་རང་གིས་གདོང་ལེན་ག་དེ་སྦེ་འབད་དགོཔ་ཨིན་ན། ཨ་ནི་འདི་ཚུ་དང་དེ་ལས་ཁོང་ར་ཟས་བཅུད་ཅིག་ག་དེ་སྦེ་ཟ་ནི་ཨིན་ན། འདི་ཚུ་ང་བཅས་ཏེ་གསོ་བའི་གི་ལས་ཁུངས་མཉམ་གཅིག་ཁར་པཱརཊ་ནར་ཤིཔ་གི་ཐོག་ལས་སྦེ་འབད་ཞིན་ན་སྦེ་ཏེ་འབདཝ་ཨིན་ཟེར་ཞུ་གེ་ལགས། ཟས་བཅུད་ཅིག་འདི་ཚུ་ག་དེ་སྦེ་ཟ་ནི་ཨིན་ན། ཏེ་ག་དེམ་ཅིག་སྦེ་ད་རང་གི་གཟུགས་ཁ་ལུ་HIV་ནད་འབུཔ་འདི་འབག་ཚར་ཞིན་ན་ལས་རྒྱལ་ཁབ་ལུ་ངོ་ལོག་ལོག་རྐྱབ་རྐྱབ་ནི་མེད། ཆོས་ལུ་ཐོ་ཕོག་ཕོག་པའི་གི་ལོ་རྒྱུས་རྐྱབ་རྐྱབ་མེད། འབད་འབདཝ་མེད། བཀྲ་མ་ཤིསཔ་ག་ནི་འབད་འབདཝ་མེད། དེ་འབདཝ་ད་ལུ་གསང་བ་དེ་ནང་ལུ་གནམ་མེད་ས་མེད་བསྡམས་བཞག་སྟེ་གིས་སྦེ་གེགས་འགྱོ་ནི་བཟུམ་སྦེ་ལགས། བམ་བཟུམ་སྦེ་ལ་ལུ་ཅིག་འདི་ལགས། ད་ཨ་ནི་འདི་ཚུ་ཕྱི་སླབ་དཔ་འདྲཝ་ཅིག་འབད་བ་ཅིན་ཧིང་སངས་ས་འགྱོ་འོང་མས་ཏེ་ལགས། ལགས། ད་ཨ་ནི་འབདཝ་ད་ལུ་དེ་ག་ལུ་སླབ་ནི་སྨོ། རང་གི་བཟའ་ཚང་ནང་ལུ་ཕམ་སྤུན་ཆ་ད་ལྟོ་ཚང་འཆམ་ཏོག་ཏོ་ཆུང་ཀུ་སྒང་ལས་གཅིག་ཁར་བཟའ་གཅིག་ཁར་འཐུང་གཅིག་ཁར་སྦོམ་འོང་མི་གི་ལྟོ་ཚང་རང་གི་བློ་གཏད་ས་པའི་གི་མི་ངོམ་ག་ལུ་སླབ་ནི་སྨོ། སླབ་སྟེ་འབད་བ་ཅིན་རྒྱབ་སྐྱོར་ག་དེ་སྦེ་ཐོབ་ནི་གི་ཉེན་ཁ་ཡོད་རང་ལུ། ཁག་ཆེ་ཤོས་དེ་ར་ཏི་རུ་གི་རྒྱབ་སྐྱོར་མེན་མ་ཤེས་ན་སེམས་ཀྱི་རྒྱབ་སྐྱོར་ལགས། ཝའི་ལྟོ་ཚང་སེམས་ཤི་མི་དགོ་སྨ་རེ་ཟེར། ད་སྨན་བཅོས་འདི་འདུག་ཟེར་གོ་ཡི་ཟེར། ཁྱོད་སྨན་བཅོས་རྐྱབ་དོ་ག་ཟེར། ཚེ་རིངམོ་སྦེ་སྡོད་ཚུགས་པས་ཟེར་གོ་ཡི་ཟེར། ཏེ་ཁྱོད་ལུ་ཏི་རུ་རྒྱབ་སྐྱོར་འབད་གེ་ཟེར་བ་ལྟོ་ཚང་ང་རའི་བཟའ་ཚང་གསོ་ནི་ཡོད་ཟེར། ཆུང་ཀུ་སྒང་ལས་གཅིག་ཁར་སྦོམ་གཅིག་ཁར་བཟའ་གཅིག་ཁར་འཐུང་སློབ་གྲྭ་གཅིག་ནང་ལུ་ཆོས་བཏང་འོང་མི་ཁྱོད་དང་ང་ཟེར། ད་རེས་ཨ་ནེམ་ཅིག་ཁར་ཁྱོད་ཀྱི་རྒྱབ་སྐྱོར་ང་གིས་མ་འབད་ག་གིས་འབད་ནི་སྨོ་ཏེ་ཟེར། སྨན་ཁང་ནང་ལུ་ག་དེམ་ཅིག་སྦེ་འགྱོ་དགོཔ་ཡོད། ག་དེམ་ཅིག་སྦེ་སེམས་ཁ་ལུ་ཚ་གྱང་ཕོག་སེམས་སྐྱོ་འདྲེས་མ་ཚུགས་པ་ཅིན་ང་ལུ་སླབ་སྨ་རེ། ང་ཁྱོད་ཀྱི་སེམས་ཀྱི་རྒྱབ་སྐྱོར་འབད་ར་འབད་ཚུགས་ཟེར། ཨ་ནི་བཟུམ་སྦེ་ཏེ་ང་བཅས་ར་གཅིག་གིས་གཅིག་རྒྱབ་སྐྱོར་འབད་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ལགས། བཀའ་དྲིན་ཆེ་ལགས། ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་གཟའ་ཟླཝ་གི་ཚེ་ཏེ་བྱ་སའི་དཔལ་འབར་བསྟི་གཞིའི་ནང་ཉིནམ་འདི་རྗེས་དྲན་སྦེ་ལགས། དུས་སྟོན་ཅིག་སྦེ་འགོ་འདྲེན་འཐབ་ནི་ཨིན་པས། དེ་ནང་ལུ་ཡང་ལེགས་ཤོམ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ལགས་བཀའ་དྲིན་ཆེ། དེ་བཟུམ་སྦེ་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་བཅུད་འདི་ར་སྔོན་འགོག་དང་བཀག་ཐབས་ཀྱི་ཐབས་ལམ་དྲག་ཤོས་འདི་ར་བརྟག་དཔྱད་འབད་ནི་འདི་ཨིན་ཟེར། ཡོད་ཟེར་མནོ་བ་ཅིན་ཐེ་ཚོམ་དང་དོགས་པ་ཆགས་གཡང་ཟ་བག་ཟ་སྐྱེས་ཏེ་གིས་སྦེ་གཟུགས་མ་བདེ་བ་ཅིན་ནཱ་གདོང་ཁར་ཐོན་དགོ་པའི་གི་ཞུ་བ་ནཱ་ལས་ཕུལཝ་ཨིན་པས་ཟེར་ཞུ་ནི། གཅིག་འདི། གཅིག་འདི་སྨན་བཅོས་ལས་བརྟེན་ཏེ་གིས་སྦེ་HIV་འདི་ནད་སེལ་སེལ་ར་ཉེན་ཁ་མེད་ཟེར་མི་འདི་དཔེ་ཁོ་ར་ལུ་བཞག་སྟེ་འབད་རུང་བཏུབ་ཟེར། 2026་དེ་ཅིག་ནང་ནཱ་ནད་འབུཔ་ཐོབ་ཐོབ་ཨིན། ཨིན་ལགས། 2011་ལས་ནཱ་རྒྱང་མཐོང་གི་ནང་ཐོན་ཏེ་གིས་སྦེ་མི་ག་ར་གིས་ཤེས་ས་མཐོང་ས་ད་ལྟོ་གི་བར་ན་ཧེ་མ་ག་ཨིན་པས་སྒྲིང་སྒྲི་སྦེ་རང་གི་འགན་ཁུར་འབག་སྟེ་གིས་སྦེ་ཕྱག་ཨ་ནི་སྦེ་ཞུ་དོ་ཟེར་གྱི་གནས་སྟངས་འདི་གཟིགསཔ་འདྲཝ་ཅིག་འབད་བ་ཅིན་འདི་གིས་ར་འཐུས་ཟེར་གྱི་ལོ་རྒྱུས་སྦེ་ནཱ་ལས་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Tshering Yangden Wangchuck graces Sertok installation ceremony of Sarpang Dzong. Negotiations begin to finalize free trade agreement with Thailand. And game week 1 of BOB Bhutan Premier League ends with Paro FC leading the charge. Her Majesty Queen Mother Tshering Yangden Wangchuck graced the Sertok installation ceremony of the Utsi of Sarpang Dzong today. The ceremony was presided over by Yonten Lopen Tulku Namgay of the Zhung Dratshang. The Minister of Home and Cultural Affairs and other dignitaries also attended the ceremony. As of now, about 75% of the work has been completed. The construction works that started in 2017 are being carried out by the Department of Culture and Dzongkha Development with funding support from Government of India. The dzong's structural and architectural aspects, along with the finishing touches for all parts of the dzong, have been completed except for the Kunre. As of now, only the foundation of the Kunre has been laid. Once complete, Sarpang Dzong will house the district Rabdey and serve as the administrative block for Gelephu Mindfulness City. ད་ག་ར་གིས་མཁྱེན་ས་ཨིན། ད་ད་རེས་ནངས་པ་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་ཟེར་འབད། With the inauguration of the Gelephu Mindfulness City, some people have questioned if the Sarpang Dzong will be there or not and about its management. Rest assured, Sarpang Dzong will remain the home for the Dzongkhag Rabdey as usual. Currently, internal construction has been halted temporarily under His Majesty's command. Once complete, it will become the offices of Gelephu Mindfulness City and the district administration. People need not worry. Sarpang will have a dzong. ང་བཅས་མི་སེར་གྱི་དོགས་པ་ཅིག་དང་རྫོང་མེདཔ་འོང་ནི་མས་ཟེར་དེ་སྦེ་རྩ་ལས་ཐུགས་བསམ་མ་བཞེས་ཟེར་ཞུ་ནི། Her Majesty the Queen Mother visited construction site of the dzong and served tokha to the officials and workers involved in the dzong construction. अब यहाँनिर रानी आउनु एकदमै I am very happy to have met Her Majesty the Gyalyum in person for the first time. We are delighted to have served lunch by Her Majesty. अब लाइफमा चाहिँ आज first This is my first time seeing Her Majesty in person. I am happy to have served lunch by Her Majesty. खुसी अनि रमाइलो भइरहेको छ। Sarpang Dzong is being constructed on an area spanning over 11 acres. It is expected to be completed by next year. For Karma Wangdi in Sarpang, Kinzang Lhaden, BBS News. Accurate and timely information play crucial role during public health emergencies such as COVID-19 pandemic and other disease outbreak. During the COVID-19 pandemic, one of the challenges that health agencies in the Southeast Asia faced was the widespread of inaccurate and misleading information. Drawing lessons from the past experience and to prepare for future, participants from health ministries and World Health Organization offices in the Southeast Asia region underwent infodemic management training during annual regional meeting of the WHO on community management, sorry, community engagement and resilience held in Paro. An infodemic is the rapid spread of information, including false or misleading information about a particular topic, especially during a crisis like a health emergency. Experts say false or misleading information can cause confusion among people, making it hard to believe the correct information. The training was to improve the capacity to handle the data and relay the accurate information through reliable medium. So this infodemics is all about community engagement, listening to community concerns and understanding what are their apprehensions, what are their belief system, and then try to provide them the correct information in the way they want, in their own vernacular language, in the medium that they see, whether it's WhatsApp messages or through print media or through BBS or through any other mode or through websites. So providing them correct information, timely information in the way they want it. The meeting also saw discussions on starting a regional infodemic management network. Following the training, consultation meetings will be held to develop action plan for community engagement. So this meeting will also be followed by a consultation meeting on the strategic action plan for community engagement and community resilience in case of any disease outbreak or public health emergencies. So all the participants from all the member states, also our WHO country offices, they will be part of consultation and discussions and debate on how do we can strengthen community participation for any disease outbreak. WHO Southeast Asia Regional Office with WHO Bhutan Office and the Ministry of Health organized the event. The 3-day training saw 60 participants from Southeast Asia region. For Namgay Wangchuk in Paro, this is Singye Dema for BBS News. When the free trade agreement with Thailand comes through, Bhutan could export its produce to Thailand without having to pay taxes to the Thai government. Negotiations for a free trade agreement between the two nations have been initiated. The agreement is anticipated to be finalized by November next year. This was decided during the fifth Joint Trade Committee meeting held between the two countries today. Through the free trade agreement, Bhutan and Thailand intend to enhance bilateral trade and increase investment with an ambition to reach trade target of 120 million US dollars annually. The Minister for Industry, Commerce and Employment said one of the first steps towards achieving this target is to finalize the free trade agreement between the two nations. That when we have such protocols, arrangements in place that ensures, you know, whatever goods and services entering each other's territory comes under certain trade arrangements whereby levying of taxes, import duties, in some cases doesn't exist because of some formal arrangements. Currently, because we don't have such arrangements, our goods entering Thai markets are taxed quite heavily. Therefore, our goods are not really competitive. His Thai counterpart said that Thailand will be benefited mostly in the sectors such as exporting dry fruits, garments and electronic appliances, among others, to Bhutan. ใต้ของภูฏานเป็นเมืองที่สามารถกระจาย Significantly for Bhutan, FTA will generate opportunity and also enhance opportunity for investment, not only for trading goods. So we really believe that the FTA will enhance the GDP of both countries and also create the chance of investment between Thailand and Bhutan. มีความร่วมมือหลายๆด้านด้วยกัน ไม่ว่าการแลกเปลี่ยนสิน The Minister for Industry, Commerce and Employment highlighted that Bhutan's current trade dynamics are primarily focused on imports. The free trade agreement is expected to address these trade imbalances, facilitating easier market access and enabling products from Bhutan to penetrate more effectively in Thai markets. As per the national statistics, overall trade in terms of goods between Thailand and Bhutan in 2023 amounted to 23 million US dollars, which is more than 1.8 billion ngultrum. Of the total amount, 95% constituted imports from Thailand, with only 5% making up Bhutan's export to Thailand. We have a big potential in our agriculture sector, textile, mineral-based products. So there's a huge market in Thailand, but currently our goods are not able to penetrate because of we don't enjoy this free trade and market access. So with coming of the free trade agreement, our products will enjoy that free market access. So that is where we have the opportunity to improve the current trade imbalance we have with Thailand. Thailand is the fourth largest trading partner for Bhutan. During the last 2 years, Bhutan exported mostly agricultural products to Thailand. On the import front, Bhutan bought in machinery, electronic equipment, consumer goods, and mobile phones, among others, from Thailand. Samten Dolkar, BBS News. In an ongoing eye surgery camp in the eastern districts, more than 300 people underwent cataract and pterygium surgery. A cataract is a cloudy area that forms in the eye's lenses, and pterygium is growth on the conjunctiva of the eyes. Currently, the surgery camp team is in Trashigang. Doctors performed cataract and pterygium surgeries on 80 patients in Trashigang. Most of the patients were elderly people. The week-long camp in Trashigang will end on Saturday. Before last year, I underwent surgery at Mongar Hospital. It has helped me to see clearly. This year, I came again. I am grateful to the government as we do not have to travel to Thimphu, having to spend a lot. I am happy. When I cannot see properly, it is like living in darkness. I underwent surgery last year, and this time I came for the other eye to be operated. I am very happy as I can see properly now. It would be grateful if the government continue to conduct it annually. Besides conducting surgery, the team also created awareness of eye-related problems and how to take care of eyes after surgery. The eye camp was organized by Mongar Regional Referral Hospital with support from Gyalyum Kelsang Choden Wangchuck National Eye Center. The team will conduct a similar program in Pemagatshel in the coming week. The team conducted surgeries in Lhuentse, Trashiyangtse and Samdrup Jongkhar. For Sonam Dargye in Trashigang, Namgay Dem, BBS News. Dungna Gewog in Chukha boasts favorable climatic conditions conducive to cultivating a variety of crops, with rice as its primary focus. Nevertheless, farmers face challenges in the form of human-wildlife conflicts. Despite its remote location, the Gewog has yet to receive the installation of electric fencing, a measure widely used in rural areas to keep the wild animals at bay. Dungna is located about 100 kilometers from Phuentsholing. The place is suitable to grow a variety of crops. However, like other remote places, the encroachment of wildlife into the agricultural field is becoming increasingly worrisome. People say it is disheartening to lose their hard-earned produce to wild animals. ང་བཅས་ར་གི་ནཱ་གི་ད་མི་སེར་འདི་ཚུ་གིས་ད་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་མཐུན་རྐྱེན་འདི་ཨ་ནི་འཚོ་བ། People here rely on agriculture for their livelihoods. They put in a lot of effort, but unfortunately, their hard work often goes to waste because they can't fully harvest their crops. They end up losing them to wild animals. ཡ་དུས་མ་རནམ་ཅིག་གི་ཏེ་གནས་སྟངས་ནང་ལུ་ཏེ་རི་དྭགས་སེམས་ཅན་གྱི་ཏེ་ད་གནོད་པ་བཀལ་ཏེ་སྦེ། ད་གློག་མེ་ར་འོང་པ་ཅིན་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས་ཟེར་ག་ཅི། Having an electric fence would be incredibly beneficial for us. Right now, even when we stay up guarding the crops all night, we still lose them when we doze off even for a moment. We are counting on the current government's pledge to assist us with installation of electric fence. So our hopes are pinned on them. ད་ལྟོ་རེ་བ་རེ་ཅིག་ཁོང་ལུ་ར་གི་འདི་ཟེར་ཞུ་དོ་ལགས། ནཱ་ལུ་རི་དྭགས་སེམས་ཅན་ད་མ་འདི་ཚུ་ར་ནི་མངམ་སྟེ་རེ་བ་འདི་ར་ཐོན། The most common problem we face is with the wild boars. They target and destroy our paddy fields, and no ordinary fence seems to deter them. I believe only an electric fence can provide the protection we need. I've been losing my paddy to wild boars for several years now. It's disheartening to see all our hard work in growing the crop go to waste when they destroy it right before the harvest. We have the potential to grow various crops here, but being a remote area, human-wildlife conflict poses a significant challenge. People work hard during the day only to have their effort destroyed overnight. The government promised last time to provide us with an electric fence, so we are placing our hopes on them. Gewog officials say people have been requesting the Gewog to install such fences. However, the Gewog could not afford the fencing. གཞི་བཞག་ས་འདི་ང་བཅས་ཀྱི་ཕྱག་དངུལ་ཨིན་པས་ཟེར་ལགས། ད་ང་བཅས་རྒེད་འོག་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་ Even though it would greatly benefit the people, what really matters is the budget. We have made plans and estimates, but our budget is just not sufficient. We wouldn't be able to a small area also, even if we were to invest our entire budget. རོགས་ཨེསི་ཊི་མེ་ཤཱན་འདི་ཚུ་བཏོན་ཏེ་འབད་དེ་འབད་ས་ཅིག་རུང་ང་བཅས་རྒེད་འོག་གཅིག་གི་ལོ་གཅིག་ནང་གི་ཐོབ་པའི་གི་མ་དངུལ་འདི་གིས་ཏེ་ཧ་ལམ་ས་གོ་གཅིག་ནང་ལུ་ཡང་ལང་ཚུགས་པར་ལཱ་ཁག་འདུག་ཟེར་ལགས། Around 150 households in the Gewog depend on agriculture. The villagers remain hopeful that their sleepless nights guarding the crops from wild animals will soon come to an end if the government fulfills its pledge of providing them with electric fencing at the earliest. For Kinley Dem in Chukha, Pup Keyim, BBS News. Drawing inspiration from His Majesty the King, six students of Damphu Central School have developed an advertising online marketing platform called Skydrel.com. In today's world where convenience is everything, Skydrel offers a one-stop platform for individuals and businesses to buy, sell, exchange, and even rent a wide range of products. These class 11 science students are the masterminds behind this online platform, which took them nearly a year to develop. Taking inspiration from His Majesty's vision of harnessing emerging technological advancements for endless opportunities, these students brought this platform to life with financial support from their parents. They officially launched the platform earlier this month, coinciding with Teachers' Day. Since the launch, they have catered to around 12 customers. We have taken our inspiration from His Majesty the Fifth Druk Gyalpo, for His Majesty has been working very hard for the youths. And then this Skydrel also signifies our preparedness for the Gelephu Mindfulness City la. We also took inspiration from some of teachers who has been inspiring us to come up with such kind of innovative ideas la. And it is also, like, dedicated to the ones who are having small business but don't have a platform to advertise their products la. The name Skydrel is derived from the vastness of the sky, symbolizing platform's wide range of services. And Del is inspired by Tsongdel that reflects commercial ventures. Unlike other e-commerce websites where only the admin has the access to sell products, Skydrel offers a choice to communicate with customers either by chatting directly or contacting them through the platform. To get started, a user just needs to create an account. The process of selecting the product that to be featured in our website is that it is not done by us, it is done by the customer itself. So how the customer can do is that they have to pay us according to the package that has been provided. So once the payment is done, their product will be featured in our website now. The innovative features that we have used are, we are providing with coupon system where customers are getting discount while featuring their product. The program which our students initiated is motivated by the royal vision, who often share to us to enhance our potentials and capacity in terms of STEM, particularly the IT, in the world of IT. So this is why our six students have come together. They also have developed an app, but it's not available in the market yet. If all goes well in the future, they aim to expand their platform into a multi-dimensional business in the upcoming Gelephu Mindfulness City. For Dechen Choden, this is Sonam Pem for BBS News. In sports, Phuentsholing Heroes FC showed they mean business as they got off to a winning start in their BOB Bhutan Premier League campaign. The hosts defeated BFF Academy FC 2-1 earlier at the PSA ground. Phuentsholing Heroes opened their account in the 25th minute of the match before doubling their lead in the 38th minute. The boys from BFF Academy FC pulled one back early in the second half, but it was not enough as Phuentsholing Heroes FC held on for a 2-1 victory. With match week one of the new league season over, defending champions Paro FC are on top. Today's win gives Phuentsholing Heroes FC all three points, slotting them right in the mix with title contenders Thimphu City FC and Transport United FC. After the match, Phuentsholing Heroes head coach Bikash Pradhan shared his delight at starting the season off with a win. We are very happy la. It was the first match. Our boys tried their best la. And no wonder, the opponent team was very good la. So they are from academy, so they gave us a good fight la. So we are lucky, and the hard work that we did paid off. The world just experienced another hottest month in a row on record. The monthly updates released by the European Union's Copernicus Climate Change Service and the US National Oceanic and Atmospheric Administration highlight the remarkable stretch of record high temperatures driven by the naturally unfolding El Niño phenomenon. April was marked as the warmest on record, extending the streak to 11 consecutive months of record-breaking global temperatures. Copernicus Climate Change Service said each month since June 2023 has ranked as the planet's hottest on record compared with the corresponding month in previous years. Additionally, sea surface temperatures have remained at record highs for the past 13 months. According to Copernicus Climate Change Service dataset, April 2024 has recorded a high air temperature of 15 degrees Celsius. This is 0.67 degrees Celsius higher than the 1991 to 2020 average for April. It is 0.14 degrees Celsius higher compared to the previous high temperature recorded in April 2016. The US National Oceanic and Atmospheric Administration states that South America had its warmest April, while Europe had its second warmest April this year. The high temperatures were felt across many parts of Asia with high-impact weather events such as extreme heat waves. Moreover, the continuous rainfall in places such as East Africa, southern Brazil and Afghanistan has worsened the situation and also caused deaths. Furthermore, as per the Copernicus Climate Change Service, the average global sea surface temperature for April reached a record high of 21.04 degrees Celsius. The World Meteorological Organization uses six internationally recognized datasets for its climate monitoring activities and State of the Global Climate reports. This is Sonam Yuden for BBS News. A recap of the headlines. Her Majesty Queen Mother Tshering Yangden Wangchuck graces Sertok installation ceremony of Sarbang Dzong. Negotiations begin to finalize free trade agreement with Thailand. And game week 1 of BOB Bhutan Premier League ends with Paro FC leading the charge. In the weather forecast from the NCHM, partly to mostly cloudy weather with light rainfall is expected over the isolated parts of the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Gyalpozhing College of Information Technology, Jamjekhar, Kapchisa in Thimphu, invites bids from eligible bidders for the supply of grocery items, vegetables and meat. Tender documents must be submitted within 10th of June 2024 before 10 a.m. and it will be opened on the same day at 10:30 a.m. For more details, please call 1756 3784 during office hours. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. The Druk Air Corporation Limited announces that the selection interview for the post of dishwasher will be held on 24th of May 2024. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. We started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers collecting our, like, our berries. They are from the pristine wild, so they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then iron, and then we also have omega-3, 6, 7, 9. The Dzongkhag Administration in Thimphu informs that the 7th annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 1798 7833 or 1771 4979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 1767 9337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without any issue. For further clarification, please contact their Facebook page. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. In remembrance of those who have lost their lives to AIDS, every third Sunday in May is commemorated as International AIDS Candlelight Memorial Day. With the day being marked, in today's discussion, we will be talking about one of the most pressing global health challenges of our time, HIV AIDS. To talk more on this, I am joined by Wangda Dorji, the Executive Director of Lhaksam. Thank you for your time, la. So, can you tell us the significance of International AIDS Candlelight Memorial Day and how it is celebrated in Bhutan annually, la? International AIDS Candlelight Memorial, you know, Day was actually observed in the globe many years back, la. But in Bhutan, we started in 2015, and, you know, so during that time, you know, we actually had, you know, few numbers of people who were actually, you know, participating, you know, in the observation of our event, la. But then, you know, this year we will have, you know, more participants to join us, and this year's theme is "Together we remember, together we heal, and through love and solidarity." And this is, I feel, that another version of the Edict that was released by our fourth, you know, king in May 2004. You know, basically it states, you know, social concern and joint responsibility for prevention of HIV and AIDS, and which is, you know, need to be done with compassion. So, you know, I feel that this year's, you know, AIDS Candlelight Memorial theme is another version of the Edict that was released by His Majesty the Fourth King in 2004. So, AIDS Candlelight Memorial, you know, event is very, you know, significant throughout the world. And on the 19th of May, this Sunday, you know, it will be observed throughout the world by the people living with HIV, you know, communities, you know, family members of the people living with HIV, by the government, UN agencies, non-governmental organizations. I mean, the people and entities who are actually engaged in HIV prevention and in the field of HIV will be observing the AIDS Candlelight Memorial on the Sunday la, this month la. Could you also share about Lhaksam? What is Lhaksam currently doing? Yes. So currently, you know, Lhaksam, we have many activities la, but particularly concerning to the lives of the people living with HIV. So we carry out HIV treatment literacy among the people living with HIV for better adherence and have better knowledge of HIV and AIDS prevention, treatment, care, and support services la. And apart from that, we also provide travel support to our disadvantaged people living with HIV who come to the national and regional hospitals for, you know, seeking HIV treatment services. And, you know, in partnership with other relevant organizations, we also provide education support to our children living with HIV and then affected by HIV la. Affected children are those whose parents are HIV positive, but the children themselves are HIV negative la. So we provide support to all those children and also to the HIV adult la. And we also, you know, make monthly follow-up calls to ask about their health conditions and their psychological well-being. And at the same time, you know, when they visit hospital at Thimphu and other region of the country, our outreach worker also escort them to the hospital, show them to the doctor, refill their medication, and, you know, and when they are sick in the hospital, our, you know, outreach worker also attend them. And it's also very important to provide peer counseling la, during such, you know, occasion la. Now, could you paint us a picture about HIV AIDS, its situation in the country la? Since the first HIV case was detected in Bhutan in 1993, so following that, how has the situation improved in our country? Of course la, it has now been many years la, and situation has, you know, actually drastically improved la, comparing to, you know, comparing in the past, situation has changed a lot la, especially in terms of, you know, social stigma and discrimination, especially in terms of, you know, self-fear and self-prejudice among the people living with HIV and their family member has actually changed, has actually improved to a certain level la. Now there are, you know, more people coming forward for voluntary counseling and testing of HIV. So, and then, you know, there are also, you know, HIV positive people who are also now ensuring adherence to HIV la. So I think lots of improvement in terms of HIV, you know, prevention, treatment and care support la. But nevertheless, I think, you know, there is actually lots of room for us to improve, for us to engage in terms of further improving the HIV service delivery la, not only to the people living with HIV, but also, you know, HIV testing services, HIV prevention services, HIV information, awareness, advocacy, you know, to the general population is also very crucial la. Yes. Now, talking about medication also, you have mentioned about medication and services has improved, services have improved drastically compared to past. So, in terms of medication, what are some of the advancements? And a lot of research is being carried out around the world. So, what are some of the advancements related to HIV? ལགས་ལགས། So, when I was detected in 2006, so when I got my body immunity tested, so I was required to initiate on HIV medication la. So during that time, you know, we had to take three pills in the morning, three pills in the evening, and if your body immunity is low, then you also have to take two medication to prevent pneumonia la. So which means in a day, you basically HIV positive person need to take eight medication la. Now, since 2016, the HIV medication has been reduced to just one pill la. It's a fixed dose combination of three medication la. So it's just one medication that the HIV positive need to take, you know, one medication in 24 hours la. So, you know, it gives less side effect, adherence level is very good. It has a long drug resistance, you know, then power. So, you know, much more better la, comparing to before. Now, you know, HIV positive person, you know, on medication can live a prolonged and, you know, meaningful life la. And not only now HIV medication can prolong the lives of the people living with HIV, but now HIV treatment also works as a prevention la. Now WHO, the World Health Organization, has already released the statement saying that, you know, now HIV treatment works as a prevention, which means HIV positive person once detected. So if you get the, you know, viral load, I mean, amount of HIV virus in the newly detected, you know, person living with HIV, it will show billion la in terms of count la. But once that person is initiated on HIV medication, then in 3 to 6 months, what will happen is that the amount of HIV particles in that person's blood will be reduced to a undetectable level la, which means the chances of passing HIV virus to his or her intimate partner can be reduced by 100% la. Now we have HIV positive among the Lhaksam members who on their, you know, on their own understanding, you know, they came to Lhaksam office, they made an agreement whereby they will have no say to each other in the future. And then the HIV negative person understand the HIV positive, the status of the HIV positive person. Yes. So even after getting married, you know, they have now three, four siblings. Yet the HIV negative person remains HIV negative la, which means now HIV treatment works as a prevention la. And also now the finding says that the HIV positive mother who are required to feed their, you know, breast feed their baby on formula feeding, now can breastfeed him well. Nice. So which means, you know, the HIV positive mothers need not have to feed their baby with the formula feeding. At the same time, now government need not have to spend, because whatever the formula feedings are provided, it's being provided by the government. So which means, you know, extra, you know, cost can be reduced from the government, and at the same time, mother can actually feed, you know, the baby la. So, you know, also as per the scientific finding, it's been proven that mother milk is, you know, much more better. It's best for the baby. When talking about transmission now, everybody is aware that HIV is not transmitted through casual contact like shaking hands or hugging and kissing, et cetera. But as you know the subject very well and you have been playing an active role in enhancing HIV response, so what do you think are the most common causes in Bhutan that leads to the spread of HIV la? In Bhutan, that leads to the spread of the virus, yes, la. So I think in Bhutan, you know, the situation that leads to the spread of HIV is, number one is the lack of knowledge la. Lack of knowledge, and then lack of knowledge, and then attitude and practice la. Some people, many people now have, you know, knowledge of HIV, how HIV is transmitted and how it can be prevented. But, you know, their knowledge actually do not go with the, you know, on the ground when they really have to practice it. So that is number one la. So lack of knowledge, and then, you know, attitude, and then practice when it is required la. And number two is, I feel that, you know, it's social stigma and discrimination la. So going and testing for HIV, if somebody sees you getting tested for HIV, you know, they might, you know, perceive you as an HIV positive. Or if not, they might perceive you as sexually very active, right? So which is again against the social norm. You know, you might have a wife, you might have a girlfriend, you might have a boyfriend or husband. So, you know, risks and fear of breach of confidentiality of getting tested and perceived as an HIV positive is the biggest fear la. And another thing is that, number three is that many people also don't get tested is because they think that I have put myself into risks. I have engaged into risks. I have been with few sexual partners, but later on, when I heard about them, it seems that they are quite risky people, sexually risky, you know, active. I might be HIV positive now. So with that fear, if I go and get tested, I might, you know, turn out to be HIV positive. So I don't want to get tested. So because of that fear also, people do not want to get tested la. And number four is that people do not want to get tested because they think that they have already put into risks. And if they get detected as HIV positive, they will also be stigmatized and discriminated like other HIV positive people. The stories that they are hearing from other people living with HIV, right? Yes. So those, I feel, are the causes la of not coming forward for voluntary counseling and testing. And maybe, as I've mentioned, not only about lack of knowledge of HIV testing and prevention, but also lack of HIV treatment itself. You know, how HIV treatment works. What is the benefit of getting tested for HIV? I think if they know this at the deeper sense, I'm sure that definitely people will, you know, will come forward for voluntary counseling and testing of HIV sir mno meh la. Nice. Looking at the positive side, there may be some people who have found out that they are HIV positive and they're scared to get access treatments because of the stigmatization on HIV. So what do you have to say to them la? ལགས་ལགས། So regarding the people living with HIV who are already detected and then they are going through fear, and some of them might not be coming forward for, you know, seeking, you know, regular HIV treatment services. So this is in a very rare cases la in Bhutan now. In the past, there used to be people who deny the services, who do not want to initiate on the services, who do not want to take the medication. They would say that, you know, "Leave me alone, let me die in peace. Why should I have to take medication when millions of people in the world, there are many people dying in the country as well. You know, HIV treatment does not work. So those sort of a denial were there in the HIV positive people in the past la. Now the situation has changed a lot la, with lots of information, not only from the government, but also from the civil society organization like Lhaksam. So now, you know, HIV positive people have, you know, the required knowledge in order to, you know, take care of their own health and to adhere to the medications and to live a prolonged and then meaningful life la, among the people living with HIV la. But as you have mentioned, still, although they live very healthily, they live well, they know how to take care of their health, but they don't want to disclose their HIV status to anyone. So as per our findings, you know, of these numbers of people detected in the country, say 900 people in the country, from this, I think almost 96%, 95 to 96% of the people living with HIV have not shared their HIV status to anyone, not even to their dear and near one, which means the watcher, the viewers need to, you know, assume that there could be, they might be, you know, some of them might be their own family members la, because they don't tell la. ཨ་ནི་མས་པ་ལགས། So that's why, you know, so treatment access among the HIV positive, you know, it's only among the few people la. As per the community-led monitoring which has carried out, you know, so the satisfaction level among the HIV positive in terms of HIV services is 96% la. So, but still we have 4% of people who are actually not satisfied with the HIV services, who do not want it to initiate on the services. They want to be left alone la. ང་ར་ཤི་རུང་ཤི་གེ, let me die, you know. So it's none of your business. So we have such, you know, few people only la. I believe there are incidents like a person who is HIV positive, he knows that he is positive, and because of the confidentiality of the nature of the disease, so the society is not aware that he is HIV positive. So he goes around freely and, like, sleeps around. So is that, like, he knows that he is HIV positive, so it is intentional. So can that be considered a crime la? Okay la. So now, as I have mentioned, the WHO, the World Health Organization, has already pronounced profoundly, saying through the documents that now HIV people, HIV positive person who are on the medications are now no more infectious, which means they cannot pass HIV virus to another person when on the medication la. So, but if someone is not on the medication, if someone is not adhering to the medication or denying the HIV medication, and at the same time intentionally, you know, going around and then trying to, you know, spread the HIV, then that person is liable for, you know, any legal action la. So as per the section 410 of the Bhutan Penal Code, you know, intentionally, you know, trying to pass your dangerous disease to another one is liable for a crime from 1 years to 3 years la. So I think in the past, some of the HIV positive people have also, you know, faced imprisonment la because of intentional HIV spreading la. Yes. Now, going back to the celebration, International AIDS Candlelight Memorial Day la, this year's theme is "Together We Remember, Together We Heal Through Love and Solidarity" la. So could you elaborate on the theme and how can the society or individuals play a role in supporting people living with HIV la? Yes la. So this theme is very, you know, actually touches at the very deeper sense la. So "Together We Remember" means to remember the people who have actually fought hard, who have, you know, selflessly, you know, fought for HIV AIDS la, and to remember them la, and not only them, and also their family members la, who had actually, you know, fought really hard for the HIV cause la, to remember them and to respect them and to pay homage and gratitude la, not only to the people living with HIV, but also those people from diverse background who have actually contributed in terms of, you know, bringing a change in the HIV response la. And then "Together We Heal", you know, the HIV AIDS has actually caused, you know, devastating impact in the world in terms not only to the people living with HIV, also to the affected family members. So now it's time that we heal. It's time we heal, and through love and solidarity, we, you know, come together, you know, with love and solidarity, understanding each other, you know, not every time pinpointing out our differences, but, you know, considering our similarities as a human being. So coming together in solidarity and then responding to the AIDS, you know, with the goal of ending AIDS by 2030 la. Yes. So this is the theme la, if I have to elaborate in specific la. Now, talking about, like I've mentioned before also, that stigmatization is surrounding HIV. So, now talking about stigmatization and discrimination every time whenever we talk about HIV subject, do you think people should also, like, be considerate and respect or be sensitive when talking to a HIV person, because there are chances that in any way we can offend them la, because of the stigmatization that surrounds the disease la. So what do you think about it la? Of course la, as a Buddhist country, and HIV now had been in Bhutan for the last 30 years, now people should have come to that knowledge, had come to that term of understanding la, as a Buddhist country. But still, you know, HIV related stigma and discrimination still continues to prevail la. So I think, you know, as you have mentioned, you know, now people need to, you know, understand at the deeper sense that it is not only about HIV. Once you get infected with HIV, you know, you will face stigma and discrimination, and then, you know, you have to take treatment and all. So beyond that, you know, we have to think meh ba la. We have to think that it is an socio-economic and development crisis la, HIV. So if you go into that deeper sense, then basically, you know, ultimately it actually, you know, hurts the happiness and the development process of the country. So that's why it's, you know, it's very important that we come together. That's why in 2004, the edict released by His Majesty the Fourth King, you know, it states that, you know, people living with HIV, you know, must be going through difficult times. So we need to be compassionate with them. We need to show our empathy. And at the same time, HIV prevention is everyone's responsibility. It's everyone's concern. So responsibility means coming forward for voluntary counseling and testing is another form of responsibility, right? Going around and telling people that not to stigmatize people living with HIV. They have children, you know. So, you know, giving such messages is also, you know, in another way, it's in solidarity, it's in responsibility meh ba la, that we all can play together la. So, you know, we need, you know, support, we need collaboration, understanding from diverse background la, including from the religious organization, in terms of reducing social stigma and discrimination. Now, generally speaking, when it comes to accessing services, not just health la, are there, like, equal access to services for a HIV positive person la? Is there any, like, biasness, or when you go to any offices, from your experience, what do you think about it la? Not just health, but any kind of services. Yes la. So when seeking services la, as I've mentioned, satisfaction level as per the study shows that 96% la, but remaining 4% are actually, you know, struggling when, you know, seeking the HIV services la, which includes breach of confidentiality, stigmatization and discrimination at the health settings la. So these are the major problems la at the health settings, and we are in constant, you know, what you call consultation with the Minister of Health in terms of reducing this, you know, level of stigma and discrimination at the health setting la, through maybe training workshop, providing training workshop to the healthcare providers, because they need to be updated meh ba la. You know, because, you know, advancement takes, you know, it has its own pace. So that's why, you know, updating them, refreshing, and then providing capacity building to the healthcare providers, because at the end of the day, the HIV positive people have to depend on their HIV treating doctors and healthcare providers, instance, with other key affected population as well. So they need to be trained well. Yes. Would you like to add on anything that's not included in our questions la? One thing that I would like to stress is on HIV testing la. HIV testing is very important la, and it is very, very beneficial because, you know, by chance if you are HIV positive and no, that person might live around 9 to 10 years without HIV, without any medication. But the problem is that moment the HIV gets into the blood system, it starts fighting with the body immunity la. So when there is no stop, then what happens is that, you know, body immunity gets burnt up la, it gets exhausted, and it can cause unnecessary, you know, diseases la. It can affect heart, lung, kidneys, and then there's a risk of causing unnecessary cancer la. And now as per the scientific research, you know, they also says that, you know, it's, you know, we have to get early detection and early treatment because HIV goes into hiding, which means HIV can hide into the body parts where the medication cannot reach la. If we prolonged HIV, you know, if we, you know, keep HIV in your body for a long period of time without any medication, without any stop, so such consequences can happen in la. And at the same time, if that person is HIV positive, there is a risk on that person's life, and at the same time, there is a risk of, you know, unknowingly spreading HIV la, giving HIV to the another HIV negative person la. So I just wanted to stress on it la. Yes, thank you for your time la. Education, awareness and prevention are the most important. However, stigmatization and exclusion from family and society can make people suffer the most. So let us all come together to help and heal people living with HIV, and let us all get tested and work on prevention. With this, to all the viewers, thank you for watching. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Tshering Yangden Wangchuck graces Sertok installation ceremony of Sarpang Dzong. Negotiations begin to finalize free trade agreement with Thailand. And game week 1 of BOB Bhutan Premier League ends with Paro FC leading the charge. Her Majesty Queen Mother Tshering Yangden Wangchuck graced the Sertok installation ceremony of the Utsi of Sarpang Dzong today. The ceremony was presided over by Yonten Lopen Tulku Namgay of the Zhung Dratshang. The Minister of Home and Cultural Affairs and other dignitaries also attended the ceremony. As of now, about 75% of the work has been completed. The construction works that started in 2017 are being carried out by the Department of Culture and Dzongkha Development with funding support from Government of India. The dzong's structural and architectural aspects, along with the finishing touches for all parts of the dzong, have been completed except for the Kunre. As of now, only the foundation of the Kunre has been laid. Once complete, Sarpang Dzong will house the district Rabdey and serve as the administrative block for Gelephu Mindfulness City. ད་ག་ར་གིས་མཁྱེན་ས་ཨིན། ད་ད་རིས་ནངས་པ་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་ཟེར། With the inauguration of the Gelephu Mindfulness City, some people have questioned if the Sarpang Dzong will be there or not and about its management. Rest assured, Sarpang Dzong will remain the home for the Dzongkhag Rabdey as usual. Currently, internal construction has been halted temporarily under His Majesty's command. Once complete, it will become the offices of Gelephu Mindfulness City and the district administration. People need not worry. Sarpang will have a dzong. ང་བཅས་མི་སེར་གྱི་དོགས་པ་ཅིག་དང་རྫོང་མེདཔ་འོང་ནི་མས་ཟེར་དེ་སྦེ་རྩ་ལས་ཐུགས་བསམ་མ་བཞེས་ཟེར་ཞུ་ནི། Her Majesty the Queen Mother visited construction site of the dzong and served tokha to the officials and workers involved in the dzong construction. अब यहाँनिर रानी आउनु एकदमै I am very happy to have met Her Majesty the Gyalyum in person for the first time. We are delighted to have served lunch by Her Majesty. अब लाइफमा चाहिँ आज first This is my first time seeing Her Majesty in person. I am happy to have served lunch by Her Majesty. खुसी अनि रमाइलो भइरहेको छ। Sarpang Dzong is being constructed on an area spanning over 11 acres. It is expected to be completed by next year. For Karma Wangdi in Sarpang, Kinzang Lhaden, BBS News. Accurate and timely information play crucial role during public health emergencies such as COVID-19 pandemic and other disease outbreak. During the COVID-19 pandemic, one of the challenges that health agencies in the Southeast Asia faced was the widespread of inaccurate and misleading information. Drawing lessons from the past experience and to prepare for future, participants from health ministries and World Health Organization offices in the Southeast Asia region underwent infodemic management training during annual regional meeting of the WHO on community management, sorry, community engagement and resilience held in Paro. An infodemic is the rapid spread of information, including false or misleading information about a particular topic, especially during a crisis like a health emergency. Experts say false or misleading information can cause confusion among people, making it hard to believe the correct information. The training was to improve the capacity to handle the data and relay the accurate information through reliable medium. So this infodemics is all about community engagement, listening to community concerns and understanding what are their apprehensions, what are their belief system, and then try to provide them the correct information in the way they want in their own vernacular language, in the medium that they see, whether it's WhatsApp messages or through print media or through BBS or through any other mode or through websites. So providing them correct information, timely information in the way they want it. The meeting also saw discussions on starting a regional infodemic management network. Following the training, consultation meetings will be held to develop action plan for community engagement. So this meeting will also be followed by a consultation meeting on the strategic action plan for community engagement and community resilience in case of any disease outbreak or public health emergencies. So all the participants from all the member states, also our WHO country offices, they will be part of consultation and discussion and debate on how do we can strengthen community participation for any disease outbreak. WHO Southeast Asia Regional Office with WHO Bhutan Office and the Ministry of Health organized the event. The 3-day training saw 60 participants from Southeast Asia region. For Namgay Wangchuk in Paro, this is Singye Dema for BBS News. When the free trade agreement with Thailand comes through, Bhutan could export its produce to Thailand without having to pay taxes to the Thai government. Negotiations for a free trade agreement between the two nations have been initiated. The agreement is anticipated to be finalized by November next year. This was decided during the fifth Joint Trade Committee meeting held between the two countries today. Through the free trade agreement, Bhutan and Thailand intend to enhance bilateral trade and increase investment with an ambition to reach trade target of 120 million US dollars annually. The Minister for Industry, Commerce and Employment said one of the first steps towards achieving this target is to finalize the free trade agreement between the two nations. That when we have such protocols, arrangements in place that ensures, you know, whatever goods and services entering each other's territory comes under certain trade arrangements whereby levying of taxes, import duties, in some cases doesn't exist because of some formal arrangements. Currently, because we don't have such arrangements, our goods entering Thai markets are taxed quite heavily. Therefore, our goods are not really competitive. His Thai counterpart said that Thailand will be benefited mostly in the sectors such as exporting dry fruits, garments and electronic appliances, among others, to Bhutan. ใต้ของภูฏานเป็นเมืองที่สามารถกระจาย Significantly for Bhutan, FTA will generate opportunity and also enhance opportunity for investment, not only for trading goods. So we really believe that the FTA will enhance the GDP of both countries and also create the chance of investment between Thailand and Bhutan. มีความร่วมมือหลายๆด้านด้วยกัน ไม่ว่าการแลกเปลี่ยนสิน The Minister for Industry, Commerce and Employment highlighted that Bhutan's current trade dynamics are primarily focused on imports. The free trade agreement is expected to address these trade imbalances, facilitating easier market access and enabling products from Bhutan to penetrate more effectively in Thai markets. As per the national statistics, overall trade in terms of goods between Thailand and Bhutan in 2023 amounted to 23 million US dollars, which is more than 1.8 billion ngultrum. Of the total amount, 95% constituted imports from Thailand, with only 5% making up Bhutan's export to Thailand. We have a big potential in our agriculture sector, textile, mineral-based products. So there's a huge market in Thailand, but currently our goods are not able to penetrate because of we don't enjoy this free trade and market access. So with coming of the free trade agreement, our products will enjoy that free market access. So that is where we have the opportunity to improve the current trade imbalance we have with Thailand. Thailand is the fourth largest trading partner for Bhutan. During the last 2 years, Bhutan exported mostly agricultural products to Thailand. On the import front, Bhutan bought in machinery, electronic equipment, consumer goods, and mobile phones, among others, from Thailand. Samten Dolkar, BBS News. In an ongoing eye surgery camp in the eastern districts, more than 300 people underwent cataract and pterygium surgery. A cataract is a cloudy area that forms in the eye's lens, and pterygium is growth on the conjunctiva of the eyes. Currently, the surgery camp team is in Trashigang. Doctors performed cataract and pterygium surgeries on 80 patients in Trashigang. Most of the patients were elderly people. The week-long camp in Trashigang will end on Saturday. Before last year, I underwent surgery at Mongar Hospital. It has helped me to see clearly. This year, I came again. I am grateful to the government as we do not have to travel to Thimphu, having to spend a lot. I am happy. When I cannot see properly, it is like living in darkness. I underwent surgery last year, and this time I came for the other eye to be operated. I am very happy as I can see properly now. It would be grateful if the government continue to conduct it annually. Besides conducting surgery, the team also created awareness of eye-related problems and how to take care of eyes after surgery. The eye camp was organized by Mongar Regional Referral Hospital with support from Gyalyum Kelsang Choden Wangchuck National Eye Center. The team will conduct a similar program in Pemagatshel in the coming week. The team conducted surgeries in Lhuentse, Trashiyangtse and Samdrup Jongkhar. For Sonam Dargye in Trashigang, Namgay Dem, BBS News. Dungtang Gewog in Chukha boasts favorable climatic conditions conducive to cultivating a variety of crops, with rice as its primary focus. Nevertheless, farmers face challenges in the form of human-wildlife conflicts. Despite its remote location, the Gewog has yet to receive the installation of electric fencing, a measure widely used in rural areas to keep the wild animals at bay. Dungna is located about 100 kilometers from Phuentsholing. The place is suitable to grow a variety of crops. However, like other remote places, the encroachment of wildlife into the agricultural field is becoming increasingly worrisome. People say it is disheartening to lose their hard-earned produce to wild animals. ང་བཅས་ར་གི་ནཱ་གི་ཏེ་ད་མི་སེར་འདི་ཚུ་གིས་ད་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་མཐུན་རྐྱེན་འདི་ཨ་ནི་འཚོ་བ། People here rely on agriculture for their livelihoods. They put in a lot of effort, but unfortunately, their hard work often goes to waste because they can't fully harvest their crops. They end up losing them to wild animals. ཡ་དུ་མ་རནམ་ཅིག་གི་ཏེ་གནས་སྟངས་ནང་ལུ་ཏེ་རི་དྭགས་སེམས་ཅན་གྱིས་ཏེ་ད་གནོད་པ་བཀལ་ཏེ་སྦེ། ད་གློག་མེ་ར་འོང་མ་ཤེས་ཏེ་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས་ཟེར། Having an electric fence would be incredibly beneficial for us. Right now, even when we stay up guarding the crops all night, we still lose them when we doze off even for a moment. We are counting on the current government's pledge to assist us with installation of electric fence. So our hopes are pinned on them. ད་ལྟོ་རེ་བ་རེ་ཅིག་ཁོང་ལུ་ར་བསྐྱེད་དེ་ཟེར་ཞུ་དོ་ལགས། ནཱ་ལུ་རི་དྭགས་སེམས་ཅན་ད་མ་འདི་ཚུ་ར་ནི་མངམ་སྟེ་རེ་བ་དེ་ར་ཐེབས། The most common problem we face is with the wild boars. They target and destroy our paddy fields, and no ordinary fence seems to deter them. I believe only an electric fence can provide the protection we need. I've been losing my paddy to wild boars for several years now. It's disheartening to see all our hard work in growing the crop go to waste when they destroy it right before the harvest. We have the potential to grow various crops here, but being a remote area, human-wildlife conflict poses a significant challenge. People work hard during the day only to have their effort destroyed overnight. The government promised last time to provide us with an electric fence, so we are placing our hopes on them. Gewog officials say people have been requesting the Gewog to install such fences. However, the Gewog could not afford the fencing. གཞི་བཞག་ས་འདི་ང་བཅས་ཀྱི་ཕྱག་དངུལ་ཨིན་པས་ཟེར་ལགས། ད་ང་བཅས་རྒེད་འོག་གི་གནས་ཚང་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་ Even though it would greatly benefit the people, what really matters is the budget. We have made plans and estimates, but our budget is just not sufficient. We wouldn't be able to a small area also, even if we were to invest our entire budget. རོགས་ཨེསི་ཊི་མེ་ཤཱན་འདི་ཚུ་བཏོན་ཏེ་འབད་དེ་འབད་ས་ཅིག་རུང་ང་བཅས་རྒེད་འོག་གཅིག་གི་ལོ་གཅིག་ནང་གི་ཐོབ་པའི་གི་མ་དངུལ་འདི་གིས་ཏེ་ཧ་ལམ་ས་གོ་གཅིག་ནང་ལུ་ཡང་ལང་ཚུགས་པར་ལཱ་ཁག་འདུག་ཟེར་ལགས། Around 150 households in the Gewog depend on agriculture. The villagers remain hopeful that their sleepless nights guarding the crops from wild animals will soon come to an end if the government fulfills its pledge of providing them with electric fencing at the earliest. For Kinley Dem in Chukha, Pup Keyim, BBS News. Drawing inspiration from His Majesty the King, six students of Damphu Central School have developed an advertising online marketing platform called Skydrel.com. In today's world where convenience is everything, Skydrel offers a one-stop platform for individuals and businesses to buy, sell, exchange, and even rent a wide range of products. These class 11 science students are the masterminds behind this online platform, which took them nearly a year to develop. Taking inspiration from His Majesty's vision of harnessing emerging technological advancements for endless opportunities, these students brought this platform to life with financial support from their parents. They officially launched the platform earlier this month, coinciding with Teachers' Day. Since the launch, they have catered to around 12 customers. We have taken our inspiration from His Majesty the Fifth Druk Gyalpo, for His Majesty has been working very hard for the youths. And then this Skydrel also signifies our preparedness for the Gelephu Mindfulness City la. We also took inspiration from some of the teachers who has been inspiring us to come up with such kind of innovative ideas la. And it is also, like, dedicated to the ones who are having small business but don't have a platform to advertise their products la. The name Skydrel is derived from the vastness of the sky, symbolizing platform's wide range of services. And Drel is inspired by Tsongdrel that reflects commercial ventures. Unlike other e-commerce websites where only the admin has the access to sell products, Skydrel offers choice to communicate with customers either by chatting directly or contacting them through the platform. To get started, a user just needs to create an account. The process of selecting the product that to be featured in our website is that it is not done by us, it is done by the customer itself. So how the customer can do is that they have to pay us according to the package that has been provided. So once the payment is done, their product will be featured in our website. The innovative features that we have used are, we are providing with coupon system where customers are getting discount while featuring their product. The program which our students initiated is motivated by the royal vision, who often share to us to enhance our potentials and capacity in terms of STEM, particularly the IT, in the world of IT. So this is why our six students have come together. They also have developed an app, but it's not available in the market yet. If all goes well in the future, they aim to expand their platform into a multi-dimensional business in the upcoming Gelephu Mindfulness City. For Dechen Choden, this is Sonam Pem for BBS News. In sports, Phuentsholing Heroes FC showed they mean business as they got off to a winning start in their BOB Bhutan Premier League campaign. The hosts defeated BFF Academy FC 2-1 earlier at the PSA ground. Phuentsholing Heroes opened their account in the 25th minute of the match before doubling their lead in the 38th minute. The boys from BFF Academy FC pulled one back early in the second half, but it was not enough as Phuentsholing Heroes FC held on for a 2-1 victory. With match week one of the new league season over, defending champions Paro FC are on top. Today's win gives Phuentsholing Heroes FC all 3 points, slotting them right in the mix with title contenders Thimphu City FC and Transport United FC. After the match, Phuentsholing Heroes head coach Bikash Pradhan shared his delight at starting the season off with a win. We are very happy la. It was the first match. Our boys tried their best la. And no wonder the opponent team was very good la. So they are from academy, so they gave us a good fight la. So we are lucky, and the hard work that we did paid off la. The world just experienced another hottest month in a row on record. The monthly updates released by the European Union's Copernicus Climate Change Service and the US National Oceanic and Atmospheric Administration highlight the remarkable stretch of record high temperatures driven by the naturally unfolding El Niño phenomenon. April was marked as the warmest on record, extending the streak to 11 consecutive months of record-breaking global temperatures. Copernicus Climate Change Service said each month since June 2023 has ranked as the planet's hottest on record compared with the corresponding month in previous years. Additionally, sea surface temperatures have remained at record highs for the past 13 months. According to Copernicus Climate Change Service dataset, April 2024 has recorded a high air temperature of 15 degrees Celsius. This is 0.67 degrees Celsius higher than the 1991 to 2020 average for April. It is 0.14 degrees Celsius higher compared to the previous high temperature recorded in April 2016. The US National Oceanic and Atmospheric Administration states that South America had its warmest April, while Europe had its second warmest April this year. The high temperatures were felt across many parts of Asia, with high-impact weather events such as extreme heat waves. Moreover, the continuous rainfall in places such as East Africa, southern Brazil, and Afghanistan has worsened the situation and also caused deaths. Furthermore, as per the Copernicus Climate Change Service, the average global sea surface temperature for April reached a record high of 21.04 degrees Celsius. The World Meteorological Organization uses six internationally recognized datasets for its climate monitoring activities and State of the Global Climate reports. This is Sonam Yuden for BBS News. A recap of the headlines. Her Majesty Queen Mother Tshering Yangden Wangchuck graces Sertok installation ceremony of Sarpang Dzong. Negotiations begin to finalize free trade agreement with Thailand. And game week 1 of BOB Bhutan Premier League ends with Paro FC leading the charge. In the weather forecast from the NCHM, partly to mostly cloudy weather with light rainfall is expected over the isolated parts of the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Gyalpozhing College of Information Technology, Chamjekhar, Kapchisa in Thimphu, invites bids from eligible bidders for the supply of grocery items, vegetables and meat. Tender documents must be submitted within 10th of June 2024 before 10 a.m. and it will be opened on the same day at 10:30 a.m. For more details, please call 1756-3784 during office hours. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. The Druk Air Corporation Limited announces that the selection interview for the post of dishwasher will be held on 24th of May 2024. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. We started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers, collecting our, like, our berries here from the pristine wild. So they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then ions, and then we also have omega-3, 6, 7, 9. The Dzongkhag Administration in Thimphu informs that the seventh annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 1798-7833 or 1771-4979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 1767-9337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without any issue. For further clarification, please contact their Facebook page. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. In remembrance of those who have lost their lives to AIDS, every third Sunday in May is commemorated as International AIDS Candlelight Memorial Day. With the day being marked, in today's discussion, we will be talking about one of the most pressing global health challenges of our time, HIV AIDS. To talk more on this, I am joined by Wangda Dorji, the Executive Director of Lhaksam. Thank you for your time, la. So, can you tell us the significance of International AIDS Candlelight Memorial Day and how it is celebrated in Bhutan annually, la? International AIDS Candlelight Memorial, you know, Day was actually observed in the globe many years back, la. But in Bhutan, we started in 2015, and, you know, so during that time, you know, we actually had, you know, few numbers of people who were actually, you know, participating, you know, in the observation of our event, la. But then, you know, this year we will have, you know, more participants to join us, and this year's theme is "Together we remember, together we heal, and through love and solidarity." And this is, I feel, that another version of the Edict that was released by our fourth, you know, king in May 2004. You know, basically it states that, you know, social concern and joint responsibility for prevention of HIV and AIDS, and which is, you know, need to be done with compassion. So, you know, I feel that this year's, you know, AIDS Candlelight Memorial theme is another version of the Edict that was released by His Majesty the Fourth King in 2004. So, AIDS Candlelight Memorial, you know, event is very, you know, significant la throughout the world. And on the 19th of May, this Sunday, you know, it will be observed throughout the world by the people living with HIV, you know, communities, you know, family members of the people living with HIV, by the government, UN agencies, non-governmental organizations. I mean, the people and entities who are actually engaged in HIV prevention and in the field of HIV will be observing the AIDS Candlelight Memorial on the Sunday la, this month la. Could you also share about Lhaksam? What is Lhaksam currently doing? Yes. So currently, you know, Lhaksam, we have many activities la, but particularly concerning to the lives of the people living with HIV. So we carry out HIV treatment literacy among the people living with HIV for better adherence and have better knowledge of HIV and AIDS prevention, treatment, care, and support services la. And apart from that, we also provide travel support to our disadvantaged people living with HIV who come to the national and regional hospitals for, you know, seeking HIV treatment services. And, you know, in partnership with other relevant organizations, we also provide education support to our children living with HIV and then affected by HIV la. Affected children are those whose parents are HIV positive, but the children themselves are HIV negative la. So we provide support to all those children and also to the HIV adult la. And we also, you know, make monthly follow-up calls to ask about their health conditions and their psychological well-being. And at the same time, you know, when they visit hospital at Thimphu and other region of the country, our outreach worker also escort them to the hospital, show them to the doctor, refill their medication, and, you know, and when they are sick in the hospital, our, you know, outreach worker also attend them. And it's also very important to provide peer counseling during such, you know, occasion. Now, could you paint us a picture about HIV AIDS, its situation in the country? Since the first HIV case was detected in Bhutan in 1993, so following that, how has the situation improved in our country? Of course la, it has now been many years la, and situation has, you know, actually drastically improved la, comparing in the past, situation has changed a lot la, especially in terms of, you know, social stigma and discrimination, especially in terms of, you know, self-fear and self-prejudice among the people living with HIV and their family member has actually changed, has actually improved to a certain level la. Now there are, you know, more people coming forward for voluntary counseling and testing of HIV. So, and then, you know, there are also, you know, HIV positive people who are also now ensuring adherence to HIV la. So I think lots of improvement in terms of HIV, you know, prevention, treatment and care support la. But nevertheless, I think, you know, there is actually lots of room for us to improve, for us to engage in terms of further improving the HIV service delivery la, not only to the people living with HIV, but also, you know, HIV testing services, HIV prevention services, HIV information, awareness, advocacy, you know, to the general population is also very crucial la. Yes. Now, talking about medication also, you have mentioned about medication and services has improved, services have improved drastically compared to past. So, in terms of medication, what are some of the advancements? And a lot of research is being carried out around the world. So, what are some of the advancements related to HIV? Yes la. So, when I was detected in 2006, so when I got my body immunity tested, so I was required to initiate on HIV medication la. So during that time, you know, we had to take three pills in the morning, three pills in the evening, and if your body immunity is low, then you also have to take two medication to prevent pneumonia la. So which means in a day, you basically HIV positive person need to take eight medication la. Now, since 2016, the HIV medication has been reduced to just one pill la. It's a fixed dose combination of three medication la. So it's just one medication that the HIV positive need to take, you know, one medication in 24 hours la. So, you know, it gives less side effect, adherence level is very good. It has a long drug resistance, you know, the power. So, you know, much more better la, comparing to before. Now, you know, HIV positive person, you know, on medication can live a prolonged and, you know, meaningful life la. And not only now HIV medication can prolong the lives of the people living with HIV, but now HIV treatment also works as a prevention la. Now WHO, the World Health Organization, has already released the statement saying that, you know, now HIV treatment works as a prevention, which means HIV positive person once detected. So if you get the, you know, viral load, I mean, amount of HIV virus in the newly detected, you know, person living with HIV, it will show billion la in terms of count la. But once that person is initiated on HIV medication, then in 3 to 6 months, what will happen is that the amount of HIV particles in that person's blood will be reduced to a undetectable level la, which means this of passing HIV virus to his or her intimate partner can be reduced by 100% la. Now we have HIV positive among the Lhaksam members who on their, you know, on their own understanding, you know, they came to Lhaksam office, they made an agreement whereby they will have no say to each other in the future. And then the HIV negative person understand the HIV positive, the status of the HIV positive person. Yes. So even after getting married, you know, they have now three, four siblings. Yet the HIV negative person remains HIV negative la, which means now HIV treatment works as a prevention la. And also now the finding says that the HIV positive mother who are required to feed their, you know, breast feed their baby on formula feeding, now can breastfeed him aba la. Yes. So which means, you know, the HIV positive mothers need not have to feed their baby with the formula feeding. At the same time, now government need not have to spend, because whatever the formula feedings are provided, it's being provided by the government. So which means, you know, extra, you know, cost can be reduced from the government, and at the same time, mother can actually feed, you know, the baby la. So, you know, also as per the scientific finding, it's been proven that mother milk is, you know, much more better. It's best for the baby. When talking about transmission now, everybody is aware that HIV is not transmitted through casual contact like shaking hands or hugging and kissing, et cetera. But as you know the subject very well and you have been playing an active role in enhancing HIV response, so what do you think are the most common causes in Bhutan that leads to the spread of HIV la? In Bhutan, that leads to the spread of the virus, yes, la. So I think in Bhutan, you know, the situation that leads to the spread of HIV is, number one is the lack of knowledge la. Lack of knowledge, and then lack of knowledge, and then attitude and practice la. Some people, many people now have, you know, knowledge of HIV, how HIV is transmitted and how it can be prevented. But, you know, their knowledge actually do not go with the, you know, on the ground when they really have to practice it. So that is number one la. So lack of knowledge, and then, you know, attitude, and then practice when it is required la. And number two is, I feel that, you know, it's social stigma and discrimination la. So going and testing for HIV, if somebody sees you getting tested for HIV, you know, they might, you know, perceive you as an HIV positive. Or if not, they might perceive you as sexually very active, right? So which is again against the social norm. You know, you might have a wife, you might have a girlfriend, you might have a boyfriend or husband. So, you know, risks and fear of breach of confidentiality of getting tested and perceived as an HIV positive is the biggest fear la. And another thing is that, number three is that many people also don't get tested is because they think that I have put myself into risks. I have engaged into risks. I have been with few sexual partners, but later on, when I heard about them, it seems that they are quite risky people, sexually risky, you know, active. I might be HIV positive now. So with that fear, if I go and get tested, I might, you know, turn out to be HIV positive. So I don't want to get tested. So because of that fear also, people do not want to get tested la. And number four is that people do not want to get tested because they think that they have already put into risks. And if they get detected as HIV positive, they will also be stigmatized and discriminated like other HIV positive people. The stories that they are hearing from other people living with HIV, right? Yes. So those, I feel, are the causes la of not coming forward for voluntary counseling and testing. And maybe, as I've mentioned, not only about lack of knowledge of HIV testing and prevention, but also lack of HIV treatment itself. You know, how HIV treatment works. What is the benefit of getting tested for HIV? I think if they know this at the deeper sense, I'm sure that definitely people will, you know, will come forward for voluntary counseling and testing of HIV ཟེར་མནོཝ་མས་ལགས། Yes. Looking at the positive side, there may be some people who have found out that they are HIV positive and they are scared to get access treatments because of the stigmatization on HIV. So what do you have to say to them? ལགས་ལགས། So regarding the people living with HIV who are already detected and then they are going through fear, and some of them might not be coming forward for, you know, seeking, you know, regular HIV treatment services. So this is in a very rare cases la in Bhutan now. In the past, there used to be people who deny the services, who do not want to initiate on the services, who do not want to take the medication. They would say that, you know, "Leave me alone, let me die in peace. Why should I have to take medication when millions of people in the world, there are many people dying in the country as well. You know, HIV treatment does not work. So those sort of a denial were there in the HIV positive people in the past la. Now the situation has changed a lot la, with lots of information, not only from the government, but also from the civil society organization like Lhaksam. So now, you know, HIV positive people have, you know, the required knowledge in order to, you know, take care of their own health and to adhere to the medications and to live a prolonged and then meaningful life la, among the people living with HIV la. But as you have mentioned, still, although they live very healthily, they live well, they know how to take care of their health, but they don't want to disclose their HIV status to anyone. So as per our findings, you know, of these numbers of people detected in the country, say 900 people in the country, from this, I think almost 96%, 95 to 96% of the people living with HIV have not shared their HIV status to anyone, not even to their dear and near one, which means the watcher, the viewers need to, you know, assume that there could be, they might be, you know, some of them might be their own family members la, because they don't tell la. ཨ་ནི་མས་པ་ལགས། So that's why, you know, so treatment access among the HIV positive, you know, it's only among the few people la. As per the community-led monitoring which has carried out, you know, so the satisfaction level among the HIV positive in terms of HIV services is 96% la. So, but still we have 4% of people who are actually not satisfied with the HIV services, who do not want it to initiate on the services. They want to be left alone la. ང་ར་ཤི་རུང་ཤི་གེ, let me die, you know. So it's not your, none of your business. So we have such, you know, few people only la. I believe there are incidents like a person who is HIV positive, he knows that he is positive, and because of the confidentiality of the nature of the disease, so the society is not aware that he is HIV positive. So he goes around freely and, like, sleeps around. So is that, like, he knows that he is HIV positive, so it is intentional. So can that be considered a crime la? Okay la. So now, as I have mentioned, the WHO, the World Health Organization, has already pronounced profoundly, saying through the documents that now HIV people, HIV positive person who are on the medications are now no more infectious, which means they cannot pass HIV virus to another person when on the medication la. So, but if someone is not on the medication, if someone is not adhering to the medication or denying the HIV medication, and at the same time intentionally, you know, going around and then trying to, you know, spread the HIV, then that person is liable for, you know, any legal action la. So as per the section 410 of the Bhutan Penal Code, you know, intentionally, you know, trying to pass your dangerous disease to another one is liable for a crime from 1 years to 3 years la. So I think in the past, some of the HIV positive people have also, you know, faced imprisonment la because of intentional HIV spreading la. Yes. Now, going back to the celebration, International AIDS Candlelight Memorial Day la, this year's theme is "Together we remember, together we heal through love and solidarity" la. So could you elaborate on the theme and how can the society or individuals play a role in supporting people living with HIV la? Yes la. So this theme is very, you know, actually touches at the very deeper sense la. So "Together we remember" means to remember the people who have actually fought hard, who have, you know, selflessly, you know, fought for HIV AIDS la, and to remember them la, and not only them, and also their family members la, who had actually, you know, fought really hard for the HIV cause la, to remember them and to respect them and to pay homage and gratitude la, not only to the people living with HIV, but also those people from diverse background who have actually contributed in terms of, you know, bringing a change in the HIV response la. And then "Together we heal", you know, the HIV AIDS has actually caused, you know, devastating impact in the world in terms not only to the people living with HIV, also to the affected family members. So now it's time that we heal It's time we heal, and through love and solidarity, we, you know, come together, you know, with love and solidarity, understanding each other, you know, not every time pinpointing out our differences, but, you know, considering our similarities as a human being. So coming together in solidarity and then responding to the AIDS, you know, with the goal of ending AIDS by 2030 la. So this is the theme la, if I have to elaborate in specific la. Now, talking about, like I've mentioned before also, that stigmatization is surrounding HIV. So, now talking about stigmatization and discrimination every time whenever we talk about HIV subject, do you think people should also, like, be considerate and respect or be sensitive when talking to a HIV person, because there are chances that in any way we can offend them la, because of the stigmatization that surrounds the disease la. So what do you think about it la? Of course la, as a Buddhist country, and HIV now had been in Bhutan for the last 30 years, now people should have come to that knowledge, had come to that term of understanding la, as a Buddhist country. But still, you know, HIV related stigma and discrimination still continues to prevail. So I think, you know, as you have mentioned, you know, now people need to, you know, understand at the deeper sense that it is not only about HIV. Once you get infected with HIV, you know, you will face stigma and discrimination, and then, you know, you have to take treatment and all. So beyond that, you know, we have to think meh ba la. We have to think that it is an socio-economic and development crisis la, HIV. So if you go into that deeper sense, then basically, you know, ultimately it actually, you know, hurts the happiness and the development process of the country. So that's why it's, you know, it's very important that we come together. That's why in 2004, the edict released by His Majesty the Fourth King, you know, it states that, you know, people living with HIV, you know, must be going through difficult times. So we need to be compassionate with them. We need to show our empathy. And at the same time, HIV prevention is everyone's responsibility. It's everyone's concern. So responsibility means coming forward for voluntary counseling and testing is another form of responsibility, right? Going around and telling people that not to stigmatize people living with HIV. They have children, you know. So, you know, giving such messages is also, you know, in another way, it's in solidarity, it's in responsibility meh ba la, that we all can play together la. So, you know, we need, you know, support, we need collaboration, understanding from diverse background la, including from the religious organization, in terms of reducing social stigma and discrimination. Now, generally speaking, when it comes to accessing services, not just health la, are there, like, equal access to services for a HIV positive person la? Is there any, like, biasness, or when you go to any offices, from your experience, what do you think about it la? Not just health, but any kind of services. Yes la. So when seeking services la, as I've mentioned, satisfaction level as per the study shows that 96% la, but remaining 4% are actually, you know, struggling when, you know, seeking the HIV services la, which includes breach of confidentiality, stigmatization and discrimination at the health settings la. So these are the major problems la at the health settings, and we are in constant, you know, what you call consultation with the Minister of Health in terms of reducing this, you know, level of stigma and discrimination at the health setting la, through maybe training workshop, providing training workshop to the healthcare providers, because they need to be updated meh ba la. You know, because, you know, advancement takes, you know, it has its own pace. So that's why, you know, updating them, refreshing, and then providing capacity building to the healthcare providers, because at the end of the day, the HIV positive people have to depend on their HIV treating doctors and healthcare providers to live well. So that's why, you know, considering the provision of, you know, capacity at the health setting is very crucial in order to reduce further stigma and discrimination. Sometimes it can happen due to lack of knowledge, can happen due to experiences, due to lack of their, you know, knowledge of how to deal with the people living with HIV, or for instance, with other key affected population as well. So they need to be trained well. Yes. Would you like to add on anything that's not included in our questions la? One thing that I would like to stress is on HIV testing la. HIV testing is very important la, and it is very, very beneficial because, you know, by chance if you are HIV positive, and no, that person might live around 9 to 10 years without HIV, without any medication. But the problem is that moment the HIV gets into the blood system, it starts fighting with the body immunity la. So when there is no stop, then what happens is that, you know, body immunity gets burnt up la, it gets exhausted, and it can cause unnecessary, you know, diseases la. It can affect heart, lung, kidneys, and then there's a risk of causing unnecessary cancer la. And now as per the scientific research, you know, they also says that, you know, it's, you know, we have to get early detection and early treatment because HIV goes into hiding, which means HIV can hide into the body parts where the medication cannot reach la. If we prolonged HIV, you know, if we, you know, keep HIV in your body for a long period of time without any medication, without any stop, so such consequences can happen in la. And at the same time, if that person is HIV positive, there is a risk on that person's life, and at the same time, there is a risk of, you know, unknowingly spreading HIV la, giving HIV to the another HIV negative person la. Yes. So I just wanted to stress on it. Yes. Yes, thank you for your time la. Yes. Education, awareness and prevention are the most important. However, stigmatization and exclusion from family and society can make people suffer the most. So let us all come together to help and heal people living with HIV, and let us all get tested and work on prevention. With this, to all the viewers, thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. བཟང་པོ་ལགས་ནོ་ཅུ། སྐུ་གཟུགས་བཟང་པོ། ག་སུ་འདུག་ལགས། སག་སྟེང་གཞོན་ཁ་ལས་པདྨ་གཡང་འཛོམས་ཞུ་དོ་ལགས་ནོ་ཅུ། ལགས་སོ། སག་སྟེང་ལས་པདྨ་གཡང་འཛོམས་ཏེ་ལེགས་ཤོམ་སྦེ་ར་ཡོད་ག་ལགས་ཨོ་པདྨ། ཡོད་ལགས་ལེགས་ཤོམ་སྦེ་ཡོད། ནོ་ཅུ་སྐུ་ཁམས་བཟང་པོ་ཞུ་ནུག་སྨོ་ལགས། ཡོད་ཡོད་ལགས་ལེགས་ཤོམ་སྦེ་ར་ཡོད་སྨ་རེ་ལགས། ཏེ་ད་ད་རེས་གླུ་གཞས་ག་ཅི་ཟེར་མི་འཐེན་ནི་འབད་དོ་གོ་ལགས། འབོད་སྒྲ་ཐུང་ཀུ་ཅིག་འཐེན་ནི་ལགས་ནོ་ཅུ། ལགས་སོ། ཨོ་པདྨ་གི་ཁ་ཐུག་ལས་འབོད་སྒྲ་ཅིག་འཐེན་ནི་ཟེར་མི་གོ་སྐབས་ཕུལ་དོ་ལགས། ལགས་ལགས། གསེར་པོ་ཏི་གསེར་གྱི་རི་ལ་ཡ་ལ་ནི་མ་རེ་ལ་ཡ།